ཡ་ད་གསོ་སྦྱོང་ཡན་ལག་བརྒྱད་པའི་གི་ཕན་ཡོན་ནཱ་ལས་མར་ཏེ་ཞུ་ནི་དང་འབྲེལ་ཏེ་གི་སྦེ་ཏེ་དང་པ་ར་ཡུལ་དམ་པ་རྣམས་ལུ་མཆོད་པར་བརྗོད་པ་ཅིན། དུས་གསུམ་བདེ་བར་གཤེགས་པ་ཆོས་ཀྱི་སྐུ། འགྲོ་དྲུག་སེམས་ཅན་རྣམས་ལ་སྤྱན་རས་གཟིགས། ནམ་མཁའ་ལྟ་བུར་ཁྱབ་པའི་ཐུགས་རྗེ་ཆེ། གཟི་བརྗིད་འོད་དཔག་མེད་ལ་གུས་ཕྱག་འཚལ། ཕྱག་སྟོང་འཁོར་ལོ་སྒྱུར་བའི་རྒྱལ་པོ་སྟོང་། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་སྟོང་། གང་ལ་གང་འདུལ་དེ་ལ་དེར་སྟོན་པའི། བཙུན་པ་སྤྱན་རས་གཟིགས་ལ་གུས་ཕྱག་འཚལ། ཡོན་ཏན་སངས་རྒྱས་ཀུན་དང་མཉམ་ན་ཡང་། བཀའ་དྲིན་སངས་རྒྱས་ཀུན་ལས་ལྷག་པའི་མགོན། བདག་གི་སྙིང་ལ་བདེ་ཆེན་མཆོག་སྩོལ་བའི། དྲིན་ཅན་བླ་མའི་ཞབས་ལ་ཕྱག་བགྱིའོ། བདག་སོགས་འགྲོ་བའི་བློ་སྣ་ཆོས་ལ་དྲོངས། བྱང་ཆུབ་སེམས་མཆོག་འབྱོངས་པར་བྱིན་གྱིས་རློབས། ཞེས་མཆོད་པར་བརྗོད་པའི་མེ་ཏོག་སྔོན་དུ་འཐོར་ནས་ཟེར། ད་ང་བཅས་ཏེ་ད་བསྙེན་གནས་ཏེ་གསོ་སྦྱོང་ཡན་ལག་བརྒྱད་པའི་གི་ཕན་ཡོན་གྱི་བཤད་པ་འདི་ཏེ་ནཱ་ལས་མར་རིམ་པ་བཞིན་དུ་སྦེ་ཞུ་བའི་སྐབས་སུ་ཨིན། ད་ང་བཅས་ར་ཏེ་ད་ཆོས་ཟེར་མི་འདི་ཏེ་ད་གང་ཟག་ལ་མི་རྟོན་ཆོས་ལ་རྟོན་ཟེར། ད་བཤད་པ་པོ་གི་གང་ཟག་འདི་ཏེ་ད་ང་དང་ང་ལྟ་བུ་ཅིག་ཏེ་ཆོས་བཤད་པའི་གི་མཚན་ཉིད་མ་ཚང་སྟེ་འབད་ས་ཅིག་རུང་ཏེ་ང་གིས་བཤད་མི་འདི་ཏེ་སངས་རྒྱས་ཀྱི་གསུང་དྲི་མ་མེད་པ། སྔོན་བྱོན་རྒྱལ་བ་གོང་མ་འདི་ཚུ་གིས་ཏེ་རྒྱལ་བའི་གསུང་རབ་ཟབ་མོ་ལས་ཚུར་བཏུས་བཞག་པའི་གི་ཏེ་བསྟན་བཅོས་དྲི་མ་མེད་པ་ཅིག་ཨིནམ་ལས་བརྟེན་ཏེ་གི་ཆོས་ཀྱི་འཆད་ཡིག་གི་ཆེད་དུ་ལུ་ཏེ་ད་ཆོས་འཆད་པ་པོ་གང་ཟག་ང་ལས་བརྟེན་ཏེ་གི་སྦེ་ཏེ་གུས་ཞབས་མ་ཐོབ་སྟེ་འབད་ས་ཅིག་རུང་འཆད་པའི་གི་ཆོས་འདི་ཏེ་སངས་རྒྱས་ཀྱིས་ང་བཅས་ར་ང་བཅས་ཀྱི་རྒྱུད་ལུ་ཐར་པའི་གི་ས་བོན་བཞག་ནི། འཁོར་བའི་སྡུག་བསྔལ་ལས་གྲོལ་བའི་གི་ཏེ་ད་གཉེན་པོ་ཨིན་པའི་རྒྱུ་མཚན་གྱིས་ཏེ་དམ་པའི་གི་ཆོས་ལུ་བརྟེན་པའི་གི་ཏེ་གུས་ཞབས་དེ་དང་ཅོག་ར་འཐདཔ་སྦེ་ཏེ་དམ་པའི་གི་ཆོས་འདི་ཉན་ནི་འདི་ཏེ་རང་རྐྱངམ་གཅིག་ཏེ་སྡུག་བསྔལ་ལས་གྲོལ་ནི་དང་བདེ་བ་ཐོབ་ནི་གི་དོན་དག་ལུ་དམིགས་ཏེ་གི་སྦེ་རང་དོན་ཡིད་བྱེད་ཀྱི་བློ་སྦེ་མེན་པར་ཞིནམ་ད་ད་རེས་ང་གིས་ཏེ་ད་ཕ་མ་སེམས་ཅན་ཐམས་ཅད་ཀྱི་ཆེད་དུ་ལུ་ཏེ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ནི། སངས་རྒྱས་ཀྱི་གོ་འཕང་རིན་པོ་ཆེ་དེ་ཐོབ་པར་བྱ་བའི་ཆེད་དུ་ལུ་ལམ་ཟབ་མོ་དམ་པའི་གི་ཆོས་ལུ་བརྟེན་དགོ་པས། དམ་པའི་གི་ཆོས་ལུ་བརྟེན་པ་དང་བཅས་པ་ལ་ཡང་ཏེ་ང་བཅས་ར་གཙོ་བོ་འདི་ད་ཐོས་བསམ་སྒོམ་གསུམ་ཟེར་བའི་སྐབས་དེ་ལུ་ཏེ་དང་པོ་ཐོས་པ་དེ་ལས་བསམ་པ་དེ་ལས་སྒོམ་པ་སྦེ་ཏེ་རིམ་པ་བཞིན་དུ་སྦེ་འབད་དགོཔ་ད་ལུ་ད་ཨ་ནི་ཏེ་ད་ཐོས་པའི་གི་ཤེས་རབ་འདི་ངེ་གི་རྒྱུད་ལ་སྐྱེ་བར་བྱ་བའི་ཆེད་དུ་ལུ་ཐོས་པའི་གི་ཆོས་འདི་གིས་ངེ་གི་སེམས་འདི་ལུ་ཕན་ཐོགས་ནི་གི་དོན་དག་ལུ་ད་དམ་པའི་གི་ཆོས་ཟབ་མོ་ཉན་པ་ལ་འཇུག་པར་བགྱིའོ་སྙམ་པའི་གི་ཏེ་བྱང་ཆུབ་ཀྱི་སེམས་དྲི་མ་མེད་པ་སྔོན་དུ་བཏང་སྟེ་གི་སྦེ་ཏེ་གསན་དགོཔ་འདི་ཁག་ཆེ་ཡི་ཟེར་ཞུ་ནི། ད་སྐབས་སུ་གང་བབ་པར་བྱ་བའི་གི་ད་གང་བཤད་པར་བྱ་བའི་ཆོས་འདི་ཐེག་ཆེན་གྱི་གསོ་སྦྱོང་དང་འབྲེལ་བའི་སྨྱུང་གནས་ཀྱི་ཆོ་ག་ཏེ་འཕགས་པ་སྒྲུབ་པའི་ཐབས་ཀྱི་ཕན་ཡོན་མདོར་བསྡུས་ཟེར་མི་འདི་ད་བཤད་པའི་གི་སྐབས་ལུ་ཏེ་སྤྱིར་བསྟན་པ་དང་བྱེ་བྲག་ཏུ་བཤད་པ་དེ་ལས་འཕྲོས་དོན་ཅུང་ཟད་བརྗོད་པ་ཟེར་ཏེ་ད་རྩ་བའི་ས་བཅད་གསུམ་ཡོད་ལགས། ད་ཨ་ནི་གསུམ་ཡོད་པའི་གི་ནང་ལས་ཏེ་ང་བཅས་སྤྱིར་བསྟན་པ་འདི་གོང་དུ་ཞུས་ཚར་ཡི། ད་གཉིས་པ་བྱེ་བྲག་ཏུ་བཤད་པ་འདི་གི་སྐབས་སུ་བབ་པ་ཨིན། ད་གཉིས་པ་བྱེ་བྲག་ཏུ་བཤད་པ་དེ་ལ་ཡང་ཏེ་འཕགས་པའི་གི་ཡོན་ཏན་སྤྱིར་བསྟན། དེའི་གི་སྒྲུབ་ཐབས་དཔལ་མོ་ལུགས་དང་འབྲེལ་བའི་གི་དོན་ཁྱད་པར་དུ་བཤད་པ་ཟེར་གཉིས་ཡོད་པའི་གི་ནང་ལས་ཏེ་ད་འཕགས་པའི་གི་ཡོན་ཏན་སྤྱིར་བསྟན་པ་དེ་གོང་དུ་ཞུ་ཚར་ཡི་ལགས། ད་དེ་ལས་གཉིས་པ་ད་དེ་ང་བཅས་ར་སྒྲུབ་ཐབས་དཔལ་མོ་ལུགས་དང་འབྲེལ་བའི་གི་དོན་ཏེ་ཁྱད་པར་དུ་བཤད་པ་དེ་ལུ་ཕྱོགས་གང་དུ་གཏོགས་པའི་གི་ཁུངས་བསྟན། བརྒྱུད་པའི་གི་རྣམ་ཐར་མདོར་བསྡུ། སྒྲུབ་དུས་བསྙེན་ཚད་སྤྱིར་བསྟན། ཕན་ཡོན་རྒྱས་པར་བཤད། དེ་རྗེས་དམ་ཚིག་བསྲུང་བ་སྟེ་ཟེར་ད་ས་བཅད་རྣམ་པ་ལྔ་ཡོད་པའི་གི་ནང་ལས་ཏེ་ད་ལྟོ་གི་སྐབས་སུ་བབ་པ་འདི་ཏེ་ས་བཅད་གསུམ་པ་ཡན་ཆད་ཏེ་གོང་དུ་ཞུས་ཚར་ཏེ་གི་སྦེ་ཏེ་རྒྱས་པ་ག་ཅི་ལོ་བཞི་པ་ཏེ་ཕན་ཡོན་བཤད་པའི་གི་སྐབས་ཨིན། ད་ཕན་ཡོན་བཤད་པ་དེ་ལུ་ཡང་ནང་གསེས་ཀྱི་ལེ་ཤ་འདུག་ལགས། ད་བཞི་པ་དེ་ལྟར་སྒྲུབ་པའི་གི་ཕན་ཡོན་དེ་ལུ་ཡང་ཏེ་དང་པ་ར་ཕན་ཡོན། གཉིས་པ་ཏེ་ད་ཕན་ཡོན་བཤད་པའི་གི་ནང་གསེས་ལུ་དང་པ་ཕན་ཡོན་སྤྱིར་བསྟན། ཏེ་གཉིས་པ་སངས་རྒྱས་གཞན་ལས་ཀྱང་ཏེ་སྤྱན་རས་གཟིགས་ཐུགས་རྗེ། སྤྱན་རས་གཟིགས་དེ་ཐུགས་རྗེ་ཆེ་བ་བསྟན། དེ་ལས་གསུམ་པ་མདོ་སྔགས་གཉིས་ལས་ཀྱང་ཏེ་ད་ང་བཅས་ར་འཕགས་པ་སྤྱན་རས་གཟིགས་སྒྲུབ་པའི་གི་སྒྲུབ་ཐབས་ལུ་མདོ་སྔགས་གཉིས་ཡོད་པའི་གི་ནང་ལས་ཏེ་ད་ད་ལྟོ་སྔགས་ཀྱི་དཀྱིལ་འཁོར་ཨ་ནི་བཟུམ་ནང་ལུ་ཞུགས་ཏེ་གི་སྦེ་ཏེ་སྤྱན་རས་གཟིགས་སྒྲུབ་པ་ཅིན་སྒྲུབ་ཐབས་ཉེ་བ་ཕན་ཡོན་ཆེ་བ་བསྟན། ད་ཨ་ནི་གསུམ་པ་དེ་ཨ་ནི་མས། ད་བཞི་པ་གཟུངས་རིང་ཐུང་བཟླས་པའི་ཕན་ཡོན་ཟེར་མི་འདི་གིས་ད་ད་རེས་ཀྱི་སྐབས་སུ་བབ་པ་དེ་ཨ་ནི་ཨིན་ཟེར་ཞུ་ནི། གཟུངས་རིང་ཐུང་ཟེར་མི་འདི་ཏེ་ང་བཅས་ར་བསྙེན་གནས་ཀྱི་སྐབས་ལུ་ཏེ་ད་འཕགས་པ་བཅུ་གཅིག་ཞལ་གྱི་གཟུངས་སྔགས་ཏེ་ད་ན་མོ་རཏྣ་ཏྲ་ཡ་ཡ་ཟེར་མི་འདི་གིས་ཏེ་གཟུངས་རྒྱས་པ་འདི། དེ་ལས་ཏེ་ཡ་ཐ་ཨོཾ་དྷ་ར་དྷ་ར་དྷི་རི་དྷི་རི་དུ་རུ་དུ་རུ་ཟེར་ཏེ་མར་ལས་མཇུག་ལས་སྦེ་ཏེ་ད་མར་ཆུང་ཀུ་ཉུང་ངུ་ཅིག་སྦེ་གནས་བདའ་ནི་ཡོདཔ་སྨོ། ཨ་ནི་ལུ་ཏེ་གཟུངས་ཐུང་ངུ་ཨིན་མས། ད་ཨ་ནི་གི་འཕགས་པ་བཅུ་གཅིག་ཞལ་གྱི་གཟུངས་རིང་ཐུང་འདི་ཏེ་ད་ང་བཅས་ར་གིས་སྦྱང་པ་ཅིན་ཏེ་ཨ་ནི་སྦྱང་མི་གི་ཕན་ཡོན་ག་དེ་སྦེ་ཡོད་ག་ཟེར། ད་ཨ་ནི་ཏེ་ད་ང་བཅས་ར་ད་དཔེ་ཆ་མ་ཤེས་མི་ད་ང་བཅས་ར་ཡི་གུ་ལྷག་མ་ཤེས་མི་འབད་དེ་འབད་ས་ཅིག་རུང་ཏེ་ད་ཨོ་མོ་འཇིག་རྟེན་མགོན་པོ་འདི་དང་དེ་ལས་ཨ་ནི་གཟུངས་རིང་ཐུང་འདི་ང་བཅས་ར་ཁ་སྦྱོར་སྦེ་ཏེ་སྦྱང་ཚུགས་པ་ཅིན་ད་གནམ་མེད་ས་མེད་གཟུངས་འདི་ཕན་ཡོན་འདུག་ལགས། དེ་ལས་ང་བཅས་ར་ཏེ་ད་ལུ་ཨ་ནི་གི་ལུང་ཡོད་མི་ཅིག་ལས་ད་ ད་བསྙེན་གནས་ཀྱི་ཏེ་ད་ཆོ་ག་ཆ་ཚང་གི་ལུང་ཐོབ་པ་ཅིན་རབ་ཨིན་པས། དེ་མ་ཐོབ་པའི་གི་འོག་ལས་ཨ་ནི་གཟུངས་རིང་ཐུང་གི་ལུང་འདི་ཏེ་ཨིན་ཅི་མིན་ཅི་ཞུ་སྟེ་གི་སྦེ་ཏེ་ད་ལྟ་བུ་ན་བུ་ང་བཅས་ར་སྦྱང་ཚུགས་པ་ཅིན་གནམ་མེད་ས་མེད་ཀྱི་ཕན་ཡོན་བསམ་གྱིས་མི་ཁྱབ་པ་དེ་སྦེ་གསུངས་ཏེ་འདུག། ཏེ་ད་རེས་ཨ་ནི་གི་གཟུངས་རིང་ཐུང་གི་ཏེ་ཕན་ཡོན་འདི་ནཱ་ལས་མར་བཤད་ནི་ཨིན་མས་ཟེར་ཞུ་ནི། ད་དེ་ཡང་རྒྱུད་པདྨ་དྲ་བ་ཟེར་མི་འདི་སྤྱན་རས་གཟིགས་ཀྱི་རྒྱུད་ཨིན་པས། དེ་ནང་ལས་རིག་སྔགས་སྙིང་པོ་གདོང་11། མཐུ་ཆེན་ཐོགས་པ་མེད་པ་སྟེ་ཟེར། ད་ཨ་ནི་འཕགས་པ་སྤྱན་རས་གཟིགས་11་ཞལ་གྱི་ཏེ་རིག་སྔགས་ཀྱི་སྙིང་པོ། རིག་སྔགས་ཡང་ལེ་ཤ་ཡོད་པའི་གི་ནང་ལས་ད་ཨ་ནི་རིག་སྔགས་ཀྱི་སྙིང་པོ་གདོང་11་པ་ཏེ་ད་ལྟོ་ཏེ་ཡ་ཐ་ག་ཅི་ལོ་ན་མ་རེ་ན་ཏྲ་ཡ་ཡ་ཟེར་མི་གི་ད་ཨ་ནི་མཐུ་ཆེན་ཐོགས་པ་མེད་པ་འདི་ཏེ་ད་ཨ་ནི་མཐུ་ཆེན་ཐོགས་པ་མེད་པ་ཨིན་ཟེར། ཨ་ནི་གི་རིག་སྔགས་འདི་ང་བཅས་ར་གིས་བཟླས་པ་ཅིན་མཐུ་ཆེ་ལ། དེ་ལས་དོན་ག་ཅི་རེ་སྒྲུབ་ས་ཅི་རུང་ཚེ་འདི་ཕྱི་གཉིས་ཀྱི་དོན་ག་ཅི་སྒྲུབ་ས་ཅི་རུང་ཐོགས་པ་མེད་པར་གྲུབ་ཚུགསཔ་ཨིན་ཟེར། ད་དེ་ཡང་འགྲོ་ལ་སྨན་ཅིང་བདེ་བ་དང་ཟེར། ད་འགྲོ་བ་སེམས་ཅན་ཐམས་ཅད་ལུ་ཏེ་ཕན་བཏགས་ནི་གི་ཆེད་དུ་སེམས་ཅན་ཐམས་ཅད་བདེ་བ་བཀོད་ནི་གི་ཆེད་དུ་འབད་ས་ཅི་རུང་ཨ་ནི་གི་གཟུངས་སྔགས་འདི་ལས་ཏེ་ད་ནུས་པ་ཆེཝ་ག་ཡང་མེད་ཟེར། འགྲོ་ལ་སྨན་ཅིང་བདེ་བ་དང་། ནད་ཀུན་སེལ་བྱེད་སྡིག་ཀུན་སྦྱོང་ཟེར། རང་གི་ཆེད་དུ་འབད་ས་ཅི་རུང་རང་ནད་གཞི་གིས་གདུངས་ཏེ་སྡོད་མི་འབད་ས་ཅི་རུང་ཨ་ནི་གི་སྤྱན་རས་གཟིགས་11་ཞལ་གྱི་གཟུངས་སྔགས་འདི་ཏེ་ང་བཅས་ར་གིས་ཏེ་སྦྱངམ་འདྲཝ་ཅིག་འབད་བ་ཅིན་ཏེ་ད་ནད་ཀུན་ཟེར་བའི་སྐབས་ལུ་ནད་འདི་ལུ་ཏེ་ད་ང་བཅས་ར་ཚེ་སྔོན་གྱི་ལས་ལས་བརྟེན་ཏེ་བྱུང་ཡི་གི་གཞན་དབང་སྔོན་གྱི་ནད། ཚེ་ད་རེས་ཀྱི་འབྱུང་བཞི་འཁྲུགས་པ་ལས་བརྟེན་ཏེ་བྱུང་ཡི་གི་ནད། ཡོངས་གྲུབ་ཚེ་ཡི་གི་ནད། དེ་ལས་གློ་བུར་གྱི་ཏེ་གདོན་དང་བགེགས་འབྱུང་པོ་ལས་བརྟེན་ཏེ་བྱུང་ཡི་གི་ད་ཀུན་དང་གདོན་གྱི་ནད། ད་ཨ་ནི་ནད་ཀུན་དེ་དག་ཐམས་ཅད་ཏེ་ང་བཅས་ར་འཕགས་པ་ཐུགས་རྗེ་ཆེན་པོའི་གི་གཟུངས་སྔགས་འདི་ང་བཅས་ར་གིས་ཏེ་དད་པ་བསྐྱེད་དེ་གིས་སྦྱང་པ་ཅིན་ཏེ་ནད་ཀུན་སེལ་བྱེད་ཟེར། ཏེ་ལྷག་པར་དུ་ད་ང་བཅས་སྲིད་པ་ཁམས་གསུམ་འཁོར་བ་ལུ་སྡུག་བསྔལ་མྱོང་དགོ་མི་འདི་རྒྱུ་ག་ཅི་ལས་བརྟེན་ཏེ་སྨོ། ང་བཅས་ཀྱིས་སྡིག་པ་ལེ་ཤ་ཅིག་བསགས་བཞགཔ་ད་ལུ་ཨ་ནི་སྡིག་པའི་གི་འབྲས་བུ་རྣམ་སྨིན་འདི་ཏེ་ང་བཅས་ལུ་འཁོར་དུ་འོངམ་ད་ལུ་སྡུག་བསྔལ་ཟེར་སླབ་ཨིན། ཨ་ནི་གི་སྡིག་པ་ཀུན་དེ་དག་ཐམས་ཅད་ཕར་སྦྱོང་བར་བྱེད་པ་ལུ་ཡང་ཏེ་འཕགས་པ་ཐུགས་རྗེ་ཆེན་པོ་གི་གཟུངས་སྔགས་འདི་ཏེ་ད་11་ཞལ་གྱི་གཟུངས་སྔགས་འདི་ལས་ལྷག་པ་མེད་ཟེར། དེ་བཟུམ་སྦེ་ང་བཅས་ར་གནས་སྐབས་སུ་རྨི་ལམ་ངན་པ་མཚན་མ་ངན་པ་ཟེར་བ་ལུ་ཕྱི་རུ་ལུ་རྨི་ལམ་ངན་པ་ཅིན་ཏེ་ཉི་མ་ལུ་མཚན་མ་ངན་པ་རྟགས་དང་མཚན་མ་ཟེར་བ་ཅིན་ད་བཀྲ་མི་ཤིས་པའི་གི་རྟགས། དཔེར་ན་ལུ་ཏེ་སྲོད་ལུ་འུག་པ་ངུ་བ་ལོ་ག་ཅི་ལོ་ཟེར་ཨ་ནི་བྱ་རོག་ག་ཅི་འདུག་སྐྱེས་པ་ལྡོག་ལོ་ཟེར་རྒྱ་ནག་བཀའ་ཐང་ནང་ལུ་གསུངས་ཏེ་ཡོད། ཨ་ནི་འདི་ཚུ་མཚན་མ་ངན་པ་ཨིན། རྨི་ལམ་ངན་པ་འདི་ཕྱི་རུ་ཏེ་ང་བཅས་ར་ཁ་མར་བལྟ་སྟེ་འབོབ་འགྱོ་ནི། དེ་བཟུམ་སྦེ་རྟ་ཡི་གུ་ལས་སྦོ་ཏོ་རིལ་ནི། ཨ་ནི་བཟུམ་ལེ་ཤ་མཐོང་ནི་ཡོད་ལགས། ཨ་ནི་འདི་ཚུ་ཏེ་ང་བཅས་ར་གི་སྡིག་པའི་གི་ལས་ཀྱི་རྣམ་སྨིན་ལས་བརྟེན་ཏེ་གིས་སྦེ་ཏེ་མར་ངན་སོང་གི་ཐུར་དུ་འགྱོ་ཡི་གི་རྟགས། ད་ཨ་ནི་རྨི་ལམ་གྱི་བརྟག་པ་འདི་ཚུ་ནང་ལུ་ལེ་ཤ་བཤད་དེ་ཡོད། ལྷག་པར་དུ་ང་བཅས་ར་ཏེ་ད་ལྷ་བསྙེན་ཅིང་སྒྲུབ་པའི་གི་སྐབས་ལུ་གི་རྨི་ལམ་འདི་ལུ་གནམ་མེད་ས་མེད་ཀྱི་བརྟག་པ་ཡོད་ཟེར། ད་དད་པ་གཉིས་པ་འདི་ཏེ་ང་བཅས་ར་མི་གིས་སླབ་མས། རྨི་ལམ་གྱི་བརྟག་པ་ཟེར་མི་འདི་ཤིང་གི་ཆུ་ཟླཝ་གསུམ་བཞི་པའི་ནང་ཤིང་གི་ཆུ་ཡར་ཤིང་གུ་ཡར་སྐྱེཝ་ད་གི་རྨི་ལམ་འདི་གིས་གཅིག། ཟླཝ་དགུ་བཅུ་པའི་ནང་ལུ་ཤིང་གི་ཆུ་མར་བབས་ད་གི་གཉིས་འདི་རྨི་ལམ་འདི་ལུ་བརྟག་པ་མེད་ཟེར། དེ་ང་བཅས་ར་ཏེ་ད་མི་གིས་སླབ་དོ་བཟུམ་སྦེ་ཁྱིམ་ཐོག་གུ་ལུ་སློང་མ་ས་མི་མཐོང་ཟེར། དེ་བཟུམ་སྦེ་ཏེ་ཐག་པའི་གི་གོང་ཕུ་ནང་ལུ་ལྕང་ལ་རྐྱབ་ས་མི་མཐོང་། གཞན་རྨི་ལམ་ཆ་མཉམ་མཐོངམ་ཨིན་ཟེར་དེ་སྦེ་སླབ་ཨིན་ལགས། ཨིན་དེ་འབད་ས་ཅིག་རུང་ཏེ་ང་བཅས་ར་ལྷ་དང་ཏེ་ད་ཨ་ནི་འདི་ཚུ་སྒྲུབ་པའི་གི་སྐབས་སུ་ཆོས་འདི་ཚུ་སྒྲུབ་པའི་གི་སྐབས་སུ་བསྙེན་གནས་འདི་ཚུ་སྲུང་མི་གི་སྐབས་ལུ་འབད་བ་ཅིན་ཏེ་ལྷ་ཡི་གི་ཐུགས་རྗེ་བྱིན་རླབས་འདི་དང་མ་ར་ང་བཅས་ར་དང་མ་ར་རྨི་ལམ་ནང་ལུ་བྱུང་དགོ། དེ་ལས་ཉམས་ནང་ལུ་བྱུང་དགོ། དེ་ལས་མངོན་སུམ་སྦེ་ཏེ་བྱུང་དགོཔ་ད་ལུ་ཏེ་ལྷ་ཅིག་སྒྲུབ་སྟེ་འབད་ས་ཅིག་རུང་དངོས་སམ་ཉམས་དང་རྨི་ལམ་དུ་ཟེར་ཏེ་ང་བཅས་ར་ལྷ་འདི་ཞལ་མཇལ་ནི་གི་ཏེ་ཞལ་མཇལ་གསུང་གི་དབུགས་དབྱུང་སྩོལ་ཟེར་ཏེ་དེ་སྦེ་སྨོན་ལམ་བཏབ་ནི་ཡོད་ལགས། དང་མ་ར་ཏེ་འཕགས་པ་སྤྱན་རས་གཟིགས་བཟུམ་ཅིག་འབད་ས་ཅིག་རུང་དང་མ་རྨི་ལམ་ནང་ལུ་མཇལ། དེ་ལས་རྨི་ལམ་ནང་ལུ་མཇལ། དེ་ལས་ཡང་ནས་ཡང་དུ་ཁོ་ལུ་གསོལ་བ་བཏབ། གཟུངས་སྔགས་རིང་ཐུང་འདི་ཚུ་བཟླས། མ་ཎི་བགྱང་། བསྙེན་གནས་སྲུང་། ག་ཅི་ཁོ་སྒྲུབ་ད་ལུ་དེ་ལས་ཉམས་ཟེར་བ་ཅིན་ཏེ་གཉིད་ལམ་ནང་ཡང་མེན་མངོན་སུམ་ཡང་མེན། ཨ་ནི་སྦེ་བར་ན་ཁོ་ཚར་ཅིག་ཁར་ལུ་ཏེ་ད་ཟ་ར་ཟི་རི་སྦེ་ཏེ་མཇལ་ནི་ཡོད། ད་ཨ་ནི་ལུ་ཡང་ནན་ཏན་བྱས་ཏེ་གིས་སྦེ་བཀོ་མ་བཞག་པར་སྒྲུབ་པ་ཅིན་ནམ་ཅིག་གི་ཚེ་ཏེ་ང་བཅས་ར་མི་དང་མི་བཟུམ་སྦེ་ཕྱད་དོ་བཟུམ་སྦེ་ར་ཏེ་འཕགས་པ་གི་ཞལ་དངོས་སུ་གཟིགས་ཏེ་གིས་ཡར་གུ་ལས་མར་ཏེ་བླ་མ་བརྒྱུད་པའི་གི་རྣམ་ཐར་འདི་ཚུ་བཤད་པའི་གི་སྐབས་ལུ་ཏེ་གསུངས་དོ་བཟུམ་སྦེ་ར་དེ་སྦེ་མཇལ་འོང་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ང་བཅས་ལུ་རྨི་ལམ་ངན་པ་ལས་འགོ་བཙུགས་ཏེ་གིས་སྦེ་མཚན་མ་ངན་པ་དེ་དག་ཐམས་ཅད་ཀྱིས་རང་གི་སེམས་ལུ་མི་བདེ་བ་བྱིན་མི། དེ་ལས་བརྟེན་ཏེ་གིས་རྟགས་དང་རྟེན་འབྲེལ་ངན་པ་བྱུང་མི། ཨ་ནི་འབདཝ་ད་ལུ་རྨི་ལམ་ངན་པ་མཚན་མ་ངན་པ་དེ་དག་ཐམས་ཅད་ཀྱང་ཏེ་འཕགས་པ་11་ཞལ་ལུ་གསོལཝ་བཏབ། ཁོ་གི་གཟུངས་སྔགས་འདི་ཚུ་བགྱང་སྟེ་གིས་སྦེ་ཏེ་ཉལཝ་འདྲཝ་ཅིག་འབད་བ་ཅིན་རྨི་ལམ་ངན་པ་དང་མཚན་མ་ངན་པ་འདི་ཚུ་ཡང་མི་འབྱུང་ཟེར། དུས་མིན་འཆི་དང་ངན་སེམས་བཟློག་ཟེར། ད་དུ་དུས་མ་ཡིན་པའི་གི་འཆི་བ་ཟེར་མི་འདི་ང་བཅས་ར་ཚེ་མ་ཟདཔ་ལས་འཇའ་རྫོགས་ཏེ་ཤི་ནི། དེ་བཟུམ་སྦེ་ཆུ་གིས་འབག་སྟེ་ཤི་ནི། མེ་གིས་འཚིག་སྟེ་ཤི་ནི། སྦོ་ཏོ་རིལ་ཏེ་ཤི་ནི། ད་ཨ་ནི་འདི་ཚུ་དུས་མ་ཡིན་པའི་གི་འཆི་བ་ཨིན། ད་ཨ་ནི་དུས་མིན་འཆི་དང་ཟེར། ངན་སེམས་བཟློག་ཟེར་བ་ཅིན་ཏེ་ད་གཙོ་བོ་འདི་ང་བཅས་ཀྱི་རྒྱུད་ལུ་སེམས་ངན་པ། དེ་བཟུམ་སྦེ་གཞན་ཕ་རོལ་པོ་འདི་ཚུ་གིས་ ཏེ་རང་ལུ་སེམས་ངན་པ་སྐྱེས་ཏེ་འོང་པ་ཅིན་དེ་ལས་བརྟེན་ཏེ་གིས་ཏེ་འབྲས་བུ་གནོད་པ་འདི་ཏེ་ང་བཅས་ལུ་འབྱུངམ་ཨིན། ཏེ་ཕར་ལུ་རང་གི་ཆ་རོགས་འབད་ས་ཅིག་རུང་བྱང་ཆུབ་འབད་ས་ཅིག་རུང་ཁོང་གི་རྒྱུད་ལུ་རང་ལུ་གནོད་པའི་གི་སེམས་ཅིག་ངན་སེམས་ཅིག་མནོ། དེ་ལས་བརྟེན་ཏེ་གིས་སྦེ་ཏེ་རང་ལུ་གནོད་པ་བཀལ་དགོ་པ། ཡང་ན་མགུ་སྐོར་ཅིག་རྐྱབ། ཡང་ན་ཐབས་ཤེས་རྣམ་པ་སྣ་ཚོགས་ཀྱི་སྒོ་ནས་རང་ལུ་ཡོད་པའི་གི་རྒྱུ་ནོར་འདི་ཚུ་འཕྱོག་ནི་གི་ཡང་ན་རང་གི་ཐོབ་གོ་ས་ལུ་གནོད་ནི་གི་ལཱ་འགོ་བརྩམ་མི་འདི་ག་ཅི་ལས་བརྩམས་ཏེ་བརྩམསམ་སྨོ་ཟེར་བ་ཅིན་ཁོང་གི་རྒྱུད་ལུ་སེམས་ངན་པ་ཅིག་ཡོད་པ་ལས་བརྟེན་ཏེ་གིས་ཏེ་འབྲས་བུ་འདི་ཏེ་བརྩམས་ཏེ་འོང་མི་ཨ་ནི་འདི་ཚུ་བཟློག་པ། རྩོད་འཁྲུག་བདུད་དང་གདོན་བགེགས་ཞི་ཟེར། ཏེ་ད་རྩོད་པ་དང་འཁྲུག་པ་ཟེར་མི་འདི་ཚུ་རྩོད་ཟེར་བ་ཅིན་ཏེ་ང་བཅས་ར་ཁ་ཤ་རྐྱབ་ནི། ཏེ་ད་ཨིནམ་མེན་མེནམ་ཨིན་ཟེར་ད་རེས་ནངས་པ་ཨ་ཙི་ཙི་འབདཝ་ཅིག་དེ་ལས་ཞུ་ཚིག་བཙུགས་ཏེ་རྩིས་ཞིབ་ཕྱེ་རྩོད། འཁྲུག་ཟེར་བ་ཅིན་ཏེ་འཁྲུག་པ་ལངས་ཏེ་གིས་བྱིའུ་གསོབ། དེ་ལས་ཏེ་ཁྱི་གུ་ཡོད་མི་གིས་མེད་མི་བརྡུང་། མེད་མི་གིས་ཡོད་མི་བསད་སྨོ། ཏེ་ང་བཅས་ར་འཇིག་རྟེན་པའི་གི་དཔྱེ་གཏམ་ལས་ཏེ་དགྲ་ཞེན་མི་གི་སྤ་ར་ཤི་ཟེར་སླབ་དོ་བཟུམ་སྦེ་ཨིན། ཏེ་ཁྱི་གུ་ཡོད་མི་འདི་གིས་ཁོ་ཁྱི་གུ་ཅིག་ཡོད་མནོ། ཏེ་ཕྲང་ཕྲང་ཤུགས་བཙོང་འགྱོཝ་ད་ཕར་ཁྱི་གུ་མེད་མི་འདི་གིས་ཝའི་མི་ཨ་ནི་གནམ་མེད་ས་མེད་ཁྱི་གུ་ཨིན། ང་ལུ་ཁྱི་གུ་མེད་སྨ་རེ། ད་ཚང་དོན་ལག་ཆ་ཅིག་དེ་གུ་རྐྱབ་མ་ཚུགས་པ་ཅིག་འབདན་ད་མ་རོགས་ཀྱིས་རང་བསད་ད་འོང་ཟེར་བའི་གི་ཚ་གྱང་འདི་གིས་སྦེ་ཏེ་ཕྲང་ཕྲང་ག་ཐོབ་རྐྱབ་པའི་ཤུལ་ལས་ཏེ་ལངས་འགྱོ་ལུ་མི་ཁྱི་གུ་ཡོད་མི་འདི་ཏེ་ཁྱི་གུ་མེད་མི་གི་ལག་པར་ཤི་དགོ་མི་འདི་རྒྱུ་མཚན་དེ་ཨིན་མས་པ། ཨ་ནི་འབདཝ་ད་ལུ་དགྲ་ཞེན་མི་གི་སྤ་ར་ཤི་ཟེར་མི་འདི་ཨ་ནི་ཨིན་མས། རྩོད་འཁྲུག། བདུད་དང་གདོན་བགེགས་ཟེར་མི་འདི་ང་བཅས་ར་བདུད་ཟེརཝ་ད་ལུ་རང་ལུ་ཚེ་སྲོག་ལུ་ཏེ་གནོད་པར་བྱེད་པའི་གི་བདུད་ལེ་ཤ་ཅིག་ཡོད། བདུད་འདི་ལུ་དམ་པའི་གི་ཆོས་ལུ་བར་དུ་གཅོད་པའི་གི་བདུད། ང་བཅས་ར་འཇིག་རྟེན་ཚེ་འདི་གི་བྱ་བ་ལུ་བར་དུ་གཅོད་པའི་གི་བདུད་འདི་ཚུ་ཡོད། གདོན་བགེགས་ཟེར་མི་འདི་ཚུ་ཆ་མཉམ་ར་ཅོག་ར་འཐདཔ་སྦེ་ལགས། གདོན་ཟེར་བ་ཅིན་ཏེ་ང་བཅས་ར་བར་སྣང་གི་གདོན་འདུག། ནམ་མཁའ་གི་གདོན་འདུག། འོག་ཀླུ་དང་ས་བདག་གི་གདོན་འདི་ཚུ་གདོན་ཨིན་མས། བགེགས་ཟེར་མི་འདི་ང་བཅས་ར་གི་གཟུགས་ཅན་གྱི་དགྲ་དང་གཟུགས་མེད་ཀྱི་བགེགས་ཟེར། ང་ལུ་དངོས་སུ་ང་བཅས་ར་དམིགས་སྦེ་ཏེ་ད་ཁྱོད་ངེ་གི་ཨ་པ་བསད་པའི་གི་དགྲ་ཨིན་ལོ། ཨའི་བསད་པའི་གི་ཧིང་ཨིན་ལོ་ཟེར་འོང་པ་ཅིན་ཨ་ནི་འདི་ཚུ་ཏེ་མི་དང་མི་སྦེ་འོང་པ་ཅིན་དགྲ་སྦེ་བརྩིཝ་ཨིན། ད་དེ་མ་ཡིན་པ་བགེགས་ཟེར་མི་འདི་ང་བཅས་ར་མིག་གིས་མ་མཐོང་མི་གི་ཏེ་འབྱུང་པོ་མི་དང་མི་མ་ཡིན་པ་འདི་ཚུ་རང་གི་ཚེ་སྲོག་ལུ་གནོད་པ་བསྐྱལ་ཏེ་འོང་མི་གཟུགས་མེད་འདི་ཚུ་ལུ་འབད་བ་ཅིན་བགེགས་ཟེར། ད་བགེགས་ཟེར་མི་དོན་དག་འདི་ར་ང་བཅས་ག་དེ་སྦེ་གོ་དགོཔ་སྨོ་ཟེར་བ་ཅིན་བར་ན་ཀོ་ལུ་ཨ་ནི་སྦེ་བར་དུ་གཅོད་མི་ཅིག་ལུ་བགེགས་ཟེར་སླབ་ཨིན། འཇིག་རྟེན་སྨན་པ་ཀུན་སྒྲུབ་ཅིང་ཟེར། ད་ཨ་ནི་གདོན་དང་བགེགས་རྩོད་པ་དང་འཁྲུག་པ་བདུད་འདི་ཚུ་ཞི་བའི་གི་ཁར་ལུ་ཏེ་ང་བཅས་ར་འཇིག་རྟེན་ནང་ལུ་སྨན་པ་ག་ཅི་ཡོད། ལ་ལུ་ཅིག་ཐོབ་གོ་ས་དགོ་ནི་གི་སྨོན་ལམ། ལ་ལུ་ཅིག་པེ་ཤ་བཏང་ནི་གི་སྨོན་ལམ། ལ་ལུ་ཅིག་གཉེན་གྲོགས་ལེགས་ཤོམ་ཐོབ་ནི་གི་སྨོན་ལམ། ལ་ལུ་ཅིག་ཚེ་རིང་ནི་གི་སྨོན་ལམ། ལ་ལུ་ཅིག་ནད་ཉུང་ནི་གི་སྨོན་ལམ་བཏབ་སྟེ་གི་ཡོད་ལགས། ཨ་ནི་འདི་ཚུ་ཡང་ཏེ་ང་བཅས་ར་འཇིག་རྟེན་ཚེ་འདི་གི་སྨོན་ལམ་སྨན་པ་ཨིན་མས། ཨ་ནི་ཏེ་འཕགས་པ་ཐུགས་རྗེ་ཆེན་པོ་ལུ་གསོལཝ་བཏབ། 11ཞལ་གྱི་གཟུངས་སྔགས་འདི་བགྱངམ་འདྲཝ་ཅིག་འབད་བ་ཅིན་རང་གི་ཡིད་ལུ་སྨོན་པའི་གི་དོན་ཐམས་ཅད་ཀྱང་འགྲུབ་ནི་ཨིན་ཟེར་མས་པ་ལགས། བདུད་དང་བར་ཆད་མཚོན་ཆའི་ནད་ཟེར། བཙོན་རར་བཅུག་དང་མཚོན་ཆའི་རྩལ་ཟེརཝ་ལས་ད་བདུད་དང་བར་ཆད་ཟེརཝ་ལས་བདུད་འདི་ད་ཞུ་དོ་བཟུམ་སྦེ་ར་ཨིན། ཏེ་རང་ལུ་གནོད་པ་བསྐྱལ་མི་ཅིག་ཨིན་པས། བར་ཆད་ཟེར་བ་ཅིན་བར་ཆད་ཟེར། ཏེ་ང་དང་བྱ་བ་སྒྲུབ་ནི་བཟང་པོ་ཅིག་འབད་ས་ཅིག་རུང་རང་གི་དོན་དག་ག་ཅི་སྒྲུབ་ནི་འབད་ས་ཅིག་རུང་ཨ་ནི་གི་བར་ན་ཀོ་ལས་མར་བཏོག་སྟེ་བཏང་མི་འདི་ལུ་བར་ཆད་ཟེར། བར་ན་ཀོ་ལུ་ཏེ་ད་བཅད་བཏང་མི་ཅིག་ལུ་བར་ཆད་ཟེར་སླབ་མས། མཚོན་ཆའི་ནད་ཟེར་བ་ཅིན་ང་བཅས་ར་མཚོན་ཆ་ཏེ་མཚོན་ཆ་ལུ་བརྟེན་ཏེ་གི་སྦེ་མི་ལེ་ཤ་ཤི་ནི་ཡོད་སྨོ་ལགས། མཚོན་ཆ་དང་ནད། དེ་བཟུམ་སྦེ་བཙོན་རར་བཅུག་དང་ཟེརཝ་ལས་ལ་ལུ་ཅིག་ཏེ་དོན་དག་མ་ཡིན་པའི་གི་ཏེ་ཞོ་ཐབ་ཆ་རོགས་ཀྱི་ཞོ་ཁར་ཞོ་ཐབ་ཕོག་སྟེ་གི་སྦེ་ཏེ་རང་གིས་ཉེས་པ་འབད་དེ་གི་རང་བཙོན་ཁང་ནང་ཚུད་པ་ཅིན་དེ་ཁྱད་མིན་ནུག་པ་ལགས། རང་གིས་ཉེས་པ་ག་ནི་འབདཝ་མེད་པར་ད་རེས་ནངས་པ་ཆ་རོགས་ཀྱི་ཞོ་ཐབ་ལས་བརྟེན་ཏེ་གི་སྦེ་གོ་ས་བཞག་མི། ཆ་རོགས་ཀྱི་ཞོ་ཐབ་ལས་བརྟེན་ཏེ་གི་སྦེ་འོག་སྒོ་ནང་ཚུད་མི་ལེ་ཤ་ཡོད། ཨ་ནི་འདི་ཚུ་བཙོན་རར་བཅུག་དང་། མཚོན་ཆའི་རྩལ་ཟེརཝ་ལས་ཏེ་མཚོན་ཆ་གི་སྒོ་ལས་ཏེ་རང་ལུ་གནོད་པ་བྱུང་མི་ལེ་ཤ་ཡོད། དེ་བཟུམ་སྦེ་ཆུ་དང་མེ་དང་རླུང་ས་གཡོ་ཟེརཝ་ལས་ང་བཅས་ཀྱི་འབྱུང་བཞི་གི་གནོད་པ་ལུ་བརྟེན་ཏེ་གི་སྦེ་ཏེ་ད་ལ་ལུ་ཅིག་ཆུ་གིས་འབག་སྟེ་ཤི་མི། ལ་ལུ་ཅིག་མེ་གིས་འཚིག་སྟེ་ཤི་མི། ལ་ལུ་ཅིག་རླུང་འཚུབ་ཀྱིས་སྦེ་ད་རེས་ནངས་པ་རྒྱ་མཚོ་གི་མཐའ་མ་ལས་མར་སྡོད་མི། ཏེ་ང་བཅས་ར་ཕར་ཇ་པཱན་གྱི་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་རླུང་འཚུབ་ག་དེམ་ཅིག་འོངམ་སྨོ། ལ་ལུ་ཅིག་ས་ཡོམ་རྐྱབ་སྟེ་གི་སྦེ་ཝའི་ན་ཧིང་གཞེས་ཧིང་ནེ་པཱལ་ལུ་མི་ག་དེམ་ཅིག་ཤི་ཡི་ལགས། ས་ཡོམ་རྐྱབ་སྟེ་གི་སྦེ་མི་ཨ་ནེམ་ཅིག་ཤི་སོ་ནུག་ཟེར། ཨ་ནི་འདི་ཚུ་ས་གཡོ། དེ་བཟུམ་སྦེ་དུག་དང་ཟེར། བྱད་སྟེམས་རོ་ལངས་དང་ཟེར། དུག་ཟེར་མི་འདི་ཏེ་ང་བཅས་ར་ལ་ལུ་ཅིག་ཏེ་ད་རེས་ནངས་པ་ཏེ་ཨ་ཙི་ཉུང་མས། དང་ཕུ་འབད་བ་ཅིན་ཏེ་ད་ཨ་ཙི་ཙི་འབདཝ་ཅིག་བཞེས་སྒོ་ནང་དུག་བཏབ་བྱིན་ནི། ལ་ལུ་ཅིག་རིགས་ལས་བརྟེན་པའི་གི་དུག་ཟེརཝ་ད་ལུ་ཏེ་ང་བཅས་ར་ཁྱིམ་ནང་ལས་ར་ཏེ་ད་རང་ལུ་ཏེ་དེ་བཟུམ་མའི་གི་དུག་ཁྱིམ་ལཱ་ཁག་སྦེ་བཞེས་སྒོ་ནང་མ་བཏབ་སྟེ་འབད་ས་ཅིག་རུང་ཏེ་ད་རིགས་ལས་བརྟེན་པའི་གི་དུག་ཨ་ནི་སྦེ་བྱུང་ནི་འདུག་སྨོ་ལགས། ཨ་ནི་འདི་ཚུ་གིས་ཁྱིམ་ནང་ལས་བཞེས་སྒོ་ཟ་བ་ཅིན་དུག་ཚུད་པས་ཟེར་སླབ་མི་འདི་ཚུ། བྱད་སྟེམས་ཟེར་མི་འདི་ཚུ་ང་བཅས་ར་བླམ་ཆོསཔ་གི་བྱད་ཁ་ཕུར་ཁ་ཟེར་མི་འདི་ཚུ་ཏེ་འོང་ནི་ཡོད་ལགས། ཏེ་ཕར་ལས་ཚུར་རོགས་ཀྱིས་རང་ལུ་ དང་ཕུ་འབད་བ་ཅིན་ལྟོ་རྒྱབ་བཅའ་ནུག་ལོ། སྲིད་ནེམ་བཅའ་ནུག་ལོ། ངན་བཅའ་ནུག་ལོ། སྔགས་བཅའ་ནུག་ལོ་ཟེར་ཨ་ནི་ཚུ་བྱད་སྟེམས་ཨིན་པས། རོ་ལངས་ཟེར་མི་འདི་རོ་ལངས་ཀྱི་གནོད་པ་འདི་དང་ཕུ་འབད་བ་ཅིན་གནམ་མེད་ས་མེད་ཀྱི་རོ་ལངས་ཀྱི་གནོད་པ་བྱུང་མི་གི་ལོ་རྒྱུས་འདུག་ལགས། གཏམ་རྒྱུད་འདི་ཚུ་ནང་ལུ་ཏེ་ད་རོ་དངོས་གྲུབ་ཅན་གྱི་གཏམ་རྒྱུད་འདི་ཚུ་ནང་མཇལཝ་ད་ལུ། ད་ཆོམ་རྐུན་ཟེར་བ་ཅིན་ཏེ་ད་ཆོམ་རྐུན་ཟེར་བའི་སྐབས་འདི་ལུ་ཆོམ་ཟེར་མི་འདི་དངོས་སུ་ཏེ་རང་རོགས་ཀྱི་ཏེ་ད་དབང་ཚད་གུ་བཀལ། ཁེ་ཀོ་གུ་བཀལ་ཏེ་རང་གི་རྒྱུ་ནོར་འཕྱོག་པ་ཅིན་ཆོམ་ཨིན་པས། ད་རྐུན་ཟེར་བ་ཅིན་དེ་ལས་ཏེ་རང་གིས་མ་ཤེས་པར་ཏེ་ད་ཐུག་པ་ཨརཝ་བརྐུ་འབག་མི་འདི་ཚུ་ཆོམ་རྐུན་ཨིན་མས། ད་མི་མ་ཡིན་རྣམས་གནོད་ནི་ཟེརཝ་ལས་མི་མ་ཡིན་པ་ཨ་ནི་མི་མ་ཡིན་པའི་གི་གནོད་པ་ལེ་ཤ་ཅིག་ང་བཅས་ཀྱི་མིག་གིས་མ་མཐོང་མི་གི་ཏེ་བཙན་མས་ལོ། རྒྱལཔོ་མས་ལོ། བདུད་མས་ལོ། མ་མོ་མས་ལོ། ཕོ་ཤི་མས་ལོ། མོ་ཤི་མས་ལོ་ཟེར་ཨ་ནི་འདི་ཚུ་མི་མ་ཡིན་གྱི་གནོད་པ་ཨིན། ཨ་ནི་འདི་ཚུ་ཡང་ཏེ་ང་བཅས་ར་འཕགས་པ་11ཞལ་གྱི་གཟུངས་སྔགས་འདི་བགྱང་པ་ཅིན་དེ་གིས་ཞི་འོང་ཟེར། རིག་སྔགས་འདི་ཡིས་སུམྦྷ་དང་ཟེར་ཨ་ནི་རིག་སྔགས་འདི་གི་ཕན་ཡོན་བཤདཔ་མས་ལགས། ན་མོ་རཏྣ་ཏྲ་ཡ་ཡ་ཟེར་མི་འདི་གི་ཕན་ཡོན་ཁོ་ལུ་བརྟེན་ཁོ་བགྱང་པ་ཅིན་ཕན་ཡོན་ཨ་ནི་སྦེ་ཡོད་ཟེར། རིག་སྔགས་འདི་ཡིས་སུམྦྷ་དང་། ལས་འབྲས་ཁ་ཏོན་བཤད་སོགས་ཀུན་ཟེར། རིག་སྔགས་འདི་ཏེ་ད་ཡང་ན་དགེ་བའི་བཤེས་གཉེན་ལས་རང་གི་ལུང་ལེན་པ་ལེན་ཟེར་བ་ཅིན་འདྲི་ཟེར་བ་ཅིན་ཏེ་དེ་ལས་དེ་གི་དོན་དག་ག་ཅི་ཨིན་ན་ཟེར་ཏེ་རོགས་ཤེས་མི་འདི་ཚུ་ལུ་དྲི་ནི། ཁ་ཏོན་ཟེར་བ་ཅིན་ཨ་ནི་ལྟ་བུ་ན་བུ་ཏེ་ད་ང་བཅས་ར་གིས་བགྱང་སྟེ་གི་སྦེ་ཏེ་ལྟ་བུ་ན་བུ་རང་གིས་བགྱང་སྟེ་གི་ད་ཨ་ནི་སྦེ་འབད་བ་ཅིན་ཁ་ཏོན་མས། བཤད་ཟེར་བ་ཅིན་ཨ་ནི་རིག་སྔགས་འདི་གི་སྐོར་ལས་ད་ལྟོ་ང་གིས་ནཱ་ལས་མར་བཤད་དེ་མས་ལགས། དོན་དག་གོ་རུང་མ་གོ་རུང་བྱ་ནེ་ཙོ་བཟུམ་སྦེ་ད་ཨ་ནི་བཟུམ་སྦེ་བཤད་གཞན་ལུ་ཨ་ནི་སྦེ་འབད་བ་ཅིན་བཤད་སོགས་རྣམས་བརྩོན་ལ་ལྷར་བཅས་གནོད་པ་མེད་ཟེར། ཏེ་ད་ང་བཅས་ར་ཨ་ནི་རིག་སྔགས་འདི་ལུ་བརྩོན། རིག་སྔགས་འདི་ལུ་ཏེ་དད་པ་བསྐྱེད། རིག་སྔགས་འདི་བགྱང་པ་ཅིན་འཕགས་པ་སྤྱན་རས་གཟིགས་11ཞལ་གྱི་གཟུངས་སྔགས་འདི་བགྱང་པ་ཅིན་ཏེ་ལྷ་དང་བཅས་པའི་འཇིག་རྟེན་གྱིས་རང་ལུ་གནོད་པ་མི་བསྐྱལ་གསུངས་མས། སྔོན་གྱི་ལས་དྲག་ཡོད་པ་ཡིན་ཟེར། རང་གི་ཚེ་སྔོན་གྱི་ལས་གནམ་མེད་ས་མེད་དྲག་པོ་ཡོད་མི་འདི་ཚུ་ཡང་འཕགས་པ་11ཞལ་གྱི་གཟུངས་སྔགས་འདི་བགྱང་། ཨ་ནི་གི་རིག་སྔགས་འདི་ལུ་བརྟེན་པ་ཅིན་ཏེ་སྔོན་གྱི་ལས་དྲག་ཡོད་པ་ཡང་བྱང་ཞིང་སྲབ་སྟེ་མེད་པར་འགྱུར་རོ་ཟེར། དེ་དག་ཐམས་ཅད་ཕར་བྱང་། ཏེ་ད་རྩ་བ་ཉིད་ལས་དག་མ་ཚུགས་པའི་གི་འོག་ལས་སྲབ་ཁྲོལ་ཁྲོལ་ཐལ་ཏེ་གི་སྦེ་ཧེ་མ་གནམ་མེད་ས་མེད་ཀྱི་སྟུག་པག་པ་སྦེ་གནམ་མེད་ས་མེད་ཡོད་མི་འདི་ཏེ་མར་ཉུང་སུ་ཉུང་སུ་ཉུང་སུ་འགྱོ་སྟེ་གི་སྦེ་སྲབ་ཁྲོལ་ཁྲོལ་ཐལ་འོང་གསུངས་མས། ཧེ་མ་དཔེར་ན་རང་ལུ་ཏི་རུ་ཧེ་མ་རྒྱ་ཐག་སྦེ་ཡོད་པ་ཅིན་སྟུག་པག་པ་སྦེ་ཡོད་དེ་འདུག་པ། ཏེ་དེ་གུ་ལས་གཅིག་འཐུ་གཉིས་འཐུ་གསུམ་འཐུ་བ་ཅིན་ཏི་རུ་འདི་སྲབ་ཁྲོལ་ཁྲོལ་འགྱོ་ནི་ཡོད་པ་སྨོ། ཨ་ནི་བཟུམ་སྦེ། ད་ཨ་ནི་བཟུམ་སྦེ་བྱང་ཞིང་སྲབ་སྟེ་མེད་པར་འགྱུར་རོ་ཞེས་སོ། ད་ཨ་ནི་འཕགས་པ་11ཞལ་གྱི་གཟུངས་སྔགས་ཀྱི་ཕན་ཡོན་ཨིན་པས་ལགས། ཨ་ནི་བགྱང་པ་ཅིན་ཕན་ནུས་ག་ཅི་ཡོདཔ་ཨིན་ན། ང་བཅས་ར་ཕན་ཡོན་འདི་མ་ཤེས་པ་ཅིན་ཏེ་དེ་ལུ་སྤྲོ་བ་སྐྱེ་མི་ཚུགས་པས། ཨ་ནི་སྦེ་འབད་ནི་འདི་གིས་ཞེས་སོ་དང་། གང་གིས་སངས་རྒྱས་ཕྱག་འཚལ་མཆོད། སྐྱབས་སུ་འགྲོ་ཞིང་སྡིག་པ་བཤགས། མངོན་པར་དགའ་ཞིང་གསང་སྔགས་འདི། 21བརྗོད་པ་ལ་ཟེར། ད་ཨ་ནི་ལྟ་བུ་ན་བུ་ཏེ་རང་གིས་གཟུངས་སྔགས་འདི་བགྱངམ་འདྲཝ་ཅིག་འབད་བ་ཅིན་ཏེ་གང་ཟག་གང་གིས་སངས་རྒྱས་ལུ་ཕྱག་འཚལ། མཆོད་པ་ཕུལ། དེ་ལས་སྐྱབས་སུ་འགྲོ་ཟེར། ད་ང་བཅས་ར་སངས་རྒྱས་ལ་སྐྱབས་སུ་མཆི། ཆོས་ལ་སྐྱབས་སུ་མཆི། དགེ་འདུན་ལ་སྐྱབས་སུ་མཆི་ཟེར། ད་དཀོན་མཆོག་གསུམ་ལུ་སྐྱབས་སུ་འགྲོ། ཏེ་རང་གི་ཚེ་རབས་འཁོར་བ་ཐོག་མ་མེད་པ་ལས་ད་ལྟ་གི་བར་དུ་བསགས་བཞག་པའི་སྡིག་པ་དེ་དག་ཐམས་ཅད་ཀྱང་བཤགས་པ་དེ་ཚུ་བརྗོད་དེ་གི་སྦེ་སྡིག་པ་བཤགས། མངོན་པར་དགའ་ཞིང་ཟེར། ད་སེམས་མངོན་པར་དགའ་ཞིང་འཕགས་པ་སྤྱན་རས་གཟིགས་ལུ་དད་པའི་གི་སྒོ་ནས་ཏེ་གསང་སྔགས་འདི་ཟེར། ད་ཨ་ནི་ད་འཕགས་པ་11ཞལ་གྱི་གཟུངས་སྔགས་ཏེ་ན་མོ་རཏྣ་ཏྲ་ཡ་ཡ་ཟེར་མི་གསང་སྔགས་འདི་21བརྗོད་པ་ལ་ཟེར། ཚར་ཉིནམ་གཅིག་ལུ་ཚར་21ཏེ་བགྱང་པ་ཅིན་ཕྱོགས་བཅུའི་སངས་རྒྱས་མ་ལུས་པ། མཚུངས་པར་ཡི་རང་ལེགས་སོ་སྦྱིན་ཟེར། ཨ་ནི་ཚར་21 ཏེ་བགྱང་མི་གི་མི་འདི་ལུ་ཏེ་གནམ་མེད་ས་མེད་ཀྱི་རྗེས་སུ་ཡི་རང་ཡང་ཕྱོགས་བཅུ་ན་བཞུགས་པའི་གི་སངས་རྒྱས་ཐམས་ཅད་ཀྱིས་ཝའི་ད་རེས་ཨ་མི་ན་རིགས་ཀྱི་བུ་འབད་རུང་རིགས་ཀྱི་བུ་མོ་འབད་རུང་འཕགས་པ་11ཞལ་གྱི་གཟུངས་སྔགས་ཨ་ནི་སྦེ་འདོན་དེས་སྨ་རེ་ཟེར། ཁོང་ཏེ་དག་པ་ཞིང་ཁམས་རབ་འབྱམས་ན་བཞུགས་པའི་གི་སངས་རྒྱས་འདི་ཚུ་ཡང་སྤྲོ་བ་སྐྱེས་ཏེ་གི་སྦེ་རང་ལུ་ཏེ་ལེགས་སོ་བྱིན་འོང་གསུངས་མས། མཚུངས་པར་ཡི་རང་ལེགས་སོ་སྦྱིན། ད་ཨ་ནི་གཟུངས་སྔགས་འདི་བགྱང་པ་ཅིན་ང་བཅས་ཀྱི་སྡིག་པ་དག་ནི་གི་མཆོག་ཏུ་གྱུར་པ་ཡང་ཏེ་དེ་བ་ལྷགཔ་ག་ཡང་མེད་ཟེར། དཔེར་ན་ང་བཅས་ར་རྒྱུ་ནོར་བཟུམ་ཅིག་འབད་བ་ཅིན་རྩ་བ་བཞི་ཕམ་པ་བཞི་ཕོག་ཕོགཔ། དེ་བཟུམ་སྦེ་ཏེ་ང་བཅས་ར་རྒྱུ་ནོར་ཨིན་རུང་མེན་རུང་ཏེ་ད་མཚམས་མེད་ལྔ་ཡི་གི་ལས་བསགས་བསགསཔ། ད་ཨ་ནི་འདི་ཚུ་སྡིག་པ་ནང་ལས་སྡིག་པ་ཆེ་ཤོས་ཨིན་པས་ལགས། ཨ་ནི་འདི་ཚུ་ཡང་ཏེ་ད་མ་ལུས་པ་སྡིག་ཀུན་དེ་དག་ཐམས་ཅད་བྱང་པ་ཅིན་ཏེ་སྡིག་པ་གནམ་མེད་ས་མེད་ཀྱི་ཚབས་ཆེ་དྲགས་རྩ་བ་བཞི་དང་དེ་ལས་མཚམས་མེད་ལྔ་བཏང་བ་ཡང་ཏེ་ད་ང་བཅས་ར་ཕམ་པ་བཞི་དང་མཚམས་མེད་ལྔ་ཡི་གི་སྡིག་པ་ཡང་ཏེ་གཟུངས་སྔགས་འདི་གིས་དག་ཚུགས་པ་ཅིན་ཏེ་སྡིག་པ་གཞན་ཆུང་ཀུ་འདི་ཏེ་ག་ཅི་དག་མི་ཚུགས་ནི་ཨིན་ཟེར་མས་སྨོ། ཞེས་དང་། ཡང་རྟག་ཏུ་ནངས་པ་སྔ་ལངས་ནས་ཟེར། ལྟ་བུ་ན་བུ་ར་དྲོ་པ་ཧ་སག་ཡར་ལངས། ཆོས་བཞིན་དུ་ནི་དགེ་བགྱིས་ཏེ་ཟེར། རོགས་ཆོས་དང་མཐུན་པ་སྦེ་ཏེ་དགེ་བ་འདི་ཚུ་ཡན་ལག་བདུན་པ་སྔོན་དུ་བཏང་སྟེ་གི་སྦེ་དེ་ལས་ཏེ་ང་བཅས་ར་ད་བསྙེན་གནས་ཀྱི་སྡོམ་པ་ཡན་ལག་བརྒྱད་བསྲུང་སྟེ་འབད་ས་ཅི་རུང་འདྲ། ཏེ་ག་དེ་སྦེ་ཨིན་ཏེ་འབད་ས་ཅི་རུང་རྩ་བརྒྱད་བརྒྱ་རྩ་བརྒྱད་དུ་གང་བརྗོད་པ་ཟེར། ཉིནམ་གཅིག་ལུ་ཏེ་དྲོ་པ་ཧ་སག་ལོང་སྟེ་གི་སྦེ་ཏེ་ད་དཀོན་མཆོག་ལུ་མཆོད་པ་ཕུལ། དེ་ལས་ཏེ་ཕྱག་འཚལ་སྡིག་པ་བཤགས། ད་ཨ་ནི་འདི་ཚུ་འབད་བའི་གི་ཤུལ་ཤུལ་ལུ་དེ་ལས་ཨ་ནི་འཕགས་པ་ཐུགས་རྗེ་ཆེན་པོའི་གི་ཏེ་གཟུངས་སྔགས་ཏེ་ན་མོ་རཏྣ་ཏྲ་ཡ་ཡ་ཟེར་མི་འདི་བརྒྱ་རྩ་བརྒྱད་ཏེ་བརྗོད་པ་གང་བརྗོད་པ་ ཚེ་འདིར་ཕན་ཡོན་བཅུ་ཐོབ་འགྱུར་ཟེར། ཚེ་འདི་ལུ་ཕན་ཡོན་རྣམ་པ་བཅུ་ཅིག་བཅུ་ཐམ་ཐོབ་ཨིན་གསུངམ་མས། ཨ་ནི་གཟུངས་སྔགས་འདི་བགྱང་མི་མི་འདི་ལུ། ད་ཕན་ཡོན་རྣམ་པ་བཅུ་ཐམ་འདི་ནཱ་ལས་མར་བཤད་པ་ཅིན་རྟག་པར་ལུས་ལ་ནད་མེད་པ་ཟེར། ཨ་ནི་ཏེ་ད་ཉིནམ་རེ་ལུ་ཨ་ནི་ཚར་བརྒྱ་རྩ་བརྒྱད་རེ་བརྒྱད་རེ་མ་ཆད་པར་བགྱངམ་འདྲཝ་ཅིག་འབད་བ་ཅིན་ཏེ་རྟག་ཏུ་ཨ་ནི་མི་བགྱང་མི་གི་མི་འདི་གི་ལུས་ལུ་ཏེ་ནད་མེད་པ། དེ་ལས་ང་བཅས་ར་འཇིག་རྟེན་པའི་གི་ལྷ་དང་ཏེ་ཕྱོགས་བཅུ་ན་བཞུགས་པའི་གི་སངས་རྒྱས་ཐམས་ཅད་ཀྱིས་རང་ལུ་གསུང་གསུངམ་མས། ཨིན་མས། ལྷ་དང་སངས་རྒྱས་ཀུན་གྱིས་གསུང་ཟེར། དེ་བཟུམ་སྦེ་རང་ལུ་ཚེ་འདི་ལུ་ནོར་འབྲུ་རིན་པོ་ཆེ་གོས་འདི་ཚུ་ཏེ་ཧེ་མ་མེད་མི་འདི་ཚུ་གསར་དུ་ཐོབ་ནི་ཨིན་གསུངམ་མས། ཨིན་མས། རྟག་པར་ལུས་ལ་ནད་མེད་པ་གིས་གཅིག། ལྷ་དང་སངས་རྒྱས་ཀུན་གྱིས་གསུང་བ་གིས་གཉིས། ནོར་འབྲུ་རིན་ཆེན་གོས་རྙེད་དང་ཟེར། ནོར་འབྲུ་རིན་པོ་ཆེ་ཏེ་གོས་ཏེ་ང་བཅས་ར་ག་ཅི་དགོ་མི་འདི་ཏེ་གསར་དུ་ཐོབ་པ་གིས་གསུམ། དགྲ་སྡང་དུལ་ཞིང་ཟེར། རང་ལུ་དགྲ་སྡང་མི་ལྟ་བུ་ན་བུ་རང་ལུ་གནམ་མེད་ས་མེད་ཀྱི་དགྲ་སྡང་ཨ་ནི་སྦེ་སྡོད་མི་འདི་ཚུ་ཡང་ང་བཅས་ལྟ་བུ་ན་བུ་ཨ་ནི་སྔགས་འདི་ཉིནམ་རེ་ཚར་བརྒྱ་རྩ་བརྒྱད་རེ་བགྱང་པ་ཅིན་ཏེ་ཡུདཔ་ཅིག་ར་རང་བཞིན་གྱིས་དགྲ་དེ་དུལ་ཏེ་གི་སྦེ་ཏེ་རང་ལུ་ཏེ་གནོད་པ་མེད་པར་འབྱུང་གསུངམ་མས། གཞན་ཏེ་རང་ལུ་དགྲ་ཅིག་ཡོད་པ་ཅིན་ཝའི་ད་ལྟོ་ར་ཨ་ནི་གིས་ངེ་གི་ཞོར་ལུ་བཅར་མི་འདི་ག་ད་ལྟོ་ར་ཨ་ནི་གིས་ང་ལམ་ཁ་ལས་སྒུག་སྟེ་བསད་མི་འདི་ག་ཟེར་སེམས་དོགས་པ་ཟ་འོང་ཟ་འོང་ཟ་འདྲོག་འདྲོག་ས་སྡོད་དགོ་པ་སྨོ། ད་ཨ་ནི་འཕགས་པ་བཅུ་གཅིག་ཞལ་གྱི་གཟུངས་སྔགས་འདི་ཏེ་ང་བཅས་ཉིནམ་རེ་ཚར་བརྒྱ་རྩ་བརྒྱད་རེ་ཏེ་བརྗོད་དེ་འབད་བ་ཅིན་དགྲ་སྡང་དུལ་ཞིང་འཇིགས་པ་མེད་པ་ཨིན་གསུངམ་མས། དེ་བཟུམ་སྦེ་ང་བཅས་ར་གི་བཟའ་ཚང་ནང་འཁོད་ནང་འབད་ས་ཅིག་རུང་གཟའ་རྣམས་བཀུར་ཞིང་རིགས་མཐུན་ཐོབ་ཟེར། ཏེ་ད་རང་གི་བཟའ་ཚང་ནང་འཁོད་ནང་འབད་ས་ཅིག་རུང་རང་གི་བུམོ་བུ་གཞི་འབད་རུང་ཚའོ་ཚ་བྱུང་འབད་རུང་གཉེན་གྲོགས་འབད་ས་ཅིག་རུང་རང་གིས་ཨ་ནི་ཉིནམ་རེ་ལུ་ཏེ་འཕགས་པ་བཅུ་གཅིག་ཞལ་གྱི་གཟུངས་སྔགས་འདི་ཚར་བརྒྱ་རྩ་བརྒྱད་རེ་མ་ཆད་པར་བགྱང་པ་ཅིན་ཏེ་རང་གི་བཟའ་ཚང་གིས་རང་ལུ་བཀུར་སྟི་ཆེ་བ་གུས་ཞབས་ཆེ་བ་སྦེ་ཐོན་འོང་གསུངམ་མས། རིགས་མཐུན་ཐོབ། དེ་ལས་དུག་དང་འདྲེས་ཤིང་གདོན་བྲལ་དང་ཟེར། ད་རང་ལུ་ཏེ་ད་འཇིག་རྟེན་ནང་རང་ལུ་ཚེ་སྲོག་ལུ་གནོད་མི་ཅིག་དུག་འདི་ཨིན་མས་སྨོ་ལགས། དུག་ལུ་གཡུལ་གྱི་དུག་བཙན་གྱི་དུག་ཟེར། ད་བཙན་གྱི་དུག་ཟེར་ལེ་ཤ་རྩི་ནི་ཡོད་ལགས། དུག་གི་དབྱེ་བ་ད་དུག་དང་། ཏེ་འདྲེས་ཤིང་ཟེར་བ་ཅིན་ལ་ལུ་ཅིག་ཤིང་འབྲས་ཀྱི་གདོན་འདི་གིས་གནོད་མི་ན་མི་འདུག། ཨ་ནི་འདི་ཚུ་གིས་གནོད་མི་ཚུགས་གསུངམ་མས། གདོན་དང་བྲལ་བ་ཟེར་ལ་ལུ་ཅིག་དོན་དག་ག་ནི་མེད་པར་ཨ་ཙི་འབདཝ་ཅིག་ཏེ་ཡར་ལས་ཕོ་ཤི་གི་གདོན་ཅིག་ཨིན་ན་ལོ། མར་ལས་མོ་ཤི་མས་ལོ། ག་ཏེ་ཅིག་ང་རྒྱལཔོ་མས་ལོ། ཨ་ནི་ལུ་རྒྱལཔོ་ལུ་གང་ཕུད་དྲང་དགོ་པས་ལོ། བཙན་ལུ་གང་ཕུད་དྲང་དགོ་པས་ལོ། བདུད་ཀྱི་ཞགས་པའི་ནང་ཚུད་སོང་ནུག་ཟེར་ལེ་ཤ་རང་གི་དབང་ཐང་མེད་བསོད་ནམས་ཆུང་འབད་མི་འདི་ཚུ་གདོན་ཅིག་ཨ་ནི་མ་དྲག་པས་ཏེ་པ། ད་ཨ་ནི་གདོན་དང་བྲལ་བ། ཏེ་འཕགས་པ་བཅུ་གཅིག་ཞལ་གྱི་གཟུངས་སྔགས་བགྱང་པ་ཅིན་དེ་གི་ཕན་ཡོན། དེ་ལས་ལུས་ལ་དྲི་ཞིམ་པ་ཟེར། ཏེ་རང་གི་ལུས་ལས་ད་སྔགས་འདི་ཨ་རྟག་ར་ལན་བརྒྱ་རྩ་བརྒྱད་རེ་བགྱང་པ་ཅིན་རང་གི་ལུས་ལས་ད་ཚེ་ཁྲུམས་ཀྱི་དྲི་ལྟ་བུ་སྦེ་དྲི་ཞིམ་པོ་བྱུང་སྟེ་གི་སྦེ་ཏེ་ཀུན་གྱིས་ཏེ་རང་མཐོངམ་ཅིག་སེམས་དགའ་ནི། ཏེ་ལ་ལུ་ཅིག་མི་མཐོངམ་ཅིག་ར་མི་འདི་ག་གིས་མཐོང་རུང་ར་མི་འདི་སེམས་མ་དགའ་སི་སི་སྦེ་ཨ་མི་ཨ་ནི་ང་འདི་ག་ཅི་ཨིན་ན་མ་ཤེས། ཁོ་གདོང་མཐོངམ་ཅིག་ར་སེམས་ར་མ་དགའ་སི་སི་སྦེ་ཡི་ཟེར་སླབ་ནི་ཡོདཔ་སྨོ། ཏེ་ལ་ལུ་ཅིག་རུང་མི་འདི་མཐོངམ་ཅིག་ར་ཏེ་མི་ག་ར་སེམས་དགའ་ཏོག་ཏོ་ཅིག་བྱིན་ཚུགསཔ་ཅིག་འདུག་པ་དགའ་བ། ཝའི་མི་ཨ་ནི་རོགས་ཏེ་མཐོངམ་ཅིག་རུང་མི་སེམས་དགའ་ཏོག་ཏོ་ཅིག་ཨིན་སྨ་རེ། གཞན་དང་མ་འདྲཝ་ཅིག་ཡོད་ཟེར། ད་ཨ་ནི་འདི་ཚུ་ཏེ་བྱུང་སོང་མས་རང་། འཕགས་པ་བཅུ་གཅིག་ཞལ་གྱི་གཟུངས་སྔགས་འདི་ཏེ་ཉིནམ་རེ་ཚར་བརྒྱ་རྩ་བརྒྱད་རེ་བརྗོད་པ་ཅིན། བསམ་ངན་མི་སྙན་བརྗོད་བྱེད་དང་ཟེར། ད་རང་ལུ་གཞན་གྱིས་བསམ་པ་ངན་པ་མནོ་མི། ལ་ལུ་ཅིག་གིས་གཏམ་མི་སྙན་པ་ད་ཁོ་ཨ་ནི་སྦེ་ཨིན་མས་ལོ། བཟོ་ཨ་ནི་འདྲ་ཡི་ལོ། འབད་བཞག་ཨ་ནི་སྦེ་ཨིན་མས་ལོ་ཟེར་རང་ལུ་གཏམ་མི་སྙན་པ་བརྗོད་མི་འདི་ཚུ། དེ་བཟུམ་སྦེ་རིམས་ནད་ད་ཆ་མཉམ་ར་མེདཔ་འགྱོ་འོང་གསུངས། རིམས་ནད་ཟེར་བ་ཅིན་ང་བཅས་ར་ད་རེས་ནངས་པ་ཚ་དྲོད། དེ་བཟུམ་སྦེ་ད་དུས་མ་ཡིན་པའི་གི་ནད་གཞི་ལེ་ཤ་ཐོན་ནི་འདུག་སྨོ། ཏེ་བྱ་ལས་བརྟེན་པའི་གི་ནད་རིམས་ནད། རོ་ཁྱི་ལས་བརྟེན་པའི་གི་རིམས་ནད། ནོར་ལས་བརྟེན་པའི་གི་རིམས་ནད་འདི་ཚུ་བྱུང་ནི་འདུག་པ་ལགས། ད་ཨ་ནི་འདི་ཚུ་རིམས་ནད་དང་བྲལ་ཞིང་། གང་ལ་དང་དུས་མིན་འཆི་བ་སངས་པར་འགྱུར་ཟེར་ཨིན་མས། གང་ལ་ཟེར་བ་ཅིན་ད་ཨ་ནི་མས། རང་ལུ་འདོད་པ་ཏེ་ག་ཅི་འབད་དེ་འབད་ས་ཅིག་རུང་ཏེ་ད་འདོད་པ་ཆོག་ཤེས་པར་འགྱུར་བ་དང་། དུས་མིན་འཆི་བ་སངས་པར་འགྱུར་ཟེར། དུས་མ་ཡིན་པའི་གི་འཆི་བ་དེ་ཨ་ནི་ཏེ་ད་ཚེ་མ་ཟད་ལུ་འཇའ་རྫོགས་ཏེ་ཤི་ནི། གློ་བུར་གྱི་རྐྱེན་ལས་བརྟེན་ཏེ་ཤི་བ་ཅིན་དུས་མ་ཡིན་པའི་གི་འཆི་བ་ཨིན། ཨ་ནི་འདི་ཚུ་སངས་ཏེ་འགྱོ་འོང་ཟེར། ཨ་ནི་གིས་ཏེ་ག་ཅི་སྨོ། ཚེ་འདིར་ཕན་ཡོན་བཅུ་ཨ་ནི་ཐོབ་ནི་མས་ལགས། ད་དེ་ལས་གཞན་ཡང་ཡོན་ཏན་བཞི་ཐོབ་འོང་གསུངས་མས། ཡོན་ཏན་རྣམ་པ་བཞི་པོ་འདི་ད་འཆི་ཁར་སངས་རྒྱས་ཞལ་མཐོང་ཞིང་ཟེར། ཚེ་འདི་ཨ་ནི་སྦེ་བདེ་སྐྱིད་དང་ལྡན་པའི་གི་ངང་ལུ་སྦེ་ཏེ་འཕགས་པ་བཅུ་གཅིག་ཞལ་གྱི་གཟུངས་སྔགས་འདི་ཉིནམ་རེ་ཚར་བརྒྱ་རྩ་བརྒྱད་བརྒྱད་བརྒྱད་མ་ཆད་པར་བགྱངམ་འདྲཝ་ཅིག་འབད་བ་ཅིན་ཏེ་རང་ཤི་རནམ་ད་ལུ་ཏེ་སངས་རྒྱས་ཀྱི་ཞལ་མཐོང་མ་གི་གཅིག། རང་ཤི་ནི་འབདཝ་ལས་མཁའ་ལ་འོད་འབྱུང་ལྷས་མཆོད་དང་ཟེར། ནམ་མཁའ་ལས་ཕར་འོད་འདི་ཚུ་བྱུང་། དེ་ལས་ལྷ་འདི་ཚུ་གིས་ཏེ་ད་ཁྱོད་ཡང་ཨ་ནི་ཞིང་ཁམས་མ་ནང་ལུ་བྱོན་རན་མས་ཟེར་མཆོད་པ་ཕུལ། ནམ་ཡང་ངན་འགྲོར་མི་འགྲོ་ཟེར། ཨ་ནི་འཕགས་པ་བཅུ་གཅིག་ཞལ་གྱི་གཟུངས་སྔགས་ང་བཅས་ཀྱིས་ཏེ་ཉིནམ་རེ་ཚར་བརྒྱ་རྩ་བརྒྱད་རེ་བགྱང་པ་ཅིན་ཨ་ནི་མི་འདི་ངན་འགྲོ་མ་པ་ལས་མི་འགྱོ་གསུངས་མས། གསུམ། བཞི་པ་འདི་ཁོ་ཤི་སྒང་ལས་ཏེ་ཐ་ཤལ་འབད་ཤུལ་ང་བཅས་འབད་བ་ཅིན་ད་ད་རེས་ནངས་པ་ཕྱི་གླིང་པའི་སྐད་ནང་ལུ་ཏེ་ཀོན་ཕོམ་ཡ་ཟེར་སླབ་ནི་ཡོད་མེན་ན། ཀོན་ཕོམ་ཨིན་གསུངས་མས། བདེ་བ་ཅན་གྱི་ཞིང་ཁམས་ནང་ལུ་འགྱོ་ནི་འདི་ཨིན་མས། ད་ཨ་ནི་འབདཝ་ད་ལུ་བདེ་བ་ཅན་རྣམས་བདེ་འགྲོར་སྐྱེ་ཟེར། ད་རང་གིས་བདེ་བ་ཅན་ལུ་སྐྱེ་དགོ་མནོ་བ་ཅིན་བདེ་བ་ཅན་གྱི་ཞིང་ཁམས་ནང་སྐྱེ་བ་ལུ་ཐེ་ཚོམ་ག་ནི་ཡང་ཟ་མི་དགོ་གསུངས་མས། ག་དེམ་ཅིག་སྦེ་ཨའོ་དེ་སྦེ་མེན། ང་ལོག་སྟེ་ར་ཏེ་མི་ལུས་རིན་པོ་ཆེ་གཙང་མ་ཐོབ་སྟེ་གི་སྦེ་ཏེ་འབད་ནི་ཟེར་སྨོན་ལམ་བཏབ་སྟེ་འབད་ས་ཅིག་རུང་ཏེ་མི་ལུས་རིན་པོ་ཆེ་ཐོབ་ནི་ལུ་དཀའ་ངལ་མེད་ཟེར་མས་པ་ལགས། བདེ་བ་ཅན་རྣམས་བདེ་འགྲོར་སྐྱེ། དེ་འཛིན་སངས་རྒྱས་བྱང་སེམས་ཀྱིས་ཟེར་ཨ་ནི་གཟུངས་སྔགས་འདི་ལྷག་པ་11ཞལ་གྱི་གཟུངས་སྔགས་འདི་རང་གིས་འཛིན་ལྟ་བུ་ན་བུ་དེ་སྦྱང་སྟེ་འབད་བ་ཅིན་ཏེ་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ཀྱི་རྣམ་པར་ཐར་པའི་གི་ཆོས་ཀྱི་སྒོ་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ཀྱི་རྒྱུད་ལུ་ཐུགས་ལུ་ཡོན་ཏན་ག་དེམ་ཅིག་འདུག། ཨ་ནི་གི་ཡོན་ཏན་དེ་དག་ཐམས་ཅད་ཀྱང་ཏེ་རང་གིས་མཐོང་ཟེར་ཅེས་སུ་གསུངས་ལགས། ཟེར་ཨ་ནི་ཚུ་ཏེ་འཕགས་པ་11ཞལ་གྱི་གཟུངས་སྔགས་ཏེ་ད་ན་མོ་རཏྣ་ཏྲ་ཡ་ཟེར་མི་གི་ཏེ་གཟུངས་སྔགས་འདི་ཏེ་ལྟ་བུ་ན་བུ་སྦྱང་ཚུགས་པ་ཅིན་ད་ཨ་ནི་གི་ཕན་ཡོན་ཨིན་མས་ལགས། ཅེས་སུ་གསུངས་ལགས། ཞལ་11པའི་གཟུངས་ལས་ཟེར། བཅོམ་ལྡན་འདས་སྙིང་པོ་གདོང་11པ་ཞེས་བྱ་བ་འདི་ཟེརཝ་ད་ལུ་ཏེ་སྙིང་པོ་གདོང་11པ་འདི་ཨ་ནི་ར་ཨིན་མས་ལགས། ན་མོ་རཏྣ་ཏྲ་ཡ་ཡ་ཟེར་མི་གཟུངས་སྔགས་འདི། ཨ་ནི་སངས་རྒྱས་བྱེ་བ་ཕྲག་11གིས་གསུངས་གསུངསམ་ཨིན་གསུངས་མས། མི་སངས་རྒྱས་ཕུད་རྡོག་གཅིག་དང་གཉིས་ཀྱིས་གསུངས་གསུངསམ་མེན་པས་གསུངས་མས། སངས་རྒྱས་བྱེ་བ་ཕྲག་11གིས་གསུངས་པ་ལགས་ཏེ། དེ་སེམས་ཅན་ཐམས་ཅད་ལ་སྨན་པ་དང་ཟེར་དེ་གསུང་དགོ་མི་འདི་དེ་ལྟ་བུའི་གི་གཟུངས་སྔགས་འདི་གནམ་མེད་ས་མེད་ཀྱི་བྱིན་རླབས་ཆེ་དྲགས་འབད་ནི་འདི་གིས་སངས་རྒྱས་བྱེ་བ་ཕྲག་11གིས་གསུང་དགོ་མི་འདི་ང་བཅས་ར་སེམས་ཅན་ཐམས་ཅད་ལུ་སྨན་པ་དང་ཟེར་སེམས་ཅན་ལུ་ཕན་ཐོགས་ནི་གི་དོན་དག་ལུ་ནད་ཐམས་ཅད་རབ་ཏུ་ཞི་བར་བགྱིད་པ་ཟེར་ནད་ག་ཅི་ར་ཡོད་དེ་འབད་ས་ཅིག་རུང་སྔོན་གྱི་ལས་འཕྲལ་གྱི་རྐྱེན་གྱིས་ནད་ག་ཅི་རང་གི་རྒྱུད་ལུ་བྱུང་སྟེ་འབད་ས་ཅིག་རུང་ནད་ཐམས་ཅད་རབ་ཏུ་ཞི་བར་བགྱིད་པ། སྡིག་པ་དང་བཀྲ་མི་ཤིས་པ་དང་ཟེར་ད་ཨ་ནི་སྡིག་པ་དེ་བཟུམ་སྦེ་བཀྲ་མི་ཤིས་པ། རྨི་ལམ་ངན་པ་ཐམས་ཅད་ད་ཨ་ནི་གི་ཏེ་གཟུངས་སྔགས་འདི་སྦྱང་པ་ཅིན་དེ་གིས་བཟློག་ནི་ཨིན་གསུངས་མས། བཟློག་པར་བགྱིད་པ། དུས་མ་ཡིན་པར་འཆི་བ་ཐམས་ཅད་ཟེར་ད་དུས་མ་ཡིན་པའི་གི་འཆི་བ་འདི་ད་ཅི་ཞུ་དོ་བཟུམ་ཅིག་ར་ཨིན་ལགས། གློ་བུར་གྱི་རྐྱེན་ལས་བརྟེན་ཏེ་གིས་ཤི་མི་འདི་ཚུ་ག་ར་དུས་མ་ཡིན་པའི་འཆི་བ་ཨིན། དུས་མ་ཡིན་པར་འཆི་བ་ཐམས་ཅད་བཟློག་པར་བགྱིད་པ། མ་ཞུགས་པ་རྣམས་དད་པ་དང་ཟེར་ད་ཨ་ནི་ཆོས་དེ་ལྟ་བུའི་གི་ཟབ་མོ་འཕགས་པ་ཐུགས་རྗེ་ཆེན་པོ་གི་གཟུངས་སྔགས་དེ་ལུ་མ་ཞུགས་པ། དེ་མ་ཤེས་མི་ཧ་མ་གོ་མི་འདི་ཚུ་ཏེ་དེ་ལུ་དད་པ་སྐྱེས་ཏེ་ཞུགས་ནི་གི་ཆེད་དུ་མ་ཞུགས་པ་རྣམས་དད་པ་དང་སངས་རྒྱས་བྱེ་བ་ཕྲག་11གིས་གསུང་དགོ་མི་འདི། ད་ཏེ་མ་ཞུགས་པ་རྣམས་དད་པ་ཟེར་མི་འདི་ཨ་ནི་བཟུམ་ཧ་མ་གོ་མི་འདི་ཚུ་ཡང་ཏེ་ཝའི་སངས་རྒྱས་རུང་སངས་རྒྱས་བྱེ་བ་ཕྲག་11གིས་ར་ད་ཨ་ནི་བཟུམ་སྦེ་གསུངས་གསུངསམ་ཨིན་མས། ཝའི་དེ་གཞན་དང་མ་འདྲ་བའི་ཆོས་ཅིག་ཨིན་མས་སྨ་རེ་ཟེར་ཆ་མཉམ་ར་ང་བཅས་ར་སྤྲོ་བ་སྐྱེས་ཏེ་གིས་དེ་ལུ་ཞུགས་འོང་པ་ཏེ་སྨོ། ཨ་ནི་འབད་ནི་འདི་གིས་མ་ཞུགས་པ་རྣམས་དད་པ་དང་། བགེགས་དང་ལོག་འདྲེན་ཐམས་ཅད་ཞི་བར་བགྱི་སླད་དུ་བཤད་པར་བགྱིའོ་ཟེར་ཨ་ནི་ཏེ་ང་བཅས་ར་གནས་སྐབས་ཚེ་དབང་ཐང་དེ་ཚུ་ལུ་བར་དུ་གཅོད་པའི་གི་ད་བགེགས་དང་ལོག་པར་འདྲེན་པ་ཟེར་བ་ཅིན་རང་ཉིད་ལམ་ལོག་པ་ལུ་འཁྱིད་མི་གི་ད་སྡིག་པའི་གི་གྲོགས་པོ་དང་ད་ཨ་ནི་འདི་ཚུ་ཨིན་མས། ལོག་འདྲེན་ཐམས་ཅད་ཞི་བར་བགྱི་གི་སླད་དུ་ཏེ་ད་ལ་འཕགས་པ་ག་ཅི་ལོ་11ཞལ་ཏེ་ག་ཅི་ལོ་བཅོམ་ལྡན་འདས་ཀྱི་སྙིང་པོ་གདོང་11པ་ཞེས་བྱ་བའི་གཟུངས་སྔགས་འདི་ཏེ་སངས་རྒྱས་བྱེ་བ་ཕྲག་11གིས་དེ་སྦེ་བཤད་བཤདཔ་ཨིན་གསུངས་མས། བཅོམ་ལྡན་འདས་སྙིང་པོ་འདི་གསུངས་ཤིང་ཞི་བར་བགྱིད་པ་དགེ་བར་བགྱིད་པ་དེ་ནི་ལྷ་དང་བཅས་པའི་འཇིག་རྟེན་ན་གནས་མ་མཆིས་ལགས་ཏེ་ཟེར། ད་བཅོམ་ལྡན་འདས་འདི་གསུངས་ཤིང་ཞི་བར་བགྱིད་པ་ལ་ཟེར། ད་ཨ་ནི་ཏེ་ད་གཟུངས་སྔགས་འདི་གསུང་བ་གཟུངས་སྔགས་འདི་བཅའ་བ་ད་སྦ་བ་ད་ཨ་ནི་བགྱིད་པ་དེར་གཟུངས་སྔགས་འདི་མི་བདེན་ཟེར། གཟུངས་སྔགས་འདི་སྦྱང་པ་ཅིན་ཕན་ཡོན་མེད་ཟེར། གཟུངས་སྔགས་འདི་གིས་ཏེ་ང་བཅས་ར་ལུ་གནས་སྐབས་དང་མཐར་ཐུག་གཉིས་ཀ་ལུ་ཕན་ཐོགས་ག་ནི་ཡང་མེད་ཟེར། ཨ་ནི་ལུ་བགེགས་དང་སླ་མེད་ཡོད་པ་ཅིན་དེ་མ་པ་ལས་འཇིག་རྟེན་ན་མི་ཐོན་གསུངས་མས། བགེགས་དང་སླ་མེད་འདི་བགྱིད་པ་དེ་ནི་ལྷ་དང་བཅས་པའི་འཇིག་རྟེན་ན་གནས་མ་མཆིས་ཏེ་ཟེར་ཨིན་མས། སྔོན་གྱི་ལས་ཀྱི་རྣམ་པར་སྨིན་པ་ནི་མ་གཏོགས་སོ་ཟེར། ཨ་ནི་སྦེ་འབདཝ་ད་ལུ་ཨ་ནི་ད་ལྟོ་གཟུངས་སྔགས་ཀྱི་ཕན་ཡོན་ཡར་ལས་མར་འགོ་ལས་མར་བཤད་མི་འདི་ཚུ་ཆ་མཉམ་བདེན་པ་ཨིན་གསུངས་མས། དེ་ལུ་ཡིད་གཉིས་མ་ཟ་བར་ཐེ་ཚོམ་མ་ཟ་བར་རང་གིས་འབད་བ་ཅིན་དེ་གིས་སྡིག་པ་ཡང་ཞི་འོང་། ནད་ཡང་ཞི་འོང་། གནོད་པ་ཡང་ཞི་འོང་། འདོད་པ་ཐམས་ཅད་ཆ་མཉམ་ར་འགྲུབ་འོང་ཟེར། དགེ་བ་བགྱིད་པ་དེ་ནི་ལྷ་དང་བཅས་པའི་འཇིག་རྟེན་ན་གནས་མ་མཆིས་ཟེར་ཨིན་མས། ག་གིས་ར་འབད་ས་ཅི་རུང་རིག་སྔགས་འདི་མི་བདེན་ཟེར། རིག་སྔགས་འདི་ལུ་བྱིན་རླབས་མེད་ནུས་པ་མེད་ཟེར་སླབ་མི་མི་འཐོན་གསུངས་མས། ད་རིག་སྔགས་འདི་སྦྱང་སྟེ་གིས་སྦེ་དེ་ལས་རང་གི་གནོད་པ་ཏེ་ཚེ་འདི་གི་གནོད་པ་ཨ་ཙི་རེ་ཞི་མ་ཚུགས་མི་ཡོད་པ་ཅིན་དེ་ཚེ་སྔོན་གྱི་ལས་ཀྱིས་ཨིན་གསུངས་མས། ལས་ཀྱི་རྣམ་པར་སྨིན་པ་འདི་ཏེ་ང་བཅས་ར་ག་གིས་ར་འབད་ས་ཅི་རུང་སངས་རྒྱས་ར་འབད་ས་ཅི་རུང་བྱོན་རུང་ཏེ་བཅོ་ཐབས་མིན་ནུག་པ་སྨོ། ཏེ་ལས་ཀྱི་རྣམ་པར་སྨིན་པ་ནི་མ་གཏོགས་སོ་ཞེས་དང་། ནངས་པ་ལངས་ནས་བརྒྱ་རྩ་བརྒྱད་བཏོན་ན་ཟེར། དྲོ་པ་ཧང་སངས་ཏེ་ཡར་ལོང་སྟེ་གིས་སྦེ་ཏེ་ཨ་ནི་གཟུངས་སྔགས་ཀྱི་རྒྱལ་པོ་འདི་བརྒྱ་རྩ་བརྒྱད་བཏོན་པ་ཅིན་གསུངས་མས། ཚར་ལོ་གཅིག་ར་ལྷག་མི་འདི་ལུ་བཏོན་ཟེར་སླབ་ཨིན། ཨ་ནི་བཏོན་ན་ཚེ་འདི་ལ་ཡོན་ཏན་བཅུ་ཡོངས་སུ་འཛིན་པར་འགྱུར་ཏེ་ཟེར། ཚེ་འདི་ལུ་ཡང་ད་ཨ་ནི་ཡོན་ཏན་བཅུ་ཐོབ་འོང་ཟེར། བཅུ་འདི་ག་ཅི་སྨོ། གྲོ་ནས་མ་མཆིས་པར་འགྱུར་བ་ཟེར། གྲོ་ནས་ཟེར་མི་འདི་ང་བཅས་ར་ལྟ་བུ་ན་བུ་ནི་ཏེ་ན་མི་གི་རླུང་བཞི་ནི་ག་ཅི་ལོ་བད་ཀན་མཁྲིས་པ་རླུང་ལ་སོགས་པའི་གི་ནད་ལུ་གྲོ་ནས་ཟེར་ལོ། གྲོ་ནས་མ་མཆིས་པར་འགྱུར་བ། སངས་རྒྱས་ཐམས་ཅད་ཀྱིས་དེ་ལུ་ཡོངས་སུ་བཟུང་བ། ནོར་དང་འབྲུ་རྣམས་ཏེ་འབད་མེད་དུ་རྙེད་པ་ཟེར། དཀའ་ཚེགས་མེད་པར་ཐོབ་ནི། དགྲ་ཐམས་ཅད་རང་གིས་ཐུལ་བ། ལཱ་ཁག་སྦེ་མཚོན་ཆ་འབག་དམག་རྐྱབ་སྟེ་གིས་དགྲ་བཏུལ་མི་དགོ་པར་ཨ་ནི་གཟུངས་སྔགས་འདི་སྦྱང་པ་ཅིན་དེ་གི་ཕན་ཡོན་གྱིས་དགྲ་ཐམས་ཅད་ཐུལ་བ། རྒྱལ་པོ་རྣམས་ཀྱིས་རང་ལ་ཐུགས་བྱམས་པ། རྒྱལ་པོ་གིས་ཐུགས་བྱམས་ནི་གི་དོན་དག་ལུ་གནམ་མེད་ས་མེད་ཀྱི་ཏེ་ད་ལྕང་ས་འཁྲུལ་འཁོར་རྒྱུག་འབད་དགོཔ་མེད་གསུངས་མས། དེ་བཟུམ་སྦེ་ཏེ་ད་ཨ་ནི་གི་གཟུངས་སྔགས་འདི་སྦྱང་པ་ཅིན་དུག་དང་ཨི་དུག་ཟེར་ཨིན་མས། ད་ཨ་ནི་འདི་ཚུ་གི་གནོད་པ་གིས་ཏེ་རང་ལུ་ད་དུག་ཟེར་བ་ཅིན་སྤྱིར་བཏང་གི་འཇིག་རྟེན་ནང་གི་དུག་ཨིན། ཨི་དུག་ཟེར་བ་ཅིན་ང་བཅས་ར་སེམས་ཅན་ལས་བརྟེན་པའི་གི་དུག་ལེ་ཤ་འོང་ནི་ཡོདཔ་སྨོ། དཔེར་ན་ལུ་སྦྲུལ་ལས་བརྟེན་ཏེ་ཚུད་ཚུད་པའི་གི་ཨ་ནི་འདི་ཚུ་ལུ་ཨི་དུག་ཟེར་སླབ་མས་པ། རིམས་ཀྱིས་མི་ཚུགས་པ་ཟེར་མི་འདི་རིམས་ནད། ཏེ་ལྟ་བུ་ན་བུ་ཨ་ནི་ཚ་ཁྲོམ་དང་ཨ་ནི་འདི་ཚུ་རིམས་ནད། དེ་བཟུམ་སྦེ་ང་བཅས་ར་ཏེ་གནས་སྐབས་སུ་མེ་ ཆུ་དུས་མ་ཡིན་པ་འཆི་དུས་བྱས་པར་མི་འགྱུར་ཟེར། ཏེ་མེ་གིས་འཚིག་སྟེ་མི་ཤི་ནི། ཏེ་ང་བཅས་ར་ཁྱིམ་མེ་འབར་ཏེ་གི་སྦེ་ཁྱིམ་ནང་ལུ་ཤི་མི་ལེ་ཤ་ཅིག་ཡོད། དེ་བཟུམ་སྦེ་ཆུ་རུད་ཐོན་ཆུ་གིས་འབག་ཤི་མི་ཡོད། དུས་མ་ཡིན་པ་འཆི་བ་ཨ་ནི་འདི་ཚུ་བྱས་པར་མི་འགྱུར་རོ་ཟེར། གཞན་ཡང་ཡོན་ཏན་བཞི་ཡོངས་སུ་འཛིན་པར་འགྱུར་ཏེ་ཟེར། ཨ་ནི་གཟུངས་སྔགས་འདི་བགྱང་པ་ཅིན་འཆི་བའི་དུས་རང་ནམ་ཅིག་གི་ཚེ་ཤི་བའི་དུས་ནང་ལུ་དེ་བཞིན་གཤེགས་པ་ཐམས་ཅད་མཐོང་བར་འགྱུར་བ། ངན་སོང་རྣམས་སུ་ལུ་མི་སྐྱེ་བ། ཚེ་ཕྱི་མ་ལུ་ངན་སོང་ཟེར་མི་འདི་སྐྱེ་ནི་གི་གོ་སྐབས་ར་མེད་གསུངས་མས། ཡ་ང་བ་མ་སྤངས་པ་འཆི་བའི་དུས་མི་བྱེད་པ་ཟེར། ང་བཅས་ར་ཡ་ང་བ་མ་སྤངས་པ་ཟེར་གནམ་མེད་ས་མེད་ཀྱི་འཇིགས་སྐྲག་དང་ཨ་ནི་འདི་ཚུ་གི་ངང་ལུ་ཡང་མི་ཤི་གསུངས་མས། འདི་ནས་ཤི་འཕོས་ནས་ཟེར་ཨ་ནི་གི་ཚེ་འདི་རྫོགསཔ་ཅིག་ར་ཏེ་འཇིག་རྟེན་གྱི་ཁམས་བདེ་བ་ཅན་དུ་སྐྱེ་ནི་ཨིན་ཟེར། འཇིག་རྟེན་འདི་ནས་ཤི་འཕོས་ནས་འདི་འཇིག་རྟེན་གྱི་ཁམས་བདེ་བ་ཅན་དུ་སྐྱེ་བར་འགྱུར་ལགས་སོ་ཞེས་སོགས་དང་། ད་ཨ་ནི་ཚུ་ཆ་མཉམ་ར་ཨ་ནི་འཕགས་པ་11ཞལ་གྱི་གཟུངས་སྔགས་ཏེ་ན་མོ་རཏྣ་ཏྲ་ཡ་ཡ་ཟེར་མི་འདི་གི་ཏེ་ད་ཕན་ཡོན་ཨིན་མས་ལགས། ཨ་ནི་བགྱང་མི་གི་ཕན་ཡོན་ཞེས་སོགས་དང་ཟེར། དེ་ལས་ད་རུང་ལན་གཅིག་བརྗོད་པས་ཟེར། ད་ཨ་ནི་གཟུངས་སྔགས་འདི་ཚར་གཅིག་བརྗོད་པ་ཙམ་གཅིག་གིས་རྩ་བའི་ལྟུང་བ་བཞི་པོ་ཟེར། ང་བཅས་རྒྱུན་ལུ་འབད་བ་ཅིན་ཕམ་པ་བཞི་ཕོག་ཕོགཔ་ཡོད་ས་ཅིག་རུང་དག་ཅིང་བྱང་བར་འགྱུར་རོ་ཟེར། མཚམས་མ་མཆིས་པ་ཨ་ནི་ཚར་གཅིག་བགྱངམ་ཙམ་གཅིག་གིས་ར་ཏེ་ད་ཕམ་པ་བཞི་དེ་བཟུམ་སྦེ་མཚམས་མེད་ལྔ་ཡི་ལས་མཚམས་མ་མཆིས་པ་ལྔ་པོ་དག་ཅིང་མ་ལུས་པ་བྱང་བར་འགྱུར་ན། ཇི་སྐད་བཤད་པ་བཞིན་དུ་ནན་ཏན་བགྱིས་པ། ད་ཨ་ནི་ཚར་གཅིག་བགྱངམ་གཅིག་གིས་ར་ཏེ་ད་ཕམ་པ་བཞི་ཕོག་ཕོགཔ་མཚམས་མེད་ལྔ་ཡི་གི་སྡིག་པ་བསགས་བསགསཔ་སྦེ་དག་ཚུགས་པ་ཅིན་ཏེ་ཇི་སྐད་བཤད་པ་བཞིན་དུ་ཟེར་ཡང་གུ་ལས་མར་དྲོ་པ་ནངས་པ་སྔ་བ་ལངས་ཏེ་གི་སྦེ་ཉིནམ་རེ་ཚར་108རེ་8རེ་ཕྲེང་སྐོར་ཅིག་མེན་པ། ཏེ་མ་ཆད་པར་བཏོན་པ་ཅིན་འདི་ད་དེ་གི་ཕན་ཡོན་ལོ་རྒྱུས་སླབ་མི་ཚུགས་གསུངས་མས། ནན་ཏན་བགྱིས་པ་ལྟ་སྨོས་ཀྱང་ཅི་འཚལ་ཟེར་ཨིན་མས། དེ་དག་ནི་སངས་རྒྱས་བྱེ་བ་ཕྲག་འབུམ་ཕྲག་དུ་མ་ལ་དགེ་བའི་རྩ་བ་བསྐྱེད་པར་འགྱུར་ལགས་ན་ཟེར། ཨ་ནི་སྔགས་འདི་བགྱང་པ་ཅིན་སངས་རྒྱས་བྱེ་བ་ཕྲག་འབུམ་ཕྲག་དུ་མ་ལུ་ང་བཅས་ཀྱིས་ཕྱག་འཚལ་དོ་བཟུམ་མཆོད་པ་ཕུལ་བའི་གི་ཕན་ཡོན་འདི་ཚུ་ད་ཨ་ནཱ་ལུ་ཐོབ་པས་གསུངས་མས། དགེ་བའི་རྩ་བ་བསྐྱེད་པར་འགྱུར་ལགས་ན། ཏེ་ད་བཟླས་བརྗོད་བགྱིས་པ་དང་ཟེར་ལྟ་བུ་ན་བུ་སྔགས་འདི་མ་ཆད་པར་བགྱང་ནི། སྒྲུབ་པ་ཏེ་འཕགས་པ་11ཞལ་ཡི་དམ་པའི་སྒྲུབ་པ་ལྟ་སྨོས་ཀྱང་ཅི་འཚལ་ཏེ། བསམ་པ་ཐམས་ཅད་ཡིད་བཞིན་དུ་རྫོགས་པར་བགྱིའོ་ཞེས་གསུངས་སོ་ཟེར། ཨ་ནི་འདི་ཚུ་ཏེ་འཕགས་11ཞལ་པའི་གི་ད་ཨ་ནི་ལས་གསུངས་གསུངས་མི་གི་མས་ལགས། ཞལ་11པའི་གི་གཟུངས་ཟེར་མི་ནང་ལས་ཏེ་ཨ་ནི་ང་བཅས་ར་གི་ཐུགས་རྗེ་ཆེན་པོ་གི་རིག་སྔགས་ཏེ་རྒྱས་པ་འདི་ཏེ་བཏོན་མི་གི་ཕན་ཡོན་ཕར་ལས་གསུངས་གསུངསམ་ཨིན་མས་ཟེར་ཞུ་ནི། ཞེས་གསུངས་པ་ཞེས་སུ་གསུངས་ལགས་ཟེར། ད་དེ་བཟུམ་སྦེ་རིག་སྔགས་སྙིང་པོ་ལས་ཟེར། ད་འདི་ཚུ་ཆ་མཉམ་ར་ལུང་དྲངས་དྲངསམ་མས་ལགས། རིག་སྔགས་ཀྱི་སྙིང་པོ་ལས། གང་ལ་ལ་ཞིག་གིས་ཟླ་བ་ཕྱེད་ཀྱི་ཚེས་14འམ་15ལ་སྨྱུང་བར་གནས་བགྱིས་ཏེ་ཟེར། ང་བཅས་ར་གང་ཟག་རིགས་ཀྱི་བུ་དང་རིགས་ཀྱི་བུ་མོ་གང་ར་འབད་དེ་འབད་ས་ཅིག་རུང་ཏེ་ཟླཝ་གི་ཏེ་ཟླ་བ་ག་ཅི་ར་འབད་ས་ཅིག་རུང་ཨ་ནི་གི་ཚེས་14དང་15ལུ་སྨྱུང་བ་བགྱིས་ཏེ་ཟེར། ཨ་ནི་སྨྱུང་གནས་སྲུང་སྟེ་གི་སྦེ་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་ཞུ། དེ་བཟུམ་སྦེ་ཉིནམ་གཅིག་ཟམ་ཉིནམ་གཅིག་ངག་ད་ཨ་ནི་སྦེ་སྡོད་དེ་གི་སྦེ་སྡོམ་པ་ཡང་དག་པར་བླངས་ནས་ཟེར། ཨ་ནི་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་འདི་གསོ་སྦྱོང་དང་མཐུན་པ་སྦེ་ཡང་དག་པར་བླངས་ཞིནམ་ལས་ཆོས་བཞིན་དུ་ཡང་ཡོངས་སུ་དག་པར་བགྱིས་ཏེ་ཟེར། ཆོས་དང་མཐུན་པ་སྦེ་དེ་ནང་ལུ་འགལ་བ་ག་ནི་མེད་པར་རོགས་ཀྱིས་མ་འབད་ཟེར་མི་འདི་མ་འབད། འབད་ཟེར་མི་འདི་འབད་དེ་གི་སྦེ་ཏེ་འབད་བ་ཅིན་སེམས་རྩེ་གཅིག་ཏུ་ཟེར། ཏེ་དེ་སེམས་ཁ་ཡེངས་མིག་ཡེངས་དང་ཐེ་ཚོམ་དང་བཅས་པའི་གི་སྒོ་ལས་མེན་པར་ཞིནམ་ད་སེམས་རྩེ་གཅིག་ཏུ་བདག་རྗེས་སུ་དྲན་པར་བགྱིས་ནས་ཟེར། འཕགས་པ་སྤྱན་རས་གཟིགས་ཡང་དགེ་སློང་མ་དཔལ་མོ་གིས་གསུངས་དོ་བཟུམ་སྦེ་སྤྱན་རས་གཟིགས་ཀྱི་དབང་པོ་ཡིད་ལ་སེམས་བསྐྱེད་ཅིང་ཟེར། ཨ་ནི་སྤྱན་རས་གཟིགས་འདི་རང་གི་ཡིད་ལུ་དྲན། ཏེ་ད་བསྐྱེད་རིམ་འདི་ཚུ་ལེགས་ཤོམ་སྦེ་གསལ་ཚུགས་པ་ཅིན་འདི་རབ་ཨིན་མས། བསྐྱེད་རིམ་འདི་ཚུ་གསལ་མ་ཚུགས་པའི་འོག་ལས་འཕགས་པ་སྤྱན་རས་གཟིགས་འདི་མདུན་གྱི་ནམ་མཁའ་ལས་མར་ང་ལུ་ཏེ་ད་བྱམས་པའི་སྤྱན་གྱིས་གཟིགས། བརྩེ་བའི་ཐུགས་ཀྱིས་ང་ལུ་དགོངས་ཏེ་བཞུགས་ཡི་མནོ་སྟེ་གི་སྦེ་སེམས་རྩེ་གཅིག་ཏུ་འཕགས་པ་སྤྱན་རས་གཟིགས་བདག་རྗེས་སུ་དྲན་པར་བགྱིས་པ་ཅིན་བགྱིས་ཞིནམ་ལས་དེ་ལས་རིག་སྔགས་འདི་བཟླས་བརྗོད་བགྱིས་ན་ཟེར། ན་མོ་རཏྣ་ཏྲ་ཡ་ཡ་ཟེར་ཨ་ནི་བགྱང་ནི་ཡོདཔ་སྨོ། ཨ་ནི་རིག་སྔགས་འདི་བཟླས་བརྗོད་བགྱིས་པ་ཅིན་ཏེ་བསྐལ་པ་40000གི་འཁོར་བ་ཨ་ནི་རིག་སྔགས་འདི་ཚར་རེ་བགྱངམ་ད་ལུ་ཏེ་བསྐལ་པ་40000གི་དེ་ལས་ཏེ་འཁོར་བ་འདི་ཕྱིར་བསྙིལ་ཏེ་གི་སྦེ་བསྐལ་པ་40000གི་ཚོགས་རྫོགས་ཏེ་འགྱོ་ཟེར། བསྙིལ་བ་ཕྱིར་བསྙིལ་བར་འགྱུར་ལགས་སོ་ཞེས་གསུངས་ཤིང་། ཡང་པདྨ་དྲ་བའི་གི་རྒྱུད་ལས་རིག་སྔགས་འདི་གསུངས་པའི་རྗེས་སུ་ཟེར། ཨ་ནི་ཏེ་ད་འཕགས་པ་11ཞལ་གྱི་རིག་སྔགས་འདི་ན་མོ་རཏྣ་ཏྲ་ཡ་ཡ་ཟེར་མི་འདི་ཨ་ནི་སྦེ་ཨིན་ཟེར་གསུངས་མི་གི་རྗེས་སུ་ལུ་རྩ་བའི་སྙིང་པོ་སྟོང་བརྗོད་པས་ཟེར། ཨ་ནི་སྔགས་འདི་ཚར་1000། ང་བཅས་ཀྱིས་བགྱང་པ་ཅིན་དངོས་གྲུབ་ཅི་དང་ཅི་འདོད་དུ་ཟེར། འཇིག་རྟེན་དང་འཇིག་རྟེན་ལས་འདས་པའི་གི་དངོས་གྲུབ་ག་ཅི་ར་འདོད་དེ་འབད་ས་ཅིག་རུང་ཨ་ནི་སྔགས་1000བགྱང་པ་ཅིན་ཐོབ་པས་ཟེར་གསུངས་ཏེ་བཞག་ནུག་གསུངས་མས། ཅེས་དང་། རྩ་བའི་རིག་པ་དེ་ཡི་རྗེས་ཐོབ་ཏུ་གསུངས་ནས། ཆོ་གའི་ཚུལ་ཡང་ཞིབ་པར་བསྟན་ཅིང་ཟེར། ད་ཨ་ནི་རྩ་བའི་གི་སྔགས་འདི་ད་ཨ་ནི་སྦེ་ཨིན་ཟེར་གསུངས། དེ་གི་ཤུལ་ཤུལ་ལུ་ད་ཨ་ནི་ཆོ་ག་འཕགས་པ་སྒྲུབ་པའི་གི་སྒྲུབ་ཐབས་འདི་ཚུ་ཡང་ཨ་ནི་སྦེ་སྒྲུབ་དགོ་ཟེར་ད་ཨ་ནི་སྦེ་གསུངས་ནུག་གསུངས་མས། བསྟན་ཅིང་འདི་སྐད་དུ། མགོན་པོ་སྤྱན་རས་གཟིགས་དབང་གི། སྔགས་གང་བརྗོད་པ་ཙམ་ལ་ཡང་། ཤི་ཉེ་འཆི་བ་15མེད་ཟེར། ད་ཨ་ནི་མགོན་པོ་སྤྱན་རས་གཟིགས་ཀྱི་གཟུངས་སྔགས་ཏེ་ད་ཞལ་11པའི་གི་གཟུངས་སྔགས་རྒྱས་པ་འདི་ཏེ་ད་སྔགས་གང་ཞིག་བརྗོད་པ་ཙམ་ང་བཅས་ཀྱིས་ཐེངས་པོ་གཅིག་བརྗོད་པ་ཙམ་ལུ་ཡང་དེ་གི་ཕན་ཡོན་བསམ་གྱིས་མི་ཁྱབ་པ། དཔེར་ན་ལུ་ཤི་ཉེ་འཆི་བ་15མེད་ཟེར། ད་ཤི་ཉེ་དུ་འཆི་བ་རྣམ་པ་15མྱོང་བར་མི་འགྱུར་ཟེར། ད་འཕགས་པའི་དཔལ་རྡོ་རྗེ་སྡེར་མོ་ལ་སོགས་པའི་གི་རྒྱུད་ག་ཅི་ལོ་ཨ་ནི་ད་གཟུངས་སྔགས་ནང་ལུ་གསུངས་ཏེ་འདུག་པ་སྨོ། ཨ་ནི་བཟུམ་མས། ཤི་ཉེ་དུ་འཆི་བ་རྣམ་པ་15མེད་པ། 15འདི་ག་ཅི་སྨོ། དེ་ལས་སྐལ་བཟང་15ཐོབ་པ། བཤེས་གཉེན་དུ་འཆི་བ་རྣམ་པ་15། ང་བཅས་ར་ཤི་ཡི་གི་ཚེ་ན་ལུ་ཨ་ནི་སྦེ་བཀྲ་མི་ཤིས་པ་ལ་ལྟས་ངན་པ་ལ་སོགས་པའི་གི་དབང་དུ་འགྱོ་སྟེ་གི་སྦེ་ཏེ་འཆི་བ་རྣམ་པ་15་མེད་པ། ཏེ་ད་ལས་སྐལ་བཟང་15་ཐོབ་པ། སྐལ་བ་བཟང་པོ་15། དེ་གི་ཕན་ཡོན་རྣམ་པ་མ་འདྲཝ་15་ཐོབ་པར་འགྱུར་ལགས་ཟེར། མུ་གེ་ད་མུ་གེ་གིས་འཆི་བར་མི་འགྱུར་བ། མུ་གེ་རྒྱལ་པོའི་ཆད་པ་དང་ཟེར། རྒྱལ་པོའི་གི་ཆད་པའི་གི་སྒོ་ནས་འཆི་བར་མི་འགྱུར་བ་གཉིས། མུ་གེ་གིས་མི་འཆི་བ། རྒྱལ་པོའི་ཆད་པའི་གིས་མི་འཆི་བ་གཉིས་སྨོ། དུག་དང་མཚོན་དང་གཡུལ་གྱིས་དང་ཟེར། དུག་གིས་མི་འཆི་བ་གི་གསུམ། མཚོན་ཆ་ཕོག་སྟེ་གི་མི་འཆི་བ་གི་གསུམ། བཞི། དེ་ལས་དམག་རྐྱབ་སྟེ་གི་སྦེ་དམག་ནང་ལུ་མི་འཆི་བ་གི་ལྔ། གཡུལ་གྱིས་དང་ཟེར། སྟག་སོགས་སྦྲུལ་སོགས་གཅན་གཟན་དང་ཟེར། སྟག་ལ་སོགས་པ་ཏེ་ད་གཅན་གཟན་གྱི་ཁ་ལུ་ཚུད་དེ་མི་ཤི་བ། སྦྲུལ་ལ་སོགས་པ་དུག་ཅན་གྱི་ཏེ་སྒོ་ནས་མི་ཤི་བ། དེ་ལས་གཅན་གཟན་གདུག་པ་ཅན་འདི་ཚུ་གི་ཁ་ལུ་ཤི་སྟེ་མི་ཤི་ཟེར་བདུན། དེ་ལས་དུག་ཅན་ཟས་དང་མེ་ཆུ་འཇིགས་ཟེར། མེན་ཅི་དཔེར་ན་ང་བཅས་ར་ལུ་དུག་ཚུད་དེ་གི་མི་ཤི་བ། དུག་གི་ཟས། ཏེ་ད་བཞེས་སྒོ་ནང་དུག་ཚུད་དེ་གི་ཨའི་ད་ཁོ་ཨ་ནི་གིས་ར་ད་གྲིབ་ཚུད་སྦེ་ཏེ་ཤི་སི་ཟེར་སླབ་ནི་འདུག་མེན་ན། ཨ་ནི་བཟུམ་སྦེ་དུག་ཅན་གྱི་ཟས་ཀྱིས་མི་ཤི་བ། བརྒྱད། དེ་ལས་ང་བཅས་ར་མེ་གིས་མེ་ཚིག་སྟེ་མི་ཤི་བ། དགུ། ཆུ་གིས་འབག་སྟེ་མི་ཤི་བ། 10། ས་ཡི་ད་འཇིགས་པ་ལས་བརྟེན་ཏེ་མི་ཤི་བ། 11། དེ་ལས་སྲོག་ཆགས་མདུན་དུ་ཉེ་ཉེ་ཟེར། ཏེ་སྲོག་ཆགས་མདུན་ལུ་ཕར་ཉེ་ཉེ་ཟེར་མི་འདི་ང་བཅས་ར་ཨ་ནི་ད་དཔེར་ན་ཨ་ནི་བཟུམ་གྱི་རྒྱ་མཚོ་དང་ཨ་ནི་བཟུམ་ནང་ལུ་མི་ཤི་ཟེར་བའི་ལོ་རྒྱུས་འོང་ནི་མས། ཉེ་ཉེ་དང་། དེ་ལས་དབེན་བྱེད་ཟེར་བ་ཅིན་ཏེ་ད་དབེན་བྱེད་ཟེར་སེམས་དྲན་པ་མེད་པར་ཆོས་ལུ་ཐལ་ཏེ་གི་མི་ཤི་བ། དབེན་བྱེད་དང་ནི་ལྷ་འདྲེ་རྩེ་ཟེར་ལ་ལུ་ཅིག་གནམ་མེད་ས་མེད་ཀྱི་གདོན་དྲག་པོ་གི་གདོན་ཚེ་ཨ་ནི་རྒྱབ་སྟེ་གི་ཏེ་ཁོ་གདོན་འདི་ད་ཨ་ནི་གིས་ར་ད་ཁོ་དྲག་མ་ཚུགས་པར་ཤི་ཟེར་སླབ་འདུག་མེན་ན། ལྷ་འདྲེ་རྩེ། སྲོག་མི་རུང་དང་ཟེར། ད་ཨ་ནི་ནད་གཞི་འདི་ཕར་ད་བཅོ་ཁ་མིན་ནུག་ཟེར། ད་ཁོ་གི་ནད་གཞི་འདི་ཏེ་ཀེན་སར་སི་ཊེཇ་ཕོར་ནང་ལྷོད་སོང་ནུག་ལོ་ཟེར། ཨིན་མས། ད་ཁོ་ད་བཅོ་ཁ་མིན་ནུག་ཟེར། ཨ་ནི་འདི་ཚུ་སྲོག་མི་རུང་བའི་ནད་ཀྱིས་ཤི་བ། བདག་བཅད་རྣམས་ཟེར་རང་གིས་རང་སྲོག་བཅད་དེ་གི་སྦེ་རང་སྲོག་རང་གིས་བཅད་དེ་ཤི་མི་ད་རེས་ནངས་པ་གནམ་མེད་ས་མེད་ཐོན་ནི་འདུག་མེན་ན། བདག་བཅད་རྣམས་དེ་ལ་ནམ་ཡང་མི་འཇིགས་སོ་ཟེར། ཨ་ནི་འདི་ཚུ་གིས་འཕགས་པ་ཆུ་གཅིག་ཞལ་ལུ་གསོལ་བ་བཏབ། སྤྱན་རས་གཟིགས་ཡི་དམ་ལུ་བསྟེན། ཨ་ནི་གི་གཟུངས་སྔགས་འདི་བགྱང་སྟེ་འབད་བ་ཅིན་ཨ་ནི་འདི་ཚུ་ནམ་ཡང་མི་འབྱུང་གསུངས་མས། བརྒྱད། དེ་ལས་ང་བཅས་ར་སྐལ་བཟང་15་ག་དེ་སྦེ་ཐོབ་ནུག་པ། ཚེ་ཕྱི་མ་ཏེ་རྒྱལ་པོ་ཆོས་དང་ལྡན་པའི་གི་གཡུལ་གྱིས་སྐྱོང་ཡི་གི་ཨ་ནི་གི་ཆོས་ལྡན་གྱི་ཡུལ་དུ་སྐྱེ་བ། དེ་ལས་འཕགས་པ་བཞུགས་དང་དུས་བཟང་ཡུལ་ཟེར། འཕགས་པ་བཞུགས་པའི་གི་ཡུལ་དུས་བཟང་པོ་དང་འཕྲད་པ། ཏེ་དགེ་བའི་བཤེས་གཉེན་བཟང་པོ་དང་མཇལ་བ། དེ་ལས་རང་གི་དབང་པོ་ཚང་བ། དེ་ལས་སྐྱེས་སྐར་ལ་ར་དགེ་བ་ལུ་དགའ་བ། ཚུལ་ཁྲིམས་དང་ལྡན་པ། དེ་ལས་རང་གི་འོག་ལུ་གཡོག་རྐྱབ་མི་འབད་ས་ཅིག་ར་བྲན་ཁོལ་བཟང་བ། དེ་ལས་རང་ལུ་ནོར་མང་བ། དེ་ཡང་རྟག་པ་ཡོད་པ། གཞན་གྱིས་རང་ལུ་བཀུར་བ། དེ་ལས་དགོས་འདོད་ཐམས་ཅད་ཡིད་བཞིན་དུ་འབྱུང་བ། དེ་ལས་སེམས་བདེ་བ། དེ་ལས་འཇིག་རྟེན་གྱི་སྐྱོང་བ། ང་བཅས་ཀྱི་ལྷ་དང་བཅས་པའི་གི་འཇིག་རྟེན་སྐྱོང་བ་གི་ཕྱོགས་སྐྱོང་བཅུ་ཡོད། ཨ་ནི་འདི་ཚུ་གིས་རང་ལུ་སྲུང་བ། དེ་ལས་སངས་རྒྱས་ཀྱི་ཞལ་མཐོང་བ། དེ་ལས་དམ་པའི་ཆོས་ཀྱི་དོན་ཟབ་མོ་རྟོགས་པ། ཏེ་ད་གཞན་ཡང་དམན་པ་ལུ་བྱམས་སེམས་བསྐྱེད་པ། སྙིང་རྗེ་གི་མཆི་མ་འཁྲུགས་པ། ཏེ་སེམས་ཅན་སྡུག་བསྔལ་བ་ཉམ་ཐག་པ་མཐོང་ཅི་རང་བཞིན་མེད་པའི་གི་སྙིང་རྗེ་སྐྱེ་བ། ཡོན་ཏན་དྲན་ནས་ཟེར། ཏེ་ད་དམ་པའི་ཆོས་ཀྱི་ཡོན་ཏན་དགེ་བའི་གི་ཕན་ཡོན་འདི་ཚུ་དྲན་ཞིནམ་ལས་དམ་པའི་ཆོས་སྒྲུབ་པ་ལུ་སྤྲོ་བ། དཀོན་མཆོག་གསུམ་ལུ་རང་བཞིན་གྱིས་དད་པ། ཕུལ་དུ་བྱུང་བའི་བློ་གྲོས་ཟེར། ད་དམ་པའི་ཆོས་རྟོགས་པའི་གི་ཕུལ་དུ་བྱུང་བའི་བློ་གྲོས་འཕེལ་བ། ཚུལ་བཞིན་མ་ཡིན་པའི་གི་ཡིད་དང་བྲལ་བ་ཟེར། ཚུལ་བཞིན་མ་ཡིན་པ་ཟེར་མི་འདི་ང་བཅས་ར་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་སྐྱེ་ཡི་གི་ཏེ་ད་རྒྱུ་ཨིན་པས། ཨིན་མས། ཏེ་ད་ཚུལ་བཞིན་མ་ཡིན་ཡིད་བྱེད་ལས། ཉོན་མོངས་རྒྱུ་ནི་ཚང་བ་ཡིན་ཟེར། ཏེ་ད་ཨ་ནི་ཉོན་མོངས་སྐྱེ་ཡི་གི་རྒྱུ་ཡི་ཡིད་དང་བྲལ་བ། བཀའ་ལུང་སྡེ་སྣོད་དད་པ་རྣམས་ཟེར། སངས་རྒྱས་ཀྱི་བཀའ་ལུང་སྡེ་སྣོད་གསུམ་དང་ད་ཨ་ནི་འདི་ཚུ་ལུ་ཏེ་རང་བཞིན་གྱིས་དད་པ། ཡང་ནས་ཡང་དུ་ཨ་ནི་བཟུམ་མའི་གི་ཏེ་ད་འཕགས་པའི་གི་རིགས་དང་ལྡན་པའི་གི་སྐྱེ་བ་ལུ་སྐྱེ་བ་འབྱུང་ཟེར་མི་འདི་ཚུ་ཏེ་ལོག་ཤུལ་ཤུལ་ཨ་ནི་གཟུངས་སྔགས་འདི་བགྱང་པ་ཅིན་ང་བཅས་ར་སྐྱེ་བ་ཚེ་ཕྱི་མ་ཟེར་མི་འདི་ལེན་མི་སྐབས་ལུ་ད་ཨ་ནི་བཟུམ་སྦེ་ཐོན་འོང་གསུངས་མས། རྒྱལ་པོ་ཆོས་ལྡན་ཡུལ་སྐྱེས་ཤིང་། འཕགས་པ་བཞུགས་དང་དུས་བཟང་ཡུལ། བཤེས་གཉེན་བཟང་དང་དབང་པོ་ཚང་། དགེ་ལ་དགའ་ཞིང་ཚུལ་ཁྲིམས་ལྡན། བྲན་ཁོལ་བཟང་ཞིང་ནོར་མང་དང་། གཞན་གྱིས་བཀུར་ཞིང་དགོས་འདོད་འབྱོར། སེམས་བདེར་འཇིག་རྟེན་སྐྱོང་ཡིན་གསུངས། སངས་རྒྱས་ཞལ་མཐོང་དོན་ཟབ་ལྟ། གཞན་ཡང་དམན་ལ་བྱམས་སེམས་ཀྱིས། སྙིང་རྗེ་མཆི་མ་འཁྲུགས་པ་དང་། ཡོན་ཏན་དྲན་ནས་སྤྲོ་བ་དང་། དཀོན་མཆོག་གསུམ་ལ་དད་པ་དང་། ཕུལ་དུ་བྱུང་བའི་བློ་གྲོས་འཕེལ། ཚུལ་བཞིན་མ་ཡིན་ཡིད་དང་བྲལ། བཀའ་ལུང་སྡེ་སྣོད་དད་པ་རྣམས། ཡང་ནས་ཡང་དུ་སྐྱེ་བར་འགྱུར་ཟེར། ཨ་ནི་སྐྱེ་བ་འདི་ཏེ་ག་དེམ་ཅིག་ར་སྐྱེ་བ་ང་བཅས་ར་མི་ལུས་རིན་པོ་ཆེ་འོང་སྟེ་འབད་ས་ཅིག་རུང་ཏེ་སྐྱེ་བ་ནས་སྐྱེ་བ་ཚེ་རབས་ནས་ཚེ་རབས་ཐམས་ཅད་དུ་སྐྱེ་བ་བཟང་པོ་ལས་བཟང་པོ་ཨ་ནི་འདི་ཚུ་དང་ཏེ་འཕྲད་དེ་གི་སྦེ་འབྱུང་ཟེར། ཞེས་དང་། རྒྱུད་པདྨ་ཅོད་པན་ལས་ག་དེ་སྦེ་གསུངས་ནུག་ཟེར་བ་ཅིན། སྔགས་འདི་འདོན་པ་བགྱིས་པའི་རིགས་ཀྱི་བུའམ་རིགས་ཀྱི་བུ་མོས་ལན་གཅིག་བརྗོད་དམ། དྲན་ཞིང་ཡིད་ལ་བྱས་སམ། ལུས་ལ་བཅངས་ན་ཟེར། ཨ་ནི་ང་བཅས་ར་འཕགས་པ་ཆུ་གཅིག་ཞལ་གྱི་གཟུངས་སྔགས་འདི་འདོན་པ་བགྱིས་པའི་རིགས་ཀྱི་བུ་འབད་རུང་བུ་མོ་འབད་རུང་ཨ་ནི་སྔགས་འདི་ལན་གཅིག་ཏེ་ངག་ནས་བརྗོད་པའམ་ཡང་ན་སེམས་ཁ་ལུ་དྲན་ཞིང་ཡིད་ལུ་བྱས་པས་སམ། ཡང་ན་ཨ་ནི་སྔགས་འདི་ཡི་གུ་སྦེ་བྲིས་ཞིནམ་ལས་ང་བཅས་གཟུགས་ཁ་གི་སྲུངམ་སྦེ་བཏགས་པ་ཅིན་ལུས་ལ་བཅངས་ན་ཏེ་ང་བཅས་ཀྱི་མཚམས་མེད་པ་ལྔ། དེ་བཟུམ་སྦེ་དེ་དང་ཉེ་བའི་གི་ཏེ་ཉེ་བའི་མཚམས་མེད་ལྔ་ཨིན་མས། ཨ་ནི་བཟུམ་སྦེ་སྡིག་པའི་གི་ལས་དེ་དག་ཐམས་ཅད་བྱང་ཞིང་སེམས་ཅན་ཚེ་ཕྱི་མ་ལུ་ད་ ཨ་ནི་རིགས་ལྔ་འདི་ང་བཅས་ར་གིས་ད་ངག་གིས་བརྗོད་དེ་འབད་ས་ཅི་རུང་འདྲ། སེམས་ལུ་དྲན་ཏེ་འབད་ས་ཅི་རུང་འདྲ། ཡི་གུ་སྦེ་བྲིས་ཏེ་ཏེ་ཡི་གུ་སྦེ་སྲུང་མ་གུ་བཏགས་ཏེ་འབད་ས་ཅི་རུང་ཏེ་སེམས་ཅན་དམྱལ་བ་དང་ཡི་དྭགས་དང་དུད་འགྲོ་གི་སྐྱེ་གནས་སུ་ཚེ་ཕྱི་མ་ངན་འགྲོ་གསུམ་ནམ་ཡང་མི་སྐྱེ་གསུངས་མས། ནམ་ཡང་མི་ཁོམ་པའི་གི་གནས་བརྒྱད་ལུ་མི་སྐྱེ་ཟེར། མི་ཁོམ་པ་བརྒྱད་དུ་སྡུག་བསྔལ་དང་བཅས་པའང་མི་འགྱུར་རོ་ཟེར། དེ་བཟུམ་སྦེ་ང་བཅས་ར་ཏེ་ད་གཟུངས་སྔགས་འདི་ཏེ་ད་ཡིད་ལུ་དྲན་པའམ་ངག་ནས་བརྗོད་པའམ་ཡི་གུ་བྲིས་ཏེ་ཏེ་སྲུང་མ་སྦེ་བཏགས་ཏེ་འབད་ས་ཅི་རུང་གཅན་གཟན་སྲིན་པོ་མི་མ་ཡིན་ནད་དང་འཇིགས་པ་ཐམས་ཅད་ལས་ཏེ་རིག་སྔགས་འདི་གི་ནུས་མཐུ་གིས་གྲོལ་བར་འགྱུར་རོ་ཞེས་སོགས་ད་ཕན་ཡོན་འདི་གནམ་མེད་ས་མེད་རྒྱ་ཆེན་པོ་བསམ་གྱིས་མི་ཁྱབ་པ་གསུངས་ཏེ་འདུག་ཟེར་མས་ལགས། ཕན་ཡོན་རྒྱ་ཆེར་གསུངས་ལ། སྤྱིར་ཕྱག་སྟོང་སྤྱན་སྟོང་ངམ་ཟེར་སྤྱིར་བཏང་གི་ང་བཅས་ར་འཕགས་པ་11ཞལ་ཕྱག་སྟོང་སྤྱན་སྟོང་ཟེར་འབད་རུང་འདྲ། དེ་ལས་འཕགས་པ་ནམ་མཁའ་རྒྱལ་པོ་ཟེར་ཞུ་ཡི་གསུངས་མས། ད་ནི་མཚན་དང་སྐུ་ཡི་རྣམ་འགྱུར་ཐ་དད་པའི་ལེ་ཤ་ཡོད་པའི་དེ་ཡོད་རུང་དེ་དག་ཐམས་ཅད་ཆ་མཉམ་ར་ཏེ་ད་ངོ་བོ་འདི་སྤྱན་རས་གཟིགས་ར་ཨིན་པས་པ། ཨ་ནི་འབདཝ་ད་ནམ་མཁའ་རྒྱལ་པོ་ལ་རྣམ་འགྱུར་དང་སྙིང་པོ་ཡང་ཨ་ཙི་རེ་ལྔ་ཡང་ཏེ་གཟུངས་སྔགས་མ་འདྲཝ་མ་འདྲཝ་རྒྱུད་གཞན་ཁ་ལས་ཕར་གསུངས་ཏེ་འདུག་ཟེར་མས། ནམ་མཁའ་རྒྱལ་པོ་ལ་རྣམ་འགྱུར་དང་སྙིང་པོ་མི་འདྲ་བ་མང་དུ་མཆིས་ས་ཅི་རུང་དོན་དུ་ལུ་ཏེ་དགེ་སློང་མ་དཔལ་མོ་ལུགས་ཀྱི་བདག་ཅག་གི་གཙོ་བོ་འདི་11ཞལ་གྱི་གཟུངས་སྔགས་རིང་ཐུང་འདི་ར་ཨིན་ཟེར། ན་མོ་རཏྣ་ཏཱ་ཡ་ཡ་ཟེར་མི་འདི་དང་ཏེ་ཏདྱ་ཐཱ་ཨོཾ་དྷ་ར་དྷ་ར་ཟེར་མི་འདི་ར་ཨིན་གསུངས་མས། ད་ལྟོ་མ་དགེ་སློང་མ་དཔལ་མོ་གི་ལུགས་ལས་མར་སྦེ་11ཞལ་གྱི་སྒྲུབ་ཐབས་ལས་བྱུང་ཡི་གི་ཏེ་ཨ་ནི་གཟུངས་སྔགས་རིང་ཐུང་འདི་ར་ཨིན་ཟེར། གཞན་དུ་སྦྲུལ་ངན་ཅན་གྱིས་ཟེར། སྦྲུལ་ངན་ཅན་ཟེར་བ་ཅིན་ལྷ་དབང་ཕྱུག་ཨིན་པས། ཏེ་དེ་ཚུ་ཡང་སྤྱན་རས་གཟིགས་ཀྱི་སྤྲུལ་པ་སྦེ་བརྩི་ཡི་ལགས། ཏེ་ད་སྤྱན་རས་གཟིགས་ཀྱི་སྤྲུལ་པའི་སྐུ། དབང་ཕྱུག་ཆེན་པོ་ལྷག་པའི་ལྷ། སངས་རྒྱས་འབྱུང་ཡིན་མངའ་བ་ནས། ལམ་ཀུན་ལྟ་བ་བསྟན་བྱེད་པའི་ཟེར་ང་བཅས་ཀྱི་མགོན་པོའི་གི་ལྷ་ཚོགས་ནང་ལས་ཡོད་ལྷ་དབང་ཕྱུག་འདི་སྨོ་ཤིག་ལགས། ད་ཨ་ནི་འབདཝ་ད་གཞན་དུ་སྦྲུལ་ངན་ཅན་གྱི་གཟུངས་ཉིད་རྩ་བའི་རིག་སྔགས་ཆེན་མོར་གསུངས་པ་ལྟར་ཏེ་འཕགས་པ་ཀླུ་སྒྲུབ་ཀྱི་སྒྲུབ་ཐབས་ཀྱང་ཏེ་འཕགས་པ་སྤྱན་རས་གཟིགས་སྦྲུལ་ངན་ཅན་འདི་ལུ་བརྟེན་ཏེ་གི་འདུག་གསུངས་མས། ད་དེ་གི་ཕན་ཡོན་མཐའ་ཡས་པ་ཞིག་ཨ་ནི་ད་འཕགས་པ་སྤྱན་རས་གཟིགས་ཀྱི་ད་སྤྲུལ་པ་སྦྲུལ་ངན་ཅན་གྱི་ཏེ་སྒྲུབ་ཐབས་དེའི་ཕན་ཡོན་མཐའ་ཡས་པ་ཅིག་ལེ་ཤ་ཡོད་པའི་གི་ནང་ལས་ཏེ་ད་འཕགས་པ་ཀླུ་སྒྲུབ་ཞབས་ཀྱིས་ཚུར་བསྡུས་ཏེ་གི་སྦེ་ད་ཨ་ནི་སྤྱན་རས་གཟིགས་ཀྱི་གཟུངས་སྔགས་ཀྱི་སྒྲུབ་ཐབས་ཀྱི་གཟུངས་སྔགས་ཀྱི་ཏེ་ཕན་ཡོན་ག་དེ་སྦེ་གསུངས་ནུག་ཟེར་བ་ཅིན་གཟུངས་འདི་ལན་གཅིག་བརྗོད་པས་ཟེར། གཟུངས་འདི་ཨ་ནི་ར་མས། ན་མོ་རཏྣ་ཏཱ་ཡ་ཡ་ཟེར་མི་འདི་གཟུངས་འདི་ལན་གཅིག་བརྗོད་པས་རྩ་བའི་ལྟུང་བ་བཞི་བྱུང་བ་ཡང་མ་ལུས་པར་བྱང་བར་འགྱུར་རོ་ཟེར། འདི་འཛིན་པ་དེ་ལ་ཟེར་ཨ་ནི་གཟུངས་འདི་འཛིན་པ་དེ་ལུ་འཕགས་པ་སྤྱན་རས་གཟིགས་ཀྱིས་རྒྱུན་མི་འཆད་པ་ད་ཨ་ནི་གི་ཨ་ནི་གཟུངས་སྔགས་འདི་སྦྱང་མི་གི་མི་འདི་ལུ་སྤྱན་སྟོང་གིས་དེ་ལུ་ཐུགས་རྗེས་གཟིགས། དེ་ལས་ཕྱག་སྟོང་གིས་དེ་ལུ་སྐྱབས་ཡི་ཟེར་ཨ་ནི་སྦེ་གསུངས་ནུག་གསུངས་མས། མཚམས་མེད་པ་ལྔ་དང་དེ་ལས་མཚམས་མེད་ལྔ། ཏེ་མཚམས་མེད་ལྔ་འདི་ང་བཅས་ར་ཕ་བསད་པ་མ་བསད་པ་དགྲ་བཅོམ་བསད་པ་དགེ་འདུན་གྱི་དབྱེན་འབྱེད་པ་དེ་བཞིན་གཤེགས་པའི་སྐུ་ལ་ངན་སེམས་ཀྱིས་ཁྲག་འབྱིན་པ་སྨོ། དེ་དང་ཉེ་བ་ལྔ་འདི་ཏེ་ག་ཅི་ལོ། དགེ་སློང་དགེ་ཚུལ་བསད་དང་བཙུན་མ་ཕབ། སྐུ་གཟུགས་མཆོད་རྟེན་ལྷ་ཁང་བཤིག་པ་སོགས། ཉེ་བའི་མཚམས་མེད་སྡིག་བྱས་མཐོལ་ལོ་བཤགས་ཟེར་མི་ཨ་ནི་ལྔ་འདི་མས། ཉེ་བ་ལྔ། དེ་བཟུམ་སྦེ་དགེ་འདུན་གྱི་དཀོར་ལུ་དཀོར་འཕྲོག་བྱས་པ། འཕགས་པའི་དགེ་འདུན་གྱི་དཀོར་ལུ་བྱས་པ་རྣམས་ཀྱང་དེ་ཚུ་ཨ་ནི་ཚུ་སྡིག་པ་ཆེ་ཤོས་མས་པ། སྡིག་པ་གི་ནང་ལས་བྱས་པ་རྣམས་ཀྱང་ཨ་ནི་འཕགས་པ་11ཞལ་གྱི་གཟུངས་སྔགས་འདི་ཏེ་ལན་གཅིག་མེན་མས། ད་ཚར་བརྒྱ་དང་སྟོང་སྦེ་མེན་མས། ལན་གཅིག་བརྗོད་པས་མ་ལུས་པ་དེ་གིས་ཟད་པར་འགྱུར་རོ་ཟེར། དེ་ལུ་ཐེ་ཚོམ་ཟ་ད་པ་ཅིན་ཏེ་ཨ་ནི་ཕན་ཡོན་འདི་མི་ཐོབ་གསུངས་མས། དེ་ལ་ཐེ་ཚོམ་ཟ་བ་ནི་མ་གཏོགས་སོ་ཟེར། ད་ཤི་ཉིན་དུ་འཆི་བ་15མི་འབྱུང་ཟེར་གསུངས་ནུག་གསུངས་མས། དེ་ཡང་གོང་གི་ཤི་མི་འདི་དང་ཅོག་ར་འཐད། ཤི་ཉིན་གྱི་འཆི་བ་རྣམ་པ་15མི་འབྱུང་བ་དང་དེ་བཟུམ་སྦེ་སྐྱེ་བ་བཟང་པོ་15འཛིན་པར་འགྱུར་རོ་ཟེར། སུས་སྙིང་པོ་འདི་མིང་ཐོས་པ་དེ་ནི་ཟེར་ང་བཅས་ར་སྔགས་འདི་ད་དེ་ལུ་དད་པ་བསྐྱེད་སྦྱང་མ་ཅིན་འདི་ལུ་གང་ཟག་ག་གིས་ར་འབད་ས་ཅི་རུང་ཨ་ནི་བ་11ཞལ་གྱི་གཟུངས་སྔགས་ཨ་ནེམ་ཅིག་ཡོད་ལོ་ཟེར་མི་གི་མིང་ཐོས་པ་ཙམ་ཅིག་གིས་ཀྱང་ཨ་ནི་ཐོས་པའི་གི་གང་ཟག་དེ་བསྐལ་པ་དུ་མའི་འཆི་བ་ལས་ཟེར། བསྐལ་པ་དུ་མའི་གི་སྐྱེ་འཆིའི་ལས་བསགས་པ་ལྕི་བ་རྣམས་ཀྱང་བྱང་བར་འགྱུར་ན་བརྗོད་ཅིང་འཛིན་པ་ལྟ་ཅི། ཨ་ནི་མཚན་འདི་གཟུངས་སྔགས་འདི་ཨ་ནི་སྦེ་ཡོད་ཟེར་མི་ཅིག་གི་ལོ་རྒྱུས་ཅིག་ང་བཅས་ར་རྣ་བར་གོ་ཙམ་ཅིག་གིས་ར་ཏེ་བསྐལ་པ་ལེ་ཤ་ཅིག་གི་སྐྱེ་འཆི་གི་ལས་ང་བཅས་ར་འཁོར་བ་ནང་སྐྱེ་ནི་གི་ལས་ལེ་ཤ་བསགས་བཞག་སྟེ་ལྕི་བ་འདི་ཚུ་ཡང་བ། དེ་ལས་ཨ་ཙི་རེ་སྲབ་དྲགས་སྦེ་ཡོད་མི་འདི་ཚུ་ཏེ་མ་པ་ལས་བྱང་ཞིང་དག་སྟེ་གི་འབྱུང་ཟེར་གསུངས་ནུག་གསུངས་མས། དེ་སྦེ་གསུངས་པ་ཅིན་ང་བཅས་ར་འཕགས་པ་སྤྱན་རས་གཟིགས་ལུ་དད་པ་བསྐྱེད་གཟུངས་སྔགས་འདི་ལུ་ཡིད་ཆེས་བསྐྱེད་དེ་གི་སྦེ་ལྟ་བུ་ན་བུ་གཟུངས་སྔགས་འདི་སྦྱང་སྟེ་འཛིན་པ་རྣམས་ལྟ་ཅི་སྨོས་ཟེར། རྒྱུན་མི་འཆད་པར་བཟུང་ན་ཟེར་ཨ་ནི་ལྟ་བུ་ན་བུ་ད་ཨ་ནི་གཟུངས་སྔགས་འདི་ལུ་ཡིད་ཆེས་དང་དད་པའི་གི་སྒོ་ནས་སྤྱན་རས་གཟིགས་ལུ་དད་པ་དང་མོས་གུས་ཀྱི་སྒོ་ལས་11ཞལ་གྱི་གཟུངས་སྔགས་འདི་ཏེ་བཟུམ་འདྲཝ་ཅིག་འབད་བ་ཅིན་ས་བཅུ་གི་འབྲས་བུ་ཐོབ་པ་ལུ་ཟེར་ཏེ་བྱང་ཆུབ་སེམས་དཔའི་ས་བཅུ་གི་འབྲས་བུ་ཐོབ་པ་ལུ་དཀའ་བ་མེད་གསུངས་མས། དཀའ་བ་མེད་ན་འཇིག་རྟེན་པའི་བསོད་ནམས་ལྟ་ཅི་སྨོས་ཟེར། ད་ཡང་ས་བཅུ་ཟེར་མི་འདི་ཚུ་ང་བཅས་ར་བསྐལ་པ་གྲངས་མེད་གཉིས་གསུམ་ཚུ་གི་ཚོགས་བསགས་ཏེ་ཐོབ་དགོ་ནི་གི་འབྲས་བུ་མེད། དེ་ཚུ་ཡང་ཨ་ནི་འཕགས་པ་11ཞལ་གྱི་གཟུངས་སྔགས་འདི་ལུ་ཏེ་རྒྱུན་མ་ཆད་པར་སྦྱང་པ་ཅིན་ཏེ་ས་བཅུ་གི་གོ་འཕང་ཡང་ཐོབ་ཚུགས་པ་ཅིན་ང་བཅས་ར་ནཱ་འཇིག་རྟེན་པའི་གི་བསོད་ནམས་དང་ལྷ་དང་མིའི་གི་བདེ་སྐྱིད་འདི་ཚུ་འདི་ཏེ་ག་ཅི་འབད་ནི་ལོ་རྒྱུས་སླབ་མ་དགོ་གསུངས་མས། ཨིན་མས། ཡར་ལཱ་ཁག་དྲགས་འདི་ཐོབ་པ་ཅིན་ཏེ་མར་ལཱ་འཇམ་ཏོང་ཏོ་འདི་ལོག་ཐོབ་ཟེར་ལོ་རྒྱུས་མས། འཇིག་རྟེན་པའི་བསོད་ནམས་ལྟ་ཅི་སྨོས་ཞེས་སོགས་རྒྱ་ཆེར་གསུངས་པས་ཟེར། ད་ནི་ཕན་ཡོན་འདི་ད་བཤད་དགོ་པ་ཅིན་བཤད་མི་ཚར་གསུངས་མས། ཞེས་སོགས་རྒྱ་ཆེར་གསུངས་པས་ཕན་ཡོན་བསྐྱེད་པའི་ཕྱིར་གཟུངས་འདིའང་ ལན་གྲངས་ཁ་ཤས་བཟླ་ཞིང་ཟེར། ཨ་ནི་ད་ཨ་ནི་ང་བཅས་ར་མ་ཎི་བགྱང་མི་གི་ད་གཙོ་བོ་འདི་མ་ཎི་ར་སྨོ་ཤིག། ད་དེ་འབདཝ་ད་ལུ་ད་ཨ་ནི་གཟུངས་སྔགས་འདི་ཚུ་ཏེ་ང་བཅས་ར་ཡི་གུ་མ་ཤེས་མི་གིས་ཨ་ཙི་ཙི་ལཱ་ཁག་འདུག་པ། ཏེ་ལྷབ་ད་པ་ཅིན་ཏེ་བགྱང་མ་ཚུགས་པའི་གི་གཟུངས་སྔགས་གནམ་མེད་ས་མེད་སྦེ་མེད་པ་ད་ལགས། ད་ཨ་ནི་ཏི་རུ་ལྟ་བུ་ན་བུ་ང་བཅས་ར་སྨྱུང་གནས་སྲུང་མི་གི་སྐབས་སུ་གཟུངས་སྔགས་འདི་ལྟ་བུ་ན་བུ་བགྱང་ནི་འདུག་སྨོ་ལགས། ད་ཨ་ནི་འདི་ཚུ་ང་བཅས་ར་ཡི་གུ་མ་ཤེས་མི་འདི་ཚུ་རུང་ཤེས་མི་ལས་ཏེ་ཨ་ཙི་རེ་ཨ་ཙི་རེ་སྦེ་ལྷབ་འབད་བ་ཅིན་འདི་གནམ་མེད་ས་མེད་ཕན་ཡོན་བསམ་གྱིས་མི་ཁྱབ་པ་འདུག་ལགས། ད་ཨ་ནི་འབདཝ་ད་ལུ་ལན་ཁ་ཤས་བཟླ་ཞིང་། དེ་ཡང་བདག་གིས་སློབ་དཔོན་འོད་དཔག་མེད་རྟག་ཏུ་དྲན་པར་བགྱིའོ་ཟེར། ད་ཨ་ནི་གཟུངས་སྔགས་འདི་བགྱང་དགོ་ཟེར་11་ཁོ་ར་གིས་ར་གསུངས་ནུག་གསུངས་མས་སྤྱན་རས་གཟིགས་ཀྱིས་ར། དེ་ལས་ཏེ་བདག་གིས་སློབ་དཔོན་འོད་དཔག་མེད་ཟེར་བ་ཅིན་ཏེ་འཕགས་པ་སྤྱན་རས་གཟིགས་ཀྱི་རྩ་བའི་བླམ་ཏེ་མགོན་པོ་འོད་དཔག་མེད་རྟག་ཏུ་དྲན་པར་བགྱིའོ། དེ་ནས་གསང་སྔགས་འདི་བརྗོད་པར་རིགས་སོ་ཟེར། ཏེ་སངས་རྒྱས་འོད་དཔག་མེད་སྤྱི་གཙུག་ལུ་བསྒོམ། རང་ཉིད་སྤྱན་རས་གཟིགས་ཀྱི་སྐུ་རུ་གསལ། ད་ཨ་ནཱ་མར་དེ་ལས་ཏེ་ན་མོ་རཏྣ་ཏྲ་ཡ་ཡ་ན་མོ་ཟེར། ད་ཨ་ནི་ཡོདཔ་སྨོ། ད་སྔགས་འདི་ང་ར་ང་ཡང་མི་ཤེས་ལགས། ད་ནཱ་དཔེ་ཆ་འདི་ད་ལྟོ་ནཱ་གདོང་ཁར་མིན་ནུག། ཨ་ནི་འབདཝ་ད་ལུ་དེ་ནས་གསང་སྔགས་འདི་བརྗོད་པར་རིགས་སོ་ཞེས་གསུངས་པ་ལྟར་བྱའོ་ཟེར། ད་ཨ་ནི་ད་ང་བཅས་ར་11་ཞལ་གྱི་གཟུངས་སྔགས་འདི་གནམ་མེད་ས་མེད་ཀྱི་ཕན་ཡོན་བསམ་གྱིས་མི་ཁྱབ་པ་འདུག་ལགས། ད་ཨ་ནི་11་ཞལ་གྱི་གཟུངས་སྔགས་འདི་གི་འགྲེལ་བཤད་ཅིག་ང་གིས་ག་ཏེ་ཅིག་ཁར་མཐོང་སོང་མི་ཚུ་ཅིག་ཡོད། ཏེ་ད་ང་གིས་ཨ་ནི་འགྲེལ་བཤད་འདི་འཚོལ་ཞིནམ་ཨ་ནི་གཟུངས་སྔགས་འདི་ཁོ་རའི་གི་འགྲེལ་བཤད་འདི་ལགས། ན་མོ་རཏྣ་ཏྲ་ཡ་ཡ་ཟེར་མི་འདི་ང་གིས་འཚོལ་ཞིནམ་ལོག་ཏེ་ད་ཨ་ནི་དཔེ་ཆ་འདི་ཐོབ་ཅི་ལོ། ཏེ་ནཱ་སྨྱུང་གནས་ཀྱི་ཚོགས་པ་ནང་ལུ་ཚར་གཅིག་བཤད་དེ་ཕུལ་འོང་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ད་རེས་ཀྱི་མཚམས་འདི་ཨ་ནེམ་ཅིག་སྦེ་བཞག་དགོ་བཟུམ་ཅིག་འདུག། ད་ཨ་ནི་ལས་ད་ཨ་ནི་ང་བཅས་ར་11་ཞལ་གྱི་གཟུངས་སྔགས་རིང་ཐུང་བཟླ་ཡི་གི་ཕན་ཡོན་འདི་ཨ་ནེམ་ཅིག་འདུག། ད་ལྟོ་ནཱ་གི་འདི་མདོར་བསྡུས་ཅིག་ར་ཨིན་ལགས། ཏེ་རྒྱས་པ་ཅིན་ཏེ་ལོ་རྒྱུས་སླབ་མི་ཚར། ད་ནངས་པ་ལས་འགོ་བཙུགས་ཏེ་གིས་སྦེ་ད་ནངས་པ་ཟེར་ད་ཏན་ཏན་སླབ་མི་ཤེས་པས། དུས་ཚོད་ནམ་ཐོབ་ཅི་ལོ་ཏེ་ང་གིས་ཤེས་འོང་། ད་ཨ་ནི་འབདཝ་ད་ནངས་པ་ལས་འགོ་བཙུགས་ཏེ་གིས་སྦེ་ཏེ་ནཱ་ལས་མར་མ་ཎི་བགྱང་མི་གི་ཕན་ཡོན། ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་གི་ཕན་ཡོན། ཡིག་དྲུག་བཟླས་པའི་གི་ཕན་ཡོན་དམིགས་བསལ་གྱིས་སྦེ་ཏེ་ནཱ་ལུ་རུང་གསུངས་བཞག་སྟེ་འདུག། ད་ཨ་ནི་ནངས་པ་ལས་ཞུ་གེ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་རེས་ཀྱི་སྐབས་སུ་བབ་པ་འདི་ཏེ་ང་བཅས་ར་འཕགས་པ་11་ཞལ་གྱི་གཟུངས་སྔགས་རིང་ཐུང་ཟེར། ཏེ་ད་11་ཞལ་གྱི་གཟུངས་སྔགས་རིང་པོ་འདི་ཏེ་ན་མོ་རཏྣ་ཏྲ་ཡ་ཡ་ཟེར་མི་འདི་ཨིན། ཏེ་གཟུངས་སྔགས་ཐུང་ངུ་འདི་ཏེ་གཟུངས་རིང་ཐུང་བཟླས་པའི་ཕན་ཡོན་མས། གཟུངས་སྔགས་ཐུང་ངུ་འདི་འབད་བ་ཅིན་ད་ཨ་ནི་ཏེ་ནཱ་ཏདྱ་ཐཱ་ཨོཾ་དྷཱ་ར་དྷཱ་ར་དྷི་རི་དྷི་རི་དུ་རུ་དུ་རུ་ཟེར་མི་འདི་ཨ་ནི་བགྱང་ནི་ཨིན་ཟེར་ཞུ་ནི། ད་ཨ་ནི་ལུ་ཏེ་བགྱང་ཚུགས་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཕན་ཡོན་བསམ་གྱིས་མི་ཁྱབ་པ། གནས་སྐབས་ཀྱི་ཕན་ཡོན། མཐར་ཐུག་གི་ཕན་ཡོན། དེ་བཟུམ་སྦེ་ཚེ་འདི་ལུ་ཏེ་ང་བཅས་ར་དུས་མ་ཡིན་པའི་གི་འཆི་བ་ལ་སོགས་པ་འཇིགས་པ་བརྒྱད་དང་16། བཤེས་གཉེན་འཆི་བ་རྣམ་པ་15་བཟློག་ནི། ཚེ་ཕྱི་མ་ལུ་ཏེ་རང་བདེ་བ་ཅན་གྱི་ཞིང་ཁམས་ནང་སྐྱེ་དགོ་མནོ་བ་ཅིན་དེ་ནང་ལུ་སྐྱེ་ནི། ག་དེམ་ཅིག་སྦེ་མི་ལུས་རིན་པོ་ཆེ་ཐོབ་ནི་གི་རེ་བ་ཡོད་དེ་འབད་ས་ཅིག་རུང་དེ་བཟུམ་མའི་གི་སྐྱེ་བ་བཟང་པོ་15་སོགས་ཐོབ་པ་ལ་སོགས་པ་ད་གནས་སྐབས་ཀྱི་ཕན་ཡོན་ཨ་ནི་སྦེ་འདུག། མཐར་ཐུག་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་སྒྲུབ་ནི་ལུ་ཏེ་ད་འཕགས་པ་11་ཞལ་གྱི་གཟུངས་སྔགས་འདི་ལས་ཏེ་བྱིན་རླབས་ཆེཝ་དང་དེ་ལས་ཏེ་ལམ་ཐག་ཉེཝ་སྒྲུབ་ཐག་ཉེཝ་ག་ཡང་མིན་ནུག། ཨ་ནི་འབད་ནི་འདི་གིས་ང་བཅས་ར་གཟུངས་སྔགས་འདི་ལྟ་བུ་ན་བུ་བགྱང་ཚུགས་པ་ཅིན་བརྒྱ་རྩ་བརྒྱད། ཏེ་བགྱང་མ་ཚུགས་པའི་འོག་ལས་ཚར་ཁལ་གཅིག་གཅིག། དེ་འབད་མ་ཚུགས་པའི་འོག་ལས་ཚར་བདུན། དེ་འབད་མ་ཚུགས་པ་ཅིན་ཚར་གསུམ་དེ་ཅིག་ཏེ་ཨིན་ཅི་མིན་ཅི་ར་བགྱང་ཚུགས་པ་ཅིན་ཏེ་གནམ་མེད་ས་མེད་ཀྱི་རང་གི་མི་ཚེ་འདི་དོན་དང་ལྡན་པ། རང་གི་ཚེ་རབས་འཁོར་བ་ཐོག་མེད་ལས་ད་ལྟ་གི་བར་དུ་བསགས་པའི་གི་སྡིག་པ་དག་ནི། ཚེ་འདི་ལུ་གནོད་པའི་གི་མི་མ་ཡིན་འབྱུང་པོ་ལ་སོགས་པའི་གི་གནོད་པ་ཞི་ནི། ཚེ་རིང་ནི། ནད་ཉུང་ནི། བསམ་དོན་འགྲུབ་ནི། རྨི་ལམ་མཚན་མ་ངན་པ་བཟློག་ནི། དེ་བ་ལྷགཔ་ཅིག་མིན་ནུག། དེ་འབད་ནི་འདི་གིས་ཨ་ནི་ཕན་ཡོན་འདི་ཐུགས་ལུ་དྲན་ཏེ་གིས་སྦེ་ལྟ་བུ་ན་བུ་གཟུངས་སྔགས་འདི་བགྱང་ཚུགསཔ་ཅིག་སྦེ་ཏེ་བཀའ་དྲིན་བསྐྱང་གནང་ཟེར་གསོལཝ་བཏབ་ནི་སྦེ་ཨིན་ལགས། ལགས་སོ། ཡང་ལགས་སོ། ད་ཁ་ཙ་གི་འཕྲོ་མཐུད་ལགས། ད་ཁ་ཙ་འདི་ང་བཅས་ར་ཨ་ནི་རིག་སྔགས་ཏེ་འཕགས་པ་11་ཞལ་གྱི་རིག་སྔགས་རིང་ཐུང་གཉིས་འདུག་སྨོ། རྒྱས་བསྡུས་གཉིས། ད་ཨ་ནི་གི་ཕན་ཡོན་འདི་ཚུ་བཤད་ཚར་ཡི། ད་ད་རེས་ཏེ་ད་ཡིག་དྲུག་བཟླས་པའི་ཕན་ཡོན་ཟེར་མ་ཎི་གི་ཕན་ཡོན་མས། ཏེ་མ་ཎི་གི་ཕན་ཡོན་ལེ་ཤ་གསུངས་ཏེ་ཡོད་ལགས། ཏེ་ཡོད་པའི་གི་ནང་ལས་ཏེ་ནཱ་ལུ་མདོར་བསྡུས་ཅིག་གསུངས་བཞག་ནུག། སྤྱིར་རྒྱུད་སྡེ་བཞི་ཀ་ནས་གསུངས་སོ་ཅོག་གི་ཐུགས་རྗེ་ཆེན་པོའི་རིགས་ཐམས་ཅད་ཀྱི་ཡང་སྙིང་ཡིག་དྲུག་ཉིད་ཡིན་པས་སོ་སོར་བཤད་པའི་ཕན་ཡོན་ཐམས་ཅད་ཀྱང་དེ་ཁོ་ན་ཉིད་ལ་ཚང་བར་འགྱུར་ཏེ་གསུངས་ད་ལུ། ད་རྒྱུད་སྡེ་བཞི་ལས་ཏེ་རྒྱུད་སྡེ་བཞི་ཀ་ལས་ར་ཏེ་འཕགས་པ་ཐུགས་རྗེ་ཆེན་པོ་གི་རིག་སྔགས་འདྲཝ་མ་འདྲཝ་ལེ་ཤ། དེ་བཟུམ་སྦེ་འཕགས་པ་སྤྱན་རས་གཟིགས་ཀྱི་སྐུ་ཡི་གི་རྣམ་འགྱུར་སྤྲུལ་པ་མ་འདྲཝ་འདི་ཚུ་གིས་ཏེ་རང་རང་སོ་སོ་གི་ཏེ་རིག་སྔགས་མ་འདྲཝ་ལེ་ཤ་གསུངས་ཏེ་འདུག་ཟེར་མས་པ་ལགས། ཏེ་ཨིན་ཏེ་འབད་ས་ཅིག་རུང་དེ་དག་ཐམས་ཅད་ཏེ་དོན་དག་ཚུ་མདོར་བསྡུ་བ་ཅིན་ཏེ་ཨོཾ་མ་ཎི་པདྨེ་ཧཱུྃ་ཟེར་མི་ནང་ལུ་ཏེ་ཐུགས་རྗེ་ཆེན་པོའི་གི་རིག་སྔགས་ཀྱི་དོན་ཆ་མཉམ་ར་དེ་ནང་ཚང་། ཕན་ཡོན་ར་ཕན་ཡོན་ཆ་མཉམ་དེ་ནང་ཚང་ཟེར། པདྨ་ཅོད་པན་ལས། དེ་རྣམས་ཀྱི་སྔགས་བསྡུས་པ་ཟེརཝ་ད་ལུ་ད་འཕགས་པ་ཐུགས་རྗེ་ཆེན་པོ་གི་རིགས་མ་འདྲཝ་ལེ་ཤ། བྱ་བའི་རྒྱུད་བྱ་རྒྱུད་ལས་གསུངས་པའི་གི་སྤྱན་རས་གཟིགས། སྤྱོད་རྒྱུད་ལས་གསུངས་པ། རྣལ་འབྱོར་རྒྱུད་ལས་གསུངས་པ། རྣལ་འབྱོར་བླ་མེད་ཀྱི་རྒྱུད་ལས་གསུངས་པ། ཨ་ནི་ལེ་ཤ་ཡོད་པའི་ནང་ལས་དེ་དག་ཐམས་ཅད་ཀྱི་རིག་སྔགས་འདི་ཚུ་བསྡུ་བ་ཅིན་ཏེ་ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་ཨིན་ཟེར། ཏེ་ད་ཨོཾ་མ་ཎི་པདྨེ་ཧཱུྃ་ཞེས་པའོ་ཟེར། འདི་ནི་རིགས་གསུམ་གྱི་བདག་པོར་གྱུར་ཏེ་ཕན་ཡོན་ནི་དེའོ་ཟེར། ད་ཕན་ཡོན་ ཆོས་ཀྱི་སྐུ་དང་གཟུགས་ཀྱི་སྐུ་ཡི་ཐུགས་རྗེ་ཆེན་པོ་མཐོང་བར་འགྱུར་རོ་ཟེརཝ་ད་ལུ་ད་མཐར་ཐུག་ལུ་ད་ཆོས་སྐུ་དང་གཟུགས་སྐུ་རང་དོན་དུ་ཆོས་སྐུ་མངོན་དུ་གྱུར། གཞན་དོན་དུ་གཟུགས་སྐུ་གི་སྒོ་ནས་སེམས་ཅན་གྱི་འགྲོ་དོན་མཛད་ནི་མས་སྨོ་ལགས། ཨ་ནི་འབདཝ་ད་རིགས་གསུམ་གྱི་བདག་པོར་གྱུར་ཏེ་ཕན་ཡོན་ནི་དེའོ། ཆོས་ཀྱི་སྐུ་དང་གཟུགས་ཀྱི་སྐུ་ཡི་ཐུགས་རྗེ་ཆེན་པོ་མཐོང་བར་འགྱུར་རོ་ཞེས་དང་། ཁྱད་པར་ཟ་མ་ཏོག་བཀོད་པར་ཟེར་ཆ་མཉམ་ར་ཏེ་སྤྱན་རས་གཟིགས་ཀྱི་རྒྱུད་ཨིན་པས། ཟ་མ་ཏོག་བཀོད་པ་ལུ་འདི་ནི་བྱང་ཆུབ་སེམས་དཔའ་སྤྱན་རས་གཟིགས་ཀྱི་དབང་པོའི་སྙིང་པོ་དམ་བཅས་པའོ་ཟེར། ཏེ་ད་ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་འཕགས་པ་སྤྱན་རས་གཟིགས་ཀྱི་དབང་པོ་གི་སྙིང་པོ་ད་ཁོ་ར་གིས་སེམས་ཅན་གྱི་འགྲོ་དོན་མཛད་ནི་ལུ་དམ་བཅས་པའི་གི་ད་གཟུངས་སྔགས་ཁྱད་པར་ཅན་ཨིན་ཟེར་མས་པ། གང་ཡང་ཡི་གེ་དྲུག་པའི་རིག་སྔགས་འདི། འཛིན་ཅིང་ཟློས་པའི་སེམས་ཅན་ནི། བསོད་ནམས་དང་ལྡན་ཏེ་ཟེར། ང་བཅས་ར་ག་གིས་ར་འབད་དེ་འབད་ས་ཅི་རུང་ད་ཡི་གེ་དྲུག་པ་ཨོཾ་མ་ཎི་པདྨེ་ཧཱུྃ་ཟེར་མི་གི་རིག་སྔགས་འདི་འཛིན། དེ་ལས་དེ་ཡང་ནས་ཡང་དུ་བགྱང་མི་སེམས་ཅན་འདི་ཏེ་བསོད་ནམས་དཔག་ཏུ་མེད་པ་དང་ལྡན། དེ་དག་ཟློས་པའི་ཚེ་ཟེར་ཨ་ནི་ང་བཅས་ར་མ་ཎི་འདི་བགྱང་པ་ཅིན་མ་ཎི་འདི་བགྱང་མི་གི་ཚེ་ན་ལུ་སངས་རྒྱས་བཅོམ་ལྡན་འདས་གངྒཱའི་ཀླུང་བྱེ་མ་སྙེད་99 ད་ང་བཅས་ར་མ་ཎི་བགྱང་པ་ཅིན་ཏེ་རང་བཞིན་གྱིས་འདུ་ཡི་ཟེར་མས། སངས་རྒྱས་རེ་རེ་གི་མཚན་སྔགས་བགྱངམ་ལས་ཏེ་ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་བགྱང་པ་ཅིན་ཏེ་སངས་རྒྱས་བཅོམ་ལྡན་འདས་གྱངས་ཁ་གི་ལུ་དབང་དུ་བཏང་པ་ཅིན་གངྒཱའི་ཀླུང་གི་བྱེ་མ་99 འདུ་བར་འགྱུར་རོ་ཟེར། ད་གྱངས་ཁ་མ་ཆོད་པའི་གི་ལོ་རྒྱུས་མས་སྨོ་ཤིག་ལགས། བྱང་ཆུབ་སེམས་དཔའ་རྡུལ་ཕྲ་རབ་དང་མཉམ་པ། ད་བྱང་ཆུབ་སེམས་དཔའ་གི་སངས་རྒྱས་ཨ་ནེམ་ཅིག་ཏེ་ང་བཅས་ཀྱིས་མ་ཎི་བགྱང་པ་ཅིན་ང་བཅས་ལུ་འཁོར་ཏེ་གི་སྦེ་ང་བཅས་ལུ་བྱིན་གྱིས་བརླབས་ཏེ་བཞུགས། ང་བཅས་ལུ་གཟིགས་ཏེ་བཞུགས་ཟེར། དེ་གིས་མ་དོ་བར་ཏེ་ང་བཅས་ར་མ་ཎི་འདི་རྒྱུན་ཆད་མེད་པར་བགྱངམ་འདྲཝ་ཅིག་འབད་བ་ཅིན་ཏེ་བྱང་ཆུབ་སེམས་དཔའ་རྡུལ་ཕྲ་རབ་དང་མཉམ་པ་ཟེར་ས་ལ་གནས་པའི་གི་ད་ས་དང་པོ་ལས་འགོ་བཙུགས་ཏེ་ས་10་པའི་གི་བར་དུ་བཞུགས་པའི་གི་ད་བྱང་ཆུབ་སེམས་དཔའ་རྡུལ་ཕྲ་རབ་དང་མཉམ་པ་ཟེར་བ་ལས་ད་གྱངས་ཁ་མ་ཆོད་པའི་ལོ་རྒྱུས་མས། དེ་དག་ཐམས་ཅད་ཀྱང་ད་རང་ལུ་རང་བཞིན་གྱིས་འཁོར་ཏེ་འོང་མི་ཟེར་མས། ཕ་རོལ་ཏུ་ཕྱིན་པ་དྲུག་སྒོ་ན་གནས་པར་འགྱུར་རོ་ཟེར། ང་བཅས་ར་མ་ཎི་འདི་ར་བགྱང་པ་ཅིན་ཏེ་སྦྱིན་པའི་ཕར་ཕྱིན། ཚུལ་ཁྲིམས་ཀྱི་ཕར་ཕྱིན། བཟོད་པའི་ཕར་ཕྱིན། བརྩོན་འགྲུས་ཀྱི་ཕར་ཕྱིན། བསམ་གཏན་གྱི་ཕར་ཕྱིན། ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་ཕར་ཕྱིན་དྲུག་པོ་དེ་རང་གི་སྒོ་ནང་ལུ་གནས་པར་འགྱུར་རོ། གཞན་ཡང་ལྷ་ཡི་སྡེ་32་ཀྱི་བུ་དག་ཏུ། བུ་དག་ཏུ་ཟེར་ཡང་ལྷ་ཡི་སྡེ་32་ལུ་33་ཟེརཝ་ད་ལུ་ཏེ་ལྷ་ཡི་སྡེ་དཔོན་32། དེ་གུ་ལུ་ལྷ་ཡི་དབང་པོ་བརྒྱ་བྱིན་སྐྱེ་བ་ད་33་ཟེར་རྩི། ཨ་ནི་འབདཝ་ད་ལུ་ད་ལྷ་ཡི་33་ལུ་ཡོད་པའི་གི་ལྷ་ཡི་སྡེ་32་ཀྱི་ལྷ་ཡི་བུ་དེ་ཚུ་ཏེ་ང་བཅས་ར་གི་དབང་དུ་བསྡུ་སྟེ་གི་སྦེ་འགྱོ་འོང་ཟེར། རྒྱལ་པོ་ཆེན་པོ་བཞི་དེ་གིས་ཕྱོགས་བཞི་ལས་ཏེ་མ་ཎི་བགྱང་མི་དེ་སྲུང་སྐྱོབ་འབད་འོང་ཟེར། ཀླུ་ཡི་རྒྱལ་པོ་དང་དེ་ལས་ཀླུ་ཡི་གི་འཁོར་ཀླུ་བྱེ་བ་སྟོང་ཕྲག་དུ་མ་གིས་ཏེ་ཡོངས་སུ་རང་ཉིད་ལུ་སྲུང་སྟེ་གི་སྦེ་ས་བླའི་གནོད་སྦྱིན་དག་ནི་བླ་ག་མེད་པར་སྲུང་བར་བྱེད་དོ་ཟེར། ཏེ་ས་བླའི་གནོད་སྦྱིན་དེ་ཚུ་གིས་ཏེ་ནམ་མཁའ་ལས་མར་ད་རང་ལུ་སྲུང་མི་ཟེར་མས། དེའི་བ་སྤུའི་ཁུང་བུ་རེ་རེ་ན་ཡང་ཟེར། ཨ་ནི་མ་ཎི་བགྱང་མི་གི་མི་དེ་ཏེ་བ་སྤུའི་ཁུང་བུ་རེ་རེ་ན་ཡང་དེ་བཞིན་གཤེགས་པ་བྱེ་བ་བཞུགས་ཏེ་གི་སྦེ་ཏེ་ང་བཅས་ར་མ་ཎི་འདི་ར་བགྱང་པ་ཅིན་ཨ་ནི་གི་བྱིན་རླབས་ལས་བརྟེན་ཏེ་གི་སྦེ་ཁྱོད་ཀྱི་རིགས་རུས་བདུན་གྱི་ཚུན་ཆད་དུ་ཡིད་བཞིན་གྱི་ནོར་བུ་ཐོབ་པར་བྱེད་ཟེར། ད་རང་མ་ཎི་བགྱང་པ་ཅིན་ད་ནཱ་ལས་མར་རང་གི་བུ་ཚ་བོ་ཏེ་ད་མི་རབས་བདུན་བརྒྱུད་ཀྱི་བར་དུ་ལུ་ཏེ་ཡིད་བཞིན་ནོར་བུ་ཐོབ་པར་བྱེད་ཟེར། ལུས་ཀྱི་སྲོག་ཆགས་ཐམས་ཅད་ཀྱང་ཕྱིར་མི་ལྡོག་པར་སྐྱོབ་པར་བྱེད་དེ་ཟེར། ད་ཨ་ནི་དཔེར་ན་ལུ་རང་གི་ལུས་ལུ་ཡོད་པའི་གི་སྲོག་ཆགས་ཏེ་ད་སྲིན་བུ་ལེ་ཤ་ཡོད་ང་བཅས་ཀྱི་ལུས་ལུ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་མ་ཎི་བགྱང་པ་ཅིན་ད་ཨ་ནི་རང་འདི་ལུ་ཏེ་རང་གི་ལུས་ལུ་ཡོད་པའི་གི་སྲིན་བུ་འདི་ཚུ་ལུ་ཡང་ཕན་ཐོགས་ཏེ་གི་སྦེ་དེ་དག་ཐམས་ཅད་ཀྱང་ཕྱིར་མི་ལྡོག་པའི་ས་ལ་སྐྱོབ་པར་བྱེད་དེ་ལེགས་སོ་ལེགས་སོ་ཞེས་སྦྱིན་པར་མཛད་དོ་ཟེར། ལ་ལ་ཞིག་གི་ལུས་ལ་ཆགས་ན་ཟེར། ག་དེམ་ཅིག་སྦེ་མ་ཎི་འདི་ཏེ་ང་བཅས་ར་བྲིས་ཏེ་ཨ་ནི་སྦེ་ཏེ་སྲུང་མ་བཟུམ་སྦེ་བཏགས་པ་ཅིན་དེ་ནི་རྡོ་རྗེ་གི་ལུས་ཟེར། ཨ་ནི་མ་ཎི་འདི་ཏེ་སྲུང་མ་བཟུམ་སྦེ་བཟོ་སྟེ་བཏགས་སྡོད་པ་ཅིན་ད་ཨ་ནི་ལུས་འདི་རྡོ་རྗེ་ལས་གྲུབ་པའི་ལུས་སུ་འགྱུར་བ། ནམ་ཅིག་གི་ཚེ་རིང་བསྲེལ་གྱི་མཆོད་རྟེན་དགེ་བའི་བཤེས་སུ་རིག་པར་བྱའོ་ཟེར། ཨ་ནི་ཏེ་མ་ཎི་གཟུགས་ཁར་བཏགས་སྡོད་མི་གི་མི་འདི་ཏེ་རིང་བསྲེལ་གྱི་མཆོད་རྟེན་ཟེར་རུང་ཨ་ནི་དགེ་བའི་བཤེས་ཟེར་རུང་ཨ་ནི་ཨིན་ཟེར། གང་ཞིག་འདི་འདོད་པ་དེ་ནི་སྤོབས་པ་མི་ཟད་ཅིང་ཡེ་ཤེས་ཕུང་པོ་རྣམ་པར་དག་ལ་སྙིང་རྗེ་ཆེན་པོ་དང་ལྡན་ཏེ་ཉི་མ་རེ་རེ་བཞིན་ཕར་ཕྱིན་དྲུག་ཡོངས་སུ་རྫོགས་ནས་རིག་འཛིན་གྱི་འཁོར་ལོས་སྒྱུར་བ་དང་བླ་ན་མེད་པའི་བྱང་ཆུབ་མྱུར་དུ་ཐོབ་པར་འགྱུར་རོ་ཟེར། ཨ་ནི་ཚུ་ཆ་མཉམ་ར་ཏེ་མ་ཎི་བགྱང་པའི་གི་ཕན་ཡོན་ཨིན་མས་ལགས། ཏེ་གང་ཟག་ལ་ལ་ཅིག་གིས་ད་མ་ཎི་འདི་བགྱང་པ་ཅིན་ཏེ་ད་སྤོབས་པ་མི་ཟད་པ་དམ་པའི་གི་ཆོས་བཤད་དགོ་པ་ཅིན་ཡེ་ཤེས་ཀྱི་ཕུང་པོ་རྣམ་པར་དག་ལ་ཟེར། དེ་ལས་སྙིང་རྗེ་ཆེན་པོ་དང་ལྡན་ཏེ་གི་ཉི་མ་རེ་རེ་བཞིན་དུ་ཨ་ནི་མ་ཎི་བགྱང་མི་མི་འདི་ལུ་ཕར་ཕྱིན་ཐམས་ཅད་ཡོངས་སུ་རྫོགས་ཏེ་གི་སྦེ་ཏེ་གནས་སྐབས་སུ་རིག་འཛིན་གྱི་འཁོར་ལོས་སྒྱུར་བ་ས་ལ་གནས་པ་དང་མཐར་ཐུག་བླ་ན་མེད་པ་བྱང་ཆུབ་ཀྱང་ཏེ་དེ་གིས་མྱུར་དུ་ཐོབ་པར་འགྱུར་རོ་ཟེར། མ་ཎི་བགྱང་སྟེ་གི་སྦེ་ཏེ་སངས་རྒྱས་ཀྱི་གོ་འཕང་ཐོབ་ཚུགས་གསུངམ་མས། དེའི་ལག་གི་རེག་པ་ཐམས་ཅད་ཀྱང་བྱང་ཆུབ་སེམས་དཔའ་སྲིད་པ་ཐ་མ་མ་གྱུར། ཐ་ན་ཏེ་རང་འདི་ལུ་རང་མ་ཎི་བགྱང་མི་ཅིག་ཨིན་པ་ཅིན་རང་གི་ལག་པ་གིས་ག་རེག་ས་གི་ཨ་ནི་ལག་པ་གིས་རེག་པའི་གི་སེམས་ཅན་དེ་དག་ཐམས་ཅད་ཀྱང་དེ་ལས་ཏེ་བྱང་ཆུབ་སེམས་དཔའ་སྲིད་པ་ཐ་མ་པ་སྦེ་ཏེ་འགྱུར་བའི་གི་ཏེ་ནུས་པ་ཡོད་གསུངམ་མས། སེམས་ཅན་གང་དག་ཟེར། ད་ང་བཅས་ར་སེམས་ཅན་གང་དག་དུད་འགྲོའི་སྐྱེ་གནས་སུ་གྱུར་པས་ཀྱང་མཐོང་ངམ། དེའི་ཡིད་ཀྱིས་སེམས་པར་བྱེད་ན་ དེ་དག་སྐྱེ་རྒ་ན་འཆི་གི་སྡུག་བསྔལ་ཟད་དེ་སྲིད་པ་མཐའ་མེད་པའི་བྱང་ཆུབ་སེམས་དཔའ། ད་སེམས་ཅན་གང་དག་གིས་ང་བཅས་མ་ནིང་བྱམས་པའི་མི་དང་དུད་འགྲོ་ག་གི་སྐྱེ་གནས་སུ་གྱུར་པ་ག་གིས་ར་ང་བཅས་མཐོང་སྟེ་འབད་ས་ཅི་རུང་ཡང་ན་དེ་ཡི་གི་སེམས་པ་བྱས་ན་ཟེར། ཏེ་ད་ཨ་ནི་མ་ནིང་བྱམས་མི་འདི་གིས་ཨ་དུད་འགྲོ་འདི་ཚུ་གི་མནོ་བསམ་བཏང་། ད་མནོ་བསམ་བཏང་པ་ཅིན་ད་ཨ་ནི་མནོ་བསམ་བཏང་མི་གི་སེམས་ཅན་དེ་དག་ཐམས་ཅད་ཀྱང་སྐྱེ་རྒ་ན་འཆི་གི་སྡུག་བསྔལ་ཆ་མཉམ་ཟད་དེ་གི་སྦེ་ཏེ་སྲིད་པ་མཐའ་མེད་པའི་བྱང་ཆུབ་སེམས་དཔའ་འགྱུར་རོ་ཞེས་སོ། ད་ཨ་ནི་འདི་ཚུ་མ་ཎི་གི་ཕན་ཡོན་མས་ལགས། རྡུལ་ཕྲ་རབ་ཀྱི་རྡུལ། རྒྱ་མཚོ་ཆེན་གྱི་བྱེ་མ། གླིང་བཞི་པའི་ཆུ་ཐིགས་པ་དང་། འབྲུ་དང་སྤུ་ཡི་ཚོགས་མཐའ་དག་ཐག་དང་ཐང་ཤིང་གི་ལོ་མ་ཇི་སྙེད་ཡོད་པ། དེ་ལས་ལོ་12སུ་ཉིན་མཚན་མེད་པར་ཆར་འབབ་པའི་ཐིགས་པ་རེ་རེ་ནས་དེ་བཞིན་གཤེགས་པའི་བགྲང་བར་ནུས་པས། ད་ནི་མ་ཎི་བགྱང་མི་ཕན་ཡོན་གྱི་གྱངས་ཁ་འབད་བ་ཅིན་ཏེ་ང་བཅས་རྡུལ་ཕྲ་རབ་ཀྱི་རྡུལ་དང་འདྲ་བ་རྒྱ་མཚོ་གི་གཏིང་ལུ་ཡོད་པའི་གི་བྱེ་མ། གླིང་བཞིའི་ཆུ་ཡི་ཐིགས་པ་དང་དེ་བཟུམ་སྦེ་གླིང་བཞི་ལུ་ཡོད་པའི་འབྲུ། དེ་ལས་བྱ་ཡི་གི་སྤུ་ཡི་གི་ཚོགས། དེ་ལས་གླིང་བཞི་ནང་ལུ་ཡོད་པའི་གི་ཏེ་དེ་ལས་ཐང་ནང་ལུ་ཡོད་པའི་གི་རྩྭ་ཤིང་གི་ལོ་མ་ཇི་སྙེད་ཡོད་པ། དེ་དག་ཐམས་ཅད་ལོ་ད་ཨ་ནི་ལུ་ནི་ལོ་12སུ་ཉིན་མཚན་མེད་པར་ཆར་འབབ་པའི་ཐིགས་པ་ནས་ཟེར་ཨ་ནི་གླིང་ཨ་ནི་ཆ་མཉམ་ནང་ལུ་ཏེ་ལོ་12ཟེར་མི་འདི་མ་པ་ལས་ར་རྒྱུན་མ་ཆད་པར་ཏེ་ཆརཔ་རྐྱབ་པ་ཅིན་ཨ་ནི་ལོ་12ཆརཔ་རྐྱབ་པའི་ཐིགས་པ་འདི་རེ་རེ་བཞིན་དུ་གྱངས་ཁ་རྐྱབ་དགོ་པ་ཅིན་དེ་བཞིན་གཤེགས་པ་འདི་ཚུ་གིས་གྱངས་ཁ་རྐྱབ་ཚུགས་ཚུགསཔ་མས། ཁོང་གི་ཡེ་ཤེས་ཀྱིས། དེ་འབདཝ་ད་ལུ་མི་གཅིག་གིས་ཡི་གེ་དྲུག་པ་ལན་གཅིག་ཨོཾ་མ་ཎི་པདྨེ་ཧཱུྃ་ཟེར་ལན་གཅིག་བཟླས་པའི་གི་བསོད་ནམས་འདི་ཏེ་བགྲང་བར་མི་ནུས་པ་དང་། གླིང་བཞི་པའི་སེམས་ཅན་ཐམས་ཅད་ས་བདུན་པ་ལ་གནས་པར་གྱུར་པ་དེའི་བསོད་ནམས་ལས་ཀྱང་ཡིག་དྲུག་ལན་གཅིག་བཟླས་པ་ཆེ་བ་སོགས་ཟེར། དཔེར་ན་ང་བཅས་ཀྱིས་ཏེ་གང་ཟག་ལ་ལུ་ཅིག་གིས་ང་བཅས་ར་གླིང་བཞི་ལུ་ཡོད་པའི་གི་སེམས་ཅན་ཆ་མཉམ་ར་བྱང་ཆུབ་མཆོག་ཏུ་སེམས་བསྐྱེད་བཅུག་སྟེ་ཡར་ས་བདུན་པའི་གི་ཏེ་བྱང་ཆུབ་སེམས་དཔའི་གི་ས་ལུ་བཀོད་པ་ཅིན་ཨ་ནི་བཀོད་མི་གི་མི་འདི་ལུ་བསོད་ནམས་ག་དེམ་ཅིག་འོང་སྨོ། ཨ་ནི་བ་འདི་ཏེ་མ་ཎི་ཡིག་དྲུག་ལན་གཅིག་ཨོཾ་མ་ཎི་པདྨེ་ཧཱུྃ་ཟེར་མི་ཚར་གཅིག་སླབ་ད་པ་ཅིན་དེ་ཕན་ཡོན་ཆེ་བ་སྦེ་ཏེ་གསུངས་ཏེ་འདུག་གསུངས་མས། གཞན་ཡང་ཡི་གེ་དྲུག་པའི་རིག་སྔགས་འབྲིར་འཇུག་པ་དེ་ནི་ཟེར། ཏེ་མ་ཎི་ཏེ་ད་གཞན་ལུ་མ་ཎི་ཡི་གུ་བྲི་བཅུག་སྟེ་འབད་ས་ཅིག་རུང་ཨ་ནི་གིས་ཆོས་ཀྱི་ཕུང་པོ་84000་ཏེ་བྲི་མི་དང་ཕན་ཡོན་ཅོག་ར་འཐད་ཟེར། སངས་རྒྱས་ཀྱི་སྐུ་རྡུལ་ཕྲ་རབ་དང་མཉམ་པ་ལྷ་ཡི་གསེར་རིན་པོ་ཆེ་ལས་ཉིན་རེ་བཞིན་དུ་བྱེད་ཅིང་རིང་བསྲེལ་འཇུག་པ་དེའི་རྣམ་པར་སྨིན་པ་ནི། ཡི་གེ་དྲུག་པའི་འབྲུ་གཅིག་གི་རྣམ་པར་སྨིན་པ་སྟེ་ཡོན་ཏན་བསམ་གྱིས་མི་ཁྱབ་དང་། དཔེར་ན་མི་ལ་ལུ་ཅིག་གིས་སངས་རྒྱས་ཀྱི་སྐུ་ལྡེབས་རིས་བྲིས་ཏེ་གི་སྦེ་སྐུ་ཡི་རྡུལ་ཕྲ་རབ་དང་མཉམ་པ་ལྷ་ཡི་གསེར་རིན་པོ་ཆེ་ལས་ཉིན་རེ་བཞིན་དུ་ད་ཨ་ནི་ལྷ་ཡི་གསེར་གྱི་སྦེ་ལྡེབས་རིས་མེན་མེན་ཨ་ནི་སྐུ་སངས་རྒྱས་ཀྱི་སྐུ་ཨ་ནི་སྦེ་བཟོ། དེ་ནང་ལུ་ཏེ་ད་གཟུངས་འདི་ཚུ་སངས་རྒྱས་ཀྱི་རིང་བསྲེལ་བཙུགས་ཏེ་གི་འབད་བ་ཅིན་དེ་གི་རྣམ་སྨིན་ག་དེམ་ཅིག་འོང་སྨོ། དེ་བ་འདི་ཏེ་ད་ཡི་གེ་དྲུག་པའི་གི་འབྲུ་གཅིག་ཨོཾ་མ་ཎི་པདྨེ་ཧཱུྃ་ཟེར་མི་གྱངས་ཁ་ཆ་མཉམ་ར་མ་བྲི་རུང་ད་ཨ་ནཱ་ལས་ཡི་གེ་འབྲུ་གཅིག་གིས་བྲི་བ་ཅིན་ད་ཨ་ནི་རྣམ་པར་སྨིན་པ་འདི་ཡོན་ཏན་བསམ་གྱིས་མི་ཁྱབ་པ་ཡོད་ཟེར་གསུངས་ནུག་ཟེར། འདི་བསྡུས་པར་བྱས་ན་ཏིང་ངེ་འཛིན་བརྒྱ་རྩ་བརྒྱད། མ་ཎི་འདི་ར་བགྱང་པ་ཅིན་ཏིང་ངེ་འཛིན་བརྒྱ་རྩ་བརྒྱད་ཐོབ་པར་འགྱུར་བ། རྣལ་འབྱོར་ད་མ་ཎི་འདི་བགྱང་མ་ཎི་ལུ་བརྩོན་པ་ཅིན་ཏེ་རྣལ་འབྱོར་གཞན་འདི་ཚུ་ང་བཅས་ར་ད་སྒྲུབ་ཐབས་གཞན་ལེ་ཤ་ཡོད་སྨོ། ད་ཨ་ནི་འདི་ཚུ་གཞན་རྣམས་ནི་ཕུབ་མ་དང་མཚུངས་ཟེར། ང་དེ་ལས་མ་ཎི་འདི་འབད་བ་ཅིན་ཕུབ་མ་གི་ནང་ཁོག་ནང་ཡོད་པའི་གི་འབྲས་ཀྱི་སྙིང་པོ་དང་འདྲ་ཟེར་མས་པ། ཞེས་སོགས་མདོ་རྒྱུད་དུ་མ་ནས་རྒྱ་ཆེར་བསྔགས་པ་དོན་བསྡུས་རྒྱལ་པོ་བཀའ་ཆེམས་སུ་བསྔགས་ཤིང་ཟེར། རྒྱལ་པོའི་གི་བཀའ་ཆེམས་དེ་གཙོ་བོ་མ་ཎི་བཀའ་འབུམ་ནང་ཡོད་གསུངས་མས། སྤྲུལ་པའི་གི་རྒྱལ་པོའི་ཞལ་གདམས་ཀྱི་སྒྲུབ་སྐོར་རྣམས་སུའང་ཡིག་དྲུག་ཁོ་ན་གཙོ་བོ་མཛད་ལ་ཟེར། ཏེ་ད་སྤྲུལ་པའི་རྒྱལ་པོ་སྲོང་བཙན་སྒམ་པོ་གིས་ཏེ་ད་འཕགས་པ་ཐུགས་རྗེ་ཆེན་པོའི་གི་སྒྲུབ་ཐབས་ལེ་ཤ་ཅིག་གསུངས་བཞག་ནུག། དེ་ནང་ལུ་གཙོ་བོ་དེ་ཏེ་ད་སྙིང་པོ་དེ་ཡིག་དྲུག་ཨོཾ་མ་ཎི་པདྨེ་ཧཱུྃ་ཟེར་མི་དེ་ར་ཨིན་ཟེར་དེ་སྦེ་གསུངས་ནུག་གསུངས་མས། མདོར་ན་ངག་ཏུ་བཟླ་བྱའི་སྔགས་ཤིག་ལ་ཡིག་དྲུག་འདྲ་བའི་ཕན་ཡོན་ཆེ་བ་གཞན་མེད་པས། འདི་ཁོ་ན་ལ་རྟག་ཏུ་བརྩོན་པར་རིགས་སོ་ཟེར། ང་བཅས་བགྱང་ནི་གི་སྔགས་འདི་ལེ་ཤ་ཡོད་གསུངས་མས། དེ་འབདཝ་ད་ལུ་ཚུར་མདོར་བསྡུ་བ་ཅིན་བགྱང་ནི་གི་སྔགས་གཅིག་གི་ནང་ལས་ཏེ་མ་ཎི་ལས་ཕན་ཡོན་ཆེ་བའི་གི་སྔགས་ག་ཡང་མེད་ཟེར། ཏེ་ང་བཅས་གྲུབ་ཐོབ་ཐང་སྟོང་རྒྱལ་པོའི་གི་ཞལ་ལས་གསུངས་ཏེ་ཡོད། བགྱང་སྟེ་གི་སངས་རྒྱས་མི་དེ་མ་ཎི། ལྷག་སྟེ་གི་སངས་རྒྱས་མི་དེ་འཇམ་དཔལ་མཚན་བརྗོད་ཡོད་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་བགྱང་ནི་གི་སྔགས་འདི་ཏེ་ད་རྒྱུད་སྡེ་འདི་ཚུ་ནང་ལས་ལེ་ཤ་གསུངས་ཡོད་པའི་གི་ནང་ལས་ད་དཔེར་ན་ལུ་སྔགས་འབུམ་ཟེར་མི་ཅིག་ནང་བལྟ་བ་ཅིན་སྔགས་འབུམ་ཟེར་མི་འདི་ར་པོ་ཏི་ཅིག་ཡོད། ཨ་ནི་སྔགས་འབུམ་འདི་ནང་སྔགས་ཨ་ནི་བགྱང་པ་ཅིན་ཕན་ཡོན་ཨ་ནི་ལོ། ཨ་ནི་བགྱང་པ་ཅིན་ཨ་ནི་ལོ་ཟེར་ལེ་ཤ་གསུངས་ཡོད་པའི་གི་ནང་ལས་ཏེ་དེ་དག་ཐམས་ཅད་ཀྱི་བགྱང་ནི་གི་སྔགས་ཀྱི་ནང་ལས་ཏེ་མ་ཎི་ལས་ཕན་ཡོན་ཆེ་བ་ག་ནི་ཡང་མིན་འདུག། ཏེ་ང་བཅས་ར་མ་ཎི་འདི་ར་བགྱང་ཚུགས་པ་ཅིན་ཏེ་སྔགས་གཞན་བགྱང་མ་ཚུགས་པར་ཏེ་ད་ང་སྨན་ལྷ་གི་སྔགས་ཅིག་བགྱང་དགོ་པས་ལོ། མི་འཁྲུགས་པའི་སྔགས་ཅིག་བགྱང་དགོ་པས་ལོ་ཟེར་ཏེ་སོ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 ་སྦེ་འབད་མི་དགོ་པར་ཆ་མཉམ་ར་ང་བཅས་ར་སྐྱབས་རྗེ་རིན་པོ་ཆེ་འཇིགས་མེད་ཆོས་གྲགས་ཀྱིས་མཛད་པའི་གི་ཆོས་ཨོཾ་དང་མ་ཎི་པདྨེ་ཧཱུྃ་ཟེར་མི་ནང་ལུ་བལྟ་བ་ཏེ་མཇལཝ་འདྲཝ་ཅིག་འབད་བ་ཅིན་ཆ་མཉམ་ར་ཏེ་ཨོཾ་མ་ཎི་པདྨེ་ཧཱུྃ་ཟེར་མི་ནང་ལུ་འདུས་ཏེ་འདུག། ཨ་ནི་སྦེ་འབདཝ་ད་ལུ་ང་བཅས་ར་བྱ་སླ་ལ་ཆོས་ཆེ་བ། ཀུན་གྱིས་དེ་སྦྱང་ཚུགས་པ། ད་དཔེར་ན་འཕགས་པ་ཐུགས་རྗེ་ཆེན་པོའི་གི་རིག་སྔགས་རྒྱས་པ་དང་བསྡུས་པ་འདི་ཚུ་འབད་བ་ཅིན་ང་བཅས་ར་ཏེ་ཡི་གུ་ཤེས་མི་དང་ཏེ་ད་ཨ་ནི་འདི་ཚུ་གིས་མ་གཏོགས་ཅིག་པོ་སྦྱང་ཚུགས་པ་ལཱ་ཁག་འདུག། དེ་དང་ཅོག་ར་འཐདཔ་སྦེ་ཁ་སྦྱོར་སྦེ་ལྷག་དགོ་དེ་འབད་ས་ཅིག་རུང་ད་ང་བཅས་ར་ལོ་གཞོན་ཏེ་རིག་པ་རྣོ་བའི་ཁ་ཐུག་ལུ་འབད་བ་ཅིན་བྱང་སུ་སྦེ། ད་ཨ་ཙི་ཙི་ལོ་དེ་ཡར་རྒས་སུ་ཅིག་འགྱོ་བའི་སྒང་ལས་ཏེ་སྔར་རིམ་འབད་ནི་དེ་གིས་བྱང་ཡང་མི་ཚུགས། བྱང་ཚུགས་རུང་སྒྲ་དག་མི་ཚུགས། གོང་བ་འགྲིལ་མི་ཚུགས། ཏེ་དེ་བ་དེ་ད་དེ་བཟུམ་མའི་གི་གྱངས་ཁ་ཏེ་ད་ལོ་བུ་ལེན་མི་ལྷག་རུང་མང་མི་དགོ། གཅིག་གིས་ཁྱོད་གཅིག་གིས་བཏུབ་ཟེར་སླབ་དོ་བཟུམ་སྦེ་ཨིན། ཏེ་སྔར་ར་རུང་གནམ་མེད་ས་མེད་སྦྱང་མ་ཚུགས་རུང་ཏེ་ད་དེ་བ་དེ་ཨོཾ་མ་ཎི་པདྨེ་ཧཱུྃ་ཟེར་མི་དེ་ཏེ་སྒྲ་དག་པ་གསལ་བ་ལ་སོགས་པའི་གི་སྒོ་ནས་མ་ཎི་དེ་ཁོ་ང་བཅས་ར་ཁ་ཡེངས་མིག་ཡེངས་སྦེ་མེན་པར་ཞིནམ་ད་ཁ་ཡེངས་མིག་ཡེངས་བཟླས་པས་འབྲས་མི་འབྱིན་ཟེར། མ་ཎི་དེ་མཆོག་གི་སྙིང་པོ་ཨིན་མས། དེ་འབདཝ་ད་ལུ་ཏེ་མ་ཎི་དེ་མཆོག་གི་སྙིང་པོ་ཨིན་པ་ཙམ་ཅིག་གིས་མི་བཏུབ་པས། དེ་རང་གིས་སྒྲུབ་པའི་གི་སྐབས་སུ་ལུ་འཕགས་པ་སྤྱན་རས་གཟིགས་ལུ་དད་པ་དང་མོས་གུས། ཆོས་སྙིང་པོ་ཡི་གེ་དྲུག་པ་དེ་ལུ་ཡང་དད་པ་དང་མོས་གུས། དེ་སྦྱང་མི་གི་སྐབས་དེ་ལུ་ཡང་རང་རྐྱངམ་གཅིག་གི་དོན་དག་མེན་པར་ཏེ་ཕ་མར་གྱུར་པའི་སེམས་ཅན་ཐམས་ཅད་ཏེ་འཁོར་བའི་སྡུག་བསྔལ་ལས་བསྒྲལ་ཞིནམ་ན་སངས་རྒྱས་ཀྱི་ས་ལུ་འགོད་ནི་གི་ཆེད་དུ་ལུ་སྦྱང་པ་ཅིན་ཏེ་ད་མ་ཎི་བ་ལྷག་པའི་གི་ཆོས་ག་ནི་ཡང་མིན་ནུག་སྟེ་ཨིན་མས། ཨ་ནི་སླབ་མས་ལགས། ད་ནཱ་ལས་མར་གཞན་ལེ་ཤ་གསུངས་ཏེ་འདུག། ད་དེ་ཚུ་གནམ་མེད་ས་མེད་ཅིག་ར་ང་གིས་དགོས་པ་མ་མཐོང་ལགས། ད་ང་བཅས་ར་ད་དེ་གྱངས་ཁ་མང་སྟེ་གི་ཁུངས་མིན་ནུག། ཏེ་ག་ཅི་སླབ་པ་ཅིན་དེ་ལས་ཏེ་ག་ཅི་ལོ་དེ་ཁུངས་ཡང་མིན་འདུག། ད་དེ་ཁོང་ར་ཕར་ལུ་སོ་སོ་སྦེ་བཤད་བཤདཔ་ལེ་ཤ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་སྨྱུང་གནས་ཀྱི་ད་ཕན་ཡོན་ཏེ་ད་སྨྱུང་གནས་ཅིག་སྲུང་པ་ཅིན་དཔེར་ན་ལུ་བྱང་སེམས་ཟླ་བ་རྒྱལ་མཚན་གྱིས་ཏེ་ད་འཕགས་པ་སྤྱན་རས་གཟིགས་ཀྱི་གཟུངས་སྔགས་འདི་ཚུ་གི་ཕན་ཡོན་ལེ་ཤ་གསུངས་མི་གི་གཤམ་ལུ་ཏེ་ད་ང་བཅས་ར་སྨྱུང་གནས་ཀྱི་ཕན་ཡོན་ག་དེ་སྦེ་གསུངས་ནུག་ཟེར་བ་ཅིན་ང་བཅས་ར་སྐྱེས་པ་ཕོ་རྒྱས་འདི་ཚུ་གིས་སྨྱུང་གནས་ལན་གཅིག་ཏེ་ཆ་གཅིག་སྲུང་པ་ཅིན་ཏེ་ཚེ་ཕྱི་མ་བདེ་བ་ཅན་དུ་སྐྱེ་ཟེར། ཟམ་བུད་མེད་འདི་ཚུ་གིས་སྨྱུང་གནས་ཆ་གཅིག་སྲུང་པ་ཅིན་དེ་ལས་འཁོར་བ་ལ་རྒྱབ་ཀྱིས་ཕྱོགས་པས་ཟེར་གསུངས་ནུག་ལགས། ཨ་ནི་འདི་ཚུ་ཡང་ཏེ་སྨྱུང་གནས་སྲུང་མི་གི་ཕན་ཡོན་མས། སྐྱེས་པ་རྣམས་ཀྱིས་འདིའི་སྨྱུང་གནས་ལན་གཅིག་བྱས་པས་བདེ་བ་ཅན་དུ་སྐྱེ། བུད་མེད་རྣམས་ཀྱིས་སྨྱུང་གནས་ལན་གཅིག་བྱས་པས་འཁོར་བ་ལ་རྒྱབ་ཀྱིས་ཕྱོགས་ཏེ་ས་དང་པོ་གི་ཡོན་ཏན་ཐོབ་པས་ཟེར། དེ་ལས་སྨྱུང་གནས་སྔོན་འགྲོ་གདན་གཅིག་ཉིན་མི་གཅིག་ལ་འཚོ་བ་དྲངས་ན་ས་བརྒྱད་པའི་བྱང་ཆུབ་སེམས་དཔའ་ལ་འཚོ་བ་དྲངས་པ། དཔེར་ན་ལུ་སྨྱུང་གནས་སྔོན་འགྲོ་གདན་གཅིག་ཟེར་ང་བཅས་ར་མི་གཅིག་ཆུ་གཅིག་གདན་གཅིག་ཟེར་ཏེ་ཉི་མ་གུང་ཚིགས་རྐྱངམ་གཅིག་ཟ་སྟེ་གི་སྦེ་ཏེ་བཞུགས་མི་གི་སྨྱུང་གནས་ཅིག་སྲུང་ནི་ཡོདཔ་སྨོ། ཨ་ནི་སྦེ་སྨྱུང་གནས་སྲུང་མི་ཅིག་ལུ་ཉི་མ་གི་གུང་ཚིགས་ཐེངས་པོ་ཅིག་ང་བཅས་ཀྱིས་དྲངས་པ་ཅིན་ས་བརྒྱད་པའི་གི་བྱང་ཆུབ་སེམས་དཔའ་ཅིག་ལུ་འཚོ་བ་དྲངས་པ་དང་བསོད་ནམས་མཉམ་གསུངས་མས། སྨྱུང་གནས་གུང་ཚིགས་བཞེས་ཏེ་གི་སྦེ་སྨྱུང་གནས་སྲུང་སྡོད་མི་གི་མི་ཅིག་ལུ་ཉི་མ་གི་གུང་ཚིགས་ཐེངས་པོ་ཅིག་དྲངས་པ་ཅིན་རུང་ཡང་བྱང་ཆུབ་སེམས་དཔའ་ས་བརྒྱད་པ་ཐོབ་མི་ཅིག་ལུ་ཏེ་བསོད་སྙོམས་དྲངས་དྲངསམ་དང་ཕན་ཡོན་ཅོག་ར་འཐད་ཟེར། བསོད་ནམས་ཅོག་ར་འཐད་ཟེར། སྨྱུང་གནས་ཚར་གཅིག་ཚར་ཡི་ཕྱིར་ནང་མི་གཅིག་ལ་འཚོ་བ་དྲངས་ཀྱང་རང་སངས་རྒྱས་500་ལ་དྲངས་པ་ཟེར། དཔེར་ན་ལུ་སྨྱུང་གནས་ཚར་ཡི་གི་ཕྱི་ནང་གི་མི་གཅིག་ལུ་ད་སྨྱུང་གནས་སྲུང་མི་ཁོ་ར་མེན་མེན་མས། ཨ་ནི་སྨྱུང་གནས་སྲུང་མི་གི་ཁྱིམ་ནང་གི་མི་གཅིག་ལུ་ཏེ་ང་བཅས་ཀྱིས་ཏེ་ད་འཚོ་བ་དྲངས་ཏེ་འབད་ས་ཅིག་རུང་རང་སངས་རྒྱས་100་ལུ་ཏེ་འཚོ་བ་དྲངས་པ་དང་འདྲ་ཟེར། གསོ་སྦྱོང་བླངས་པ་ཙམ་ལ་དྲངས། ད་སྨྱུང་གནས་མ་སྲུང་སྟེ་འབད་ས་ཅིག་རུང་ང་བཅས་ར་ཡན་ལག་བརྒྱད་པའི་གི་གསོ་སྦྱོང་ཅིག་ཞུ་མི་གི་མི་གཅིག་ལུ་འཚོ་བ་དྲངས་ཏེ་འབད་ས་ཅིག་རུང་དགྲ་བཅོམ་པ་ལུ་ཏེ་ད་འཚོ་བ་དྲངས་པའི་གི་ཕན་ཡོན་ཐོབ་ཟེར། སྦྱིན་བདག་དེ་ངན་སོང་གསུམ་དང་ཟེར། ཨ་ནི་ཏེ་སྨྱུང་གནས་ཀྱི་སྦྱིན་བདག་འབད་མི་འདི་ཚུ་མས། གཙོ་བོ་ང་བཅས་ར་སྨྱུང་གནས་ཆ་གཅིག་གི་སྦྱིན་བདག་འབད་རུང་ཆ་གཉིས་ཀྱི་སྦྱིན་བདག་འབད་རུང་ཨ་ནི་གི་སྦྱིན་བདག་འབད་མི་འདི་ཚུ་ངན་སོང་གསུམ། དེ་ལས་ཚེ་ཕྱི་མ་ལུ་ཏེ་ང་བཅས་ར་མས་བསྐལ་པ་ཐ་མ་ལུ་ནད་ཀྱི་བསྐལ་པ་མཚོན་གྱི་བསྐལ་པ་མུ་གེ་གི་བསྐལ་པ་འདི་ལུ་ནམ་ཡང་མི་སྐྱེ་གསུངས་མས། ང་བཅས་ར་དེ་ལས་མར་སྦེ་ད་ལོ་འདི་རིམ་པ་ཨ་ནི་ང་བཅས་ར་གི་བསྐལ་པ་འདི་མར་རིམ་པ་བཞིན་དུ་སྦེ་མར་ནུབ་འགྱོཝ་ད་ལུ་ཏེ་ད་ཐ་མ་ལུ་ཏེ་ནད་ཀྱི་བསྐལ་པ་ལོ་བདུན། མཚོན་གྱི་བསྐལ་པ་ཟླཝ་བདུན། ཏེ་ག་ཅི་ལོ་ཏེ་མུ་གེའི་བསྐལ་པ་ཞག་བདུན་ཟེར། ཏེ་ཨ་ནི་སྦེ་ཨ་ནི་གི་སྦེ་ཏེ་ང་བཅས་ར་བསྐལ་པ་འདི་འཇིག་སྟེ་འགྱོ་འོང་ཟེར་མས། ཏེ་ད་རེས་ང་བཅས་ར་སྨྱུང་གནས་སྲུང་མི་གི་སྦྱིན་བདག་འབད་བ་ཅིན་ད་ཨ་ནི་འདི་ཚུ་ནང་ལུ་ནམ་ཡང་མི་སྐྱེ་ཟེར་མས། ཚེ་རབས་ཐམས་ཅད་དུ་ཨ་ནི་སྨྱུང་གནས་ཀྱི་སྦྱིན་བདག་འབད་མི་འདི་ཚེ་རབས་ཐམས་ཅད་དུ་བདེ་སྐྱིད་ཕུན་སུམ་ཚོགས་པ། བྱང་ཆུབ་ཀྱི་སེམས་རྒྱུད་ལ་འཁྲུངས་པ་སོགས་ཕན་ཡོན་མང་དུ་འབྱུང་བར་གསུངས་སོ་ཟེར། བྱང་ཆུབ་ཀྱི་སེམས་ཏེ་ད་སྨྱུང་གནས་ཀྱི་སྦྱིན་བདག་འབད་དེ་འབད་བ་ཅིན་ཏེ་ཚེ་རབས་ཐམས་ཅད་དུ་བདེ་སྐྱིད་ཕུན་སུམ་ཚོགས། བྱང་ཆུབ་ཀྱི་སེམས་རྒྱུད་ལུ་འཁྲུངས་པ་སོགས་ཕན་ཡོན་ལེ་ཤ་གསུངས་ནུག་གསུངས་མས། དེ་དག་ལའང་ཐེ་ཚོམ་མེད་པ་ཁོ་ན་གལ་ཆེ། ད་ཨ་ནི་སྦེ་གསུངས་ནུག་ཟེརཝ་ད་ཨའོ་དེ་ཚུ་ར་འདི་བདེན་ག་སྨོ་མནོ་ཐེ་ཚོམ་ཟ་ནི་མི་འོང་གསུངས་མས། ཐེ་ཚོམ་ཆུང་ཀུ་ཅིག་ཟ་ད་པ་ཅིན་དེ་ལས་འབྲས་བུ་ཅི་ཡང་མི་འགྲུབ་པ། སྔགས་རྒྱུད་སྤྱི་དང་གོང་དུ་དྲངས་པའི་ལུང་། ཡར་སྔར་གོང་དུ་ལེ་ཤ་དྲངས་ཡི་མེན་ན། ཐེ་ཚོམ་ཟ་བ་ནི་མ་གཏོགས་སོ་ཟེར། ཨ་ནི་ཐེ་ཚོམ་འདི་ཟ་ད་པ་ཅིན་ད་ཨ་ནི་ལས་གསུངས་མི་གི་ཕན་ཡོན་འདི་ཚུ་ཏེ་ག་ནི་ཡང་མི་ཐོབ་ཟེར། ད་ཨ་ནི་གིས་ཏེ་ང་བཅས་ར་ཡིག་དྲུག་བགྱང་པའི་གི་ཕན་ཡོན་དང་མ་ཎི་བགྱང་པའི་གི་ཕན་ཡོན་དང་དེ་ལས་ལྷག་པར་དུ་ང་བཅས་ར་སྨྱུང་གནས་ཆ་གཅིག་གི་སྦྱིན་བདག་འབད་རུང་ཆ་གཉིས་ཀྱི་སྦྱིན་བདག་འབད་རུང་དེ་བཟུམ་སྦེ་གསོ་སྦྱོང་བླང་མི་ཅིག་ལུ་གུང་ཚིགས་དྲངས་རུང་ཨ་ནི་གི་ཕན་ཡོན་འདི་ཚུ་ཏེ་ནཱ་ལས་མར་གསུངས་ནུག་ཟེར་ཞུ་ནི། ད་དེ་ལས་ཏེ་བཞི་པ་རྗེས་ད་རྗེས་ཀྱི་ཆོ་ག་ད་མཇུག་བསྡུ་ད་གི་ང་བཅས་ར་ཏེ་དབང་ཞུ་རུང་ག་ཅི་འབད་རུང་ཏེ་གཙོ་བོ་འདི་ང་བཅས་ར་ ཏེ་གསང་སྔགས་ཀྱི་རྩ་བ་དེ་དམ་ཚིག་ཨིན། དམ་ཚིག་དེ་བསྲུང་དགོ་ཟེར་མས། ཨ་ནི་འབདཝ་ད་ལུ་སྤྱིར་གསང་སྔགས་ཀྱི་སྲོག་དམ་ཚིག་ཨིན་པས། དེ་མ་བསྲུངས་ན་སྔགས་ཀྱི་འབྲས་བུ་མི་འགྲུབ་ཀྱི་སྟེང་དུ་ཉེས་རྒུད་སྣ་ཚོགས་འདི་ཕྱི་གཉིས་ཀར་འབྱུང་ལ་ཟེར། ང་བཅས་ར་སྤྱིར་དེ་ལས་ཏེ་གསང་སྔགས་ཀྱི་ད་རྩ་བ་འདི་སྲོག་བཟུམ་འདི་ག་ཅི་སྨོ་ཟེར་དམ་ཚིག་འདི་བསྲུང་དགོ་གསུངས་མས། དམ་ཚིག་འདི་མ་བསྲུང་པ་ཅིན་སྔགས་ཀྱི་འབྲས་བུ་ཡར་ལས་གོང་ལས་མར་གསུངས་མི་འདི་ཚུ་ཏེ་མ་ཐོབ་པའི་ཁར་ལུ་ད་རུང་དམ་ཚིག་ཉམས་པའི་གི་ཉེས་པ་སྣ་ཚོགས་ཅིག་ཏེ་ཚེ་འདི་ཕྱི་གཉིས་ཀ་ལུ་འབྱུང་མས་ཟེར། ད་ཨ་ནི་དམ་ཚིག་འདི་ར་ཚུལ་བཞིན་དུ་བསྲུང་པ་ཅིན་དེ་ལས་ལྡོག་པའི་དངོས་གྲུབ་འདི་ཚུ་ཡང་ཏེ་ང་བཅས་ར་གཞུང་ནང་ལས་སྔགས་ཀྱི་རྒྱུད་སྡེ་འདི་ཚུ་ནང་ལུ་གསུངས་དོ་བཟུམ་སྦེ་ར་ཐོབ་གསུངས་མས། དེ་ཡང་ཏེ་ད་མ་ར་ཏེ་དམ་ཚིག་སྤྱིར་བཏང་གི་ཏེ་སྤྱིར་བཏང་ང་བཅས་ར་དཀོན་མཆོག་གསུམ་ལུ་སྐྱབས་སུ་སོང་བ། བྱང་ཆུབ་མཆོག་ཏུ་སེམས་བསྐྱེད་པ་ཟེར་མི་འདི་སྤྱིར་བཏང་གི་དམ་ཚིག་ཨིན་མས་ལགས། ཏེ་ང་བཅས་ར་ལཱ་ཏེ་ཆོས་སྤྱོད་ཀྱི་བྱ་བ་ག་ཅི་ར་འགོ་བཙུགས་ཏེ་འབད་ས་ཅི་རུང་ཏེ་སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི་ཟེར་དཀོན་མཆོག་གསུམ་ལུ་སྐྱབས་སུ་སོང་། བདག་གིས་སྦྱིན་སོགས་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་བྱང་ཆུབ་མཆོག་ཏུ་སེམས་བསྐྱེད་པ་ཡོད། དེ་བཟུམ་སྦེ་རང་རིགས་ཀྱི་དཀྱིལ་འཁོར་དུ་དབང་བསྐུར་ནོད་པ་གཞིར་བཞག་གོ་གསུངས་མས། དཔེར་ན་ལུ་ད་ལྟོ་དཔལ་མོ་ལུགས་ཀྱི་11ཞལ་གྱི་སྨྱུང་གནས་ཅིག་སྲུང་སྟེ་འབད་ས་ཅི་རུང་ཨ་ནི་སྨྱུང་གནས་ཁོ་རའི་གི་ཏེ་དབང་ལུང་འདི་ཚུ་ཏེ་ཁོ་རའི་གི་རིགས་ལས་གསུངས་པའི་གི་ད་བྱ་བའི་རྒྱུད་ཀྱི་རིགས་ཀྱི་ཏེ་ད་བྱ་རྒྱུད་རིགས་དྲུག་གི་དཀྱིལ་འཁོར་དུ་དབང་བསྐུར་བ། བྱ་རྒྱུད་རིགས་དྲུག་གི་དཀྱིལ་འཁོར་ལས་གསུངས་མི་གི་ད་ཨ་ནི་འདི་ཚུ་ད་ལུང་འདི་ཚུ་ཐོབ་དགོ་ཟེར། འདིར་བྱ་རྒྱུད་རང་ལུགས་ཀྱི་དམ་ཚིག་གསང་བ་སྤྱི་རྒྱུད་ཀྱི་རྩ་ལྟུང་14ཟེར། ད་བྱ་རྒྱུད་རང་ལུགས་ཀྱི་དམ་ཚིག་དེ་བཟུམ་སྦེ་གསང་བ་སྤྱི་ཡི་རྒྱུད་ཀྱི་དམ་ཚིག་ཚུ་ཡང་ང་བཅས་ར་སྔགས་ཀྱི་སྒོ་རུ་ཞུ་ཞིནམ་ལས་ཏེ་སྔགས་ཀྱི་རྩ་ལྟུང་14འདི་ཏེ་ད་མ་པ་ལས་ར་བསྲུང་དགོ་ཟེར། ད་ལེགས་པར་གྲུབ་ནས་གསུངས་པའི་རིགས་དང་དེ་ལས་འཇམ་དཔལ་རྩ་བའི་རྒྱུད་ལས་ད་རུང་ཏེ་དམ་ཚིག་ལྔ་གསུངས་ནུག་གསུངས་མས། ཨ་ནི་འདི་ཚུ་ལེ་ཤ་ཏེ་གསུངས་ཏེ་འབད་ས་ཅི་རུང་ཏེ་ད་ལྟོ་དེ་ནང་ལུ་དེ་ཚུ་ཆ་མཉམ་དྲི་བ་ཅིན་ང་བཅས་ར་རྩ་ལྟུང་འདི་ཚུ་གི་བཤད་པ་འདི་ལོགས་སུ་སྦེ་ར་རྐྱབ་སྟེ་གི་ཡོད། ད་ཨ་ནི་འབདཝ་ད་ལུ་ཏེ་འདི་ནང་ལུ་བཤད་པ་ཅིན་ལེ་ཤ་ཡང་ཡོད་གསུངས་མས། བྲིས་རིས་མ་ལངམ་སྦེ་ད་དེ་ཚུ་ཕར་གཞན་ཁ་ལས་ཧ་གོ་དགོ་ཟེར། ད་ཁྱད་པར་སྤྱན་རས་གཟིགས་ཀྱི་དམ་ཚིག་ད་ང་བཅས་ཀྱིས་ཨ་ནི་སེམས་ཁར་བཞག་དགོཔ་འདི་ང་བཅས་ར་སྤྱན་རས་གཟིགས་ཀྱི་ཆོས་སྒོ་ལུ་ཞུགས། 11ཞལ་སྒྲུབ། སྨྱུང་གནས་སྲུང་། མ་ཎི་བགྱང་། ད་འཕགས་པ་11ཞལ་ཡི་དམ་ལུ་བསྟེན་ཏེ་འབད་མི་འདི་ཚུ་གི་ཁྱད་པར་སྤྱན་རས་གཟིགས་ཀྱི་དམ་ཚིག་འདི་བྱང་ཆུབ་ཀྱི་སེམས་ག་ཅི་ལོ། བྱང་སེམས་རིན་པོ་ཆེའི་ཞལ་གདམས་ཀྱི་སྙིང་པོ་འདི་ག་ཅི་འདུག་ཟེར་བ་ཅིན། རང་ལ་ཉེས་པ་མེད་བཞིན་དུ་ཕ་རོལ་པོའི་ཁྲོ་བ་ཟེར། ད་གཙོ་བོ་འདི་ཨ་ནི་འདི་ཚུ་ང་བཅས་ཀྱིས་དང་ལེན་འབད་དགོ་གསུངས་མས། རང་ལུ་ཉེས་པ་ག་ནི་མེད་བཞིན་དུ་ཏེ་ད་རང་གཞན་ཕ་རོལ་པོ་གིས་རང་ལུ་ཁྲོ་བ། དེ་ལས་གཤེ་བ་ཟེར་བ་ཅིན་འཐམ་འཚོལ་ཏེ་ཚོགས་བདའ་བཏང་ནི། བརྡེག་པ་ཟེར་བ་ཅིན་རང་མགུ་དྲང་ནི། དེ་ལས་མཚང་འབྲུ་བ་ཟེར་བ་ཅིན་རང་གི་སྐྱོན་ཏེ་ད་སྟོན་འདི་གིས་རོགས་ཀྱིས་ཨ་ནི་ཚུ་སྦེ་འོངམ་ད་ལུ་ཨ་ནི་གིས་ལན་རྐྱབ་ནི་མི་འོང་གསུངས་མས། ཏེ་ད་ཁ་གིས་སྨྱུང་གནས་ཕྱག་100ཅིག་སྲུང་ཡི་ལོ་200སྲུང་ཡི་ལོ་1000སྲུང་ཡི་ཟེར་འབད་ས་ཅི་རུང་དོན་དུ་ལུ་ངོ་མ་འདི་ང་བཅས་ར་ནཱ་སེམས་འདི་ལུ་སྦོབ་མ་རྐྱབ་པ་ཅིན་ཏེ་ད་ཁུངས་མིན་ནུག་པ་སྨོ། ད་ཉིནམ་གཅིག་ལུ་མ་ཎི་100ཅིག་གིས་བགྱང་མ་ཚུགས་རུང་ཁྱད་མིན་ནུག། ཏེ་རྩ་བ་ར་ང་བཅས་ཀྱི་སེམས་འདི་ལུ་སེམས་འདི་གུ་སྦོབ་རྐྱབ་ཚུགསཔ་ཅིག། ང་བཅས་ད་སོ་སོ་ནང་འཁོད་ལུ་འཁོར་བ་འདི་ག་གིས་འཁོར་བཅུགཔ་མས། ང་བཅས་ཀྱི་སེམས་འདི་བཏུལ་མ་ཚུགས་པར་ང་བཅས་ཀྱི་རྒྱུད་ལུ་ཡོད་པའི་གི་བདག་འཛིན་ཉོན་མོངས་པ་འདི་བཏུལ་མ་ཚུགས་པར་འཁོར་བ་འཁོརཝ་མས། ད་ལྟོ་ཡང་ཨ་ནི་རྒྱུད་ལུ་ཡོད་པའི་བདག་འཛིན་ཉོན་མོངས་པ་འདི་གུ་སྦོབ་མ་རྐྱབ་འདྲཝ་ཅིག་འབད་བ་ཅིན་ཏེ་མ་ཎི་དུང་ཕྱུར་སྦེ་བཏོན་རུང་བཏོན་ག་ཅི་ར་འབད་རུང་འབད་འཁོར་བ་ལས་གྲོལ་ཚུགས་པར་ལཱ་ཁག་རྐྱབ་འོང་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་ད་ཨ་ནི་འདི་ཚུ་གཙོ་བོ་འདི་ང་བཅས་ར་ཆོས་ཆོས་ཟེར་མི་འདི་ཏེ་ད་ཕར་ལས་ཚུར་རོགས་ཀྱིས་རང་ལུ་གནོད་པ་བསྐྱལ་ཏེ་འོང་མི་གནས་སྐབས་ནང་ལུ་ཏེ་ཨ་ནི་གི་བྱུང་མི་གི་ཚེ་ནང་ལུ་ཏེ་ང་བཅས་ཀྱི་གཉེན་པོ་འདི་དམ་པའི་གི་ཆོས་ཟེར་མི་འདི་ཨ་ནི་ཨིན་མས། ངོ་མ་འདི་ཕ་རོལ་པོ་གཞན་གྱིས་རང་ལུ་ཁྲོ་བ་དོན་དག་ག་ནི་མེད་པར། དེ་བཟུམ་སྦེ་དོན་དག་ག་ནི་མེད་པར་རང་ལུ་འཐམ་འཚོལ་མི་གཤེ་བ། དོན་དག་ག་ནི་མེད་པར་རང་ལུ་བརྡེག་པ། དེ་ལས་དོན་དག་ག་ནི་མེད་པར་རང་གི་སྐྱོན་མཚང་འབྲུ་བ་ལ་སོགས་པ་འདི་ཚུ་ལུ་ང་བཅས་ཀྱིས་ཏེ་ད་འཕགས་པ་སྤྱན་རས་གཟིགས་ཡི་དམ་ལུ་བསྟེན་སྨྱུང་གནས་ཀྱི་ཉམས་ལེན་འབད་མི་ཅིག་འབད་བ་ཅིན་ལན་མི་ལྡོན་པའི་དགེ་སྦྱོང་གི་ཆོས་བཞི་ཟེར། ཨ་ནི་དགེ་སྦྱོང་གི་ཆོས་བཞི། ཁྲོ་བ་ལ་ཡང་སླར་མི་ཁྲོ། གཤེ་བ་ལ་ཡང་སླར་མི་གཤེ། བརྡེག་པ་ལ་ཡང་སླར་མི་བརྡེག། མཚང་འབྲུ་བ་ཡང་སླར་མི་འབྲུ་ཟེར། ཨ་ནི་དགེ་སྦྱོང་གི་ཆོས་བཞི་འདི་ད་ལྡན་དགོ་གསུངས་མས། ལུས་ཀྱི་བརྡེག་འཚོག་འཕྲོག་བཅོམ་ཟེར། ད་རོགས་ཀྱིས་རང་ལུ་ལུས་ཀྱི་སྒོ་ནས་བརྡེག་པ། དེ་ལས་བརྡེག་འཚོག་འཕྲོག་བཅོམ་འབད་བ། ངག་གི་ཚིག་རྩུབ་དང་སྐུར་འདེབས་རང་ལུ། དེ་བཟུམ་སྦེ་ཡིད་ཀྱི་ཕྲག་དོག་དང་གནོད་སེམས་ག་ཅི་བྱུང་སྟེ་འབད་ས་ཅི་རུང་དེ་དག་ཐམས་ཅད་དེ་ལས་ད་ལམ་ཁྱེར་ཟེར། འཕགས་པའི་གི་སྐུ་གསུང་ཐུགས་ཀྱི་བྱིན་རླབས་དང་ཟེར། ཏེ་ད་ཆ་མཉམ་ར་ཏེ་རང་གི་སྡིག་པ་དག་ནི་གི་ཆེད་དུ་ཨིན་གསུངས་མས། རང་གི་སྒྲིབ་སྦྱོང་དུ་ཤེས་པར་བྱ་ཞིང་ཟེར། ཨའོ་ད་དེ་དག་ཐམས་ཅད་ཡི་དམ་གྱི་ལྷ་གིས་ངེ་གི་སྒྲིབ་པ་དག་ནི་སྦྱང་ནི་གི་ཆེད་དུ་གནང་གནངམ་ཨིན་ཟེར། ད་ཨ་ནི་འདི་ཚུ་ལུ་ང་བཅས་ཀྱིས་ད་ཆོས་འབད་ཡི་ཟེར། སྨྱུང་གནས་སྲུང་ཡི་ཟེར། ང་སྤྱན་རས་གཟིགས་སྒྲུབ་ཡི་ཟེར། གཟུངས་སྔགས་སྟོང་བཏོན་ཡི་འབུམ་སྦེ་བཏོན་ཡི་ཟེར། མ་ཎི་དུང་ཕྱུར་སྦེ་བཏོན་ཡི་ཟེར་སླབ་སྟེ་འབད་ས་ཅི་རུང་དོན་དག་ངོ་མ་འདི་གནད་འགག་ངོ་མ་གུ་ལྷོདཔ་ད་ལུ་ཨ་ནི་འདི་ཚུ་ནང་ལུ་ལྷོདཔ་ལས་ཏེ་མི་གཞན་དང་ཐ་མལ་པ་དང་ཁྱད་པར་ག་ནི་མེད་པ་ཅིན་ཏེ་ང་བཅས་ར་ཏེ་ཆོས་སྒྲུབ་ཡི་ཟེར་སླབ་རུང་སྨྱུང་གནས་སྲུང་ཡི་ཟེར་སླབ་རུང་སྙིང་པོ་ག་ནི་མེད་ལགས། ལྟོ་འགྲངས་ཉི་མ་འགྲངས་ཚེ་ཆོས་པའི་གཟུགས། རྐྱེན་ངན་སྡུག་བསྔལ་བྱུང་ཚེ་ཐ་མལ་པ་ཟེར། ལྟོ་འགྲངས་ཉིནམ་དྲུག་ཨ་ནི་སྦེ་སྡོདཔ་ད་ཏེ་མ་ཎི་ཅིག་བགྱང་སྨྱུང་གནས་རེ་སྲུང་ཨའོ་ད་ང་ཆོས་འབད་ཡི་ཟེར། ད་རྐྱེན་ངན་ཅིག་ཕོག་སྟེ་འོངམ་ལས་དེ་ལས་ཨ་ནི་ཆོས་འདི་དྲི་མ་ར་མེདཔ་སྦེ་འགྱོ་བ་ཅིན་ཆོས་འདི་དང་རང་གི་རྒྱུད་འདི་ཐ་དད་སྦེ་འགྱོ་ཡི་གི་རྟགས་ཨིན་མས་པ། ད་ཨ་ནི་འདི་ཚུ་བྱུང་མི་གི་གནས་སྐབས་ནང་ལུ་འཕགས་པ་སྤྱན་རས་གཟིགས་ཀྱི་སྐུ་གསུང་ཐུགས་ཀྱི་བྱིན་རླབས་ཨིན། རང་གི་སྒྲིབ་པ་སྦྱང་ནི་གི་ཆེད་དུ་ཨིན་ཟེར། སྡུག་བསྔལ་སྡིག་པའི་ཆ་ཤིང་ཟེར། རང་ལུ་སྡུག་བསྔལ་དང་གནོད་པ་ག་ཅི་བྱུང་སྟེ་འབད་ས་ཅི་རུང་དེ་དག་ཐམས་ཅད་རང་གི་སྒྲིབ་པ་དག་པའི་གི་ཏེ་གཉེན་པོ་ཨིན་མས། སྒྲིབ་པ་དག་ནི་གི་རྐྱེན་ཨིན་མས། ཨ་ནི་འདི་ཚུ་ལུ་གཞི་བཞག་དགོ་ཟེར། མདོར་ན་སྐྱིད་སྡུག་ཅི་བྱུང་ཡང་འཕགས་པ་ཉིད་ལ་བློ་ལིང་གིས་བསྐྱུར་ཟེར། རང་ལུ་སྐྱིད་རུང་སྐྱིད་པ་ཅིན་འཕགས་པ་སྤྱན་རས་གཟིགས་ཀྱི་ཐུགས་རྗེ་བྱིན་རླབས་ཨིན། འཕགས་པ་བཀའ་དྲིན་ཆེ་ཟེར། ག་དེམ་ཅིག་སྦེ་རང་ལུ་སྡུག་པོ་བྱུང་པ་ཅིན་དེ་རང་གི་ཚེ་སྔོན་གྱི་ལས་ཨིན། འཕགས་པ་ཐུགས་རྗེ་ཆེན་པོ་གིས་ངེ་གི་ལས་སྒྲིབ་སྦྱང་ནི་གི་ཆེད་དུ་ལུ་གནངམ་ཨིན་ཟེར། མདོར་ན་སྐྱིད་སྡུག་ཅི་བྱུང་ཡང་འཕགས་པ་ཉིད་ལ་བློ་ལིང་གིས་བསྐྱུར། རང་དང་སེམས་ཅན་ཀུན་གྱི་ལུས་ཐུགས་རྗེ་ཆེན་པོ་ཟེར། བདག་གཞན་ལུས་ནི་འཕགས་པའི་སྐུ། སྒྲ་གྲགས་ཡི་གེ་དྲུག་པའི་དབྱངས། དེ་ལས་དྲན་རྟོག་ཡེ་ཤེས་ཆེན་པོའི་ངང་ཟེར། ཨ་ནི་འབདཝ་ད་ལུ་ཏེ་རང་དང་སེམས་ཅན་ཐམས་ཅད་ཀྱི་ལུས་ཆ་མཉམ་ར་ཏེ་འཕགས་པ་ཐུགས་རྗེ་ཆེན་པོ་གི་སྐུ། ངག་འདི་ཡི་གེ་དྲུག་མ། ཡིད་འདི་རྣམ་པར་མི་རྟོག་པའི་གི་སྟོང་ཉིད་དང་སྙིང་རྗེ་ཟུང་འཇུག་ཡིན་པ་སྒོམ་སྟེ་གི་སྦེ་ཏེ་གནོད་ལན་འདི་གནོད་པ་གིས་འཇལ་ནི་མེན་གསུངས་མས། ང་བཅས་ར་མ་ཎི་བགྱང་མི་འཕགས་པ་ཐུགས་རྗེ་ཆེན་པོ་བསྟེན་མི་སྙིང་ནས་གསུངས་མི་ཅིག་ཨིན་པ་ཅིན་ཚུར་རོགས་ཀྱིས་རང་ལུ་གནོད་པ་བཀལཝ་ད་ལུ་རང་གིས་དེ་ལུ་ཕན་བཏགས་དགོ་ཟེར། གནོད་ལན་ལུ་ཕན་བཏགས། གཞན་ཕན་འབའ་ཞིག་གི་བསམ་སྦྱོར་ལ་ཟེར། ལྟ་བུ་ན་བུ་རང་དང་གཞན་ཟེར་གྱི་ནང་ལས་ཝའི་གཞན་ཟེར་མི་འདི་ལུ་ཏེ་མནོ་བསམ་ཐེབས་ཅིག་བཏང་སྟེ་གི་སྦེ་ཏེ་ད་ག་ཅི་ལོ་གཞན་ཕན་འབའ་ཞིག་གི་བསམ་སྦྱོར་ལ་ནན་ཏན་མ་བྱས་ན་ཏེ་སྐུ་གསུང་ཐུགས་ཀྱི་དམ་ཚིག་དང་འགལ་ཞིང་ཟེར། ཏེ་རང་འཕགས་པ་སྒྲུབ་པའི་ཟེར་སྤྱན་རས་གཟིགས་ཡི་དམ་བསྟེན་མི་ཟེར་ང་སྨྱུང་གནས་སྲུང་མི་ཟེར་སླབ་རུང་ར་ཏེ་དེ་འཕགས་པ་གིས་ཐུགས་མི་མཉེས་གསུངས་མས། ཨ་ནི་འདི་ཚུ་མ་འབད་བ་ཅིན་ད་ལྟོ་ཡར་ལས་མར་གསུངས་མི་གི་དམ་ཚིག་འདི་ཚུ་མ་འབད་བ་ཅིན་དེ་ལས་དམ་ཚིག་དང་འགལ་ཞིང་འཕགས་པའི་ཐུགས་ཀྱིས་ཁྲེལ་ནས་བྱིན་རླབས་རྒྱང་རིང་དུ་འགྲོ་བས་ཟེར། ད་འཕགས་པ་གི་བྱིན་རླབས་དེ་ཏེ་རང་ལུ་བྱིན་གྱིས་བརླབ་ནི་དེ་ཐག་རིང་སུ་རིང་སུ་རིང་སུ་འགྱོ་འོང་ཟེར་མས། བྱིན་རླབས་རང་དུ་འགྲོ་བས་དེ་རྣམས་དང་མ་འགལ་བ་དང་ཟེར། ཨ་ནི་འདི་ཚུ་དང་མ་འགལཝ་ཅིག་ད་དམ་ཚིག་ལེ་ཤ་ཡོད་པའི་གི་ནང་ལས་ཚུར་བསྡུ་བ་ཅིན་ཁག་ཆེ་ཤོས་དེ་ད་ཨ་ནི་འདི་ཚུ་ཨིན་ཟེར་མས་པ། དེ་རྣམས་དང་མ་འགལ་བ་དང་། གཞན་གྱི་སྡུག་བསྔལ་བདག་གིས་ལེན། བདག་གི་བདེ་སྐྱིད་གཞན་ལ་བྱིན་པ་ལུ་བསླབ་དགོ་གསུངས་མས། བདག་གཞན་བརྗེ་བའི་གི་བྱང་ཆུབ་སེམས་ཟེར་མི་འདི་བདག་དང་གཞན་དུ་མཉམ་པ་དང་བདག་དང་གཞན་དུ་བརྗེ་བ་གིས་ཟེར། དང་པ་ར་བདག་གཞན་མཉམ་པ་སྒོམ་དགོ། བདག་གཞན་མཉམ་པ་སྒོམ་ཟེར་མི་འདི་ད་ལྟོ་ག་ར་ང་བཅས་ར་ལུ་བདེ་བ་འདོད་དོ་བཟུམ་སྦེ་སེམས་ཅན་ག་ར་བདེ་བ་འདོད་པ་ཨིན། རང་ལུ་སྡུག་བསྔལ་མི་འདོད་དོ་བཟུམ་སྦེ་ཆ་མཉམ་སྡུག་བསྔལ་མི་འདོད་པ་ཨིན། ཨ་ནི་ཅོག་ར་འཐདཔ་ད་ལུ་དེ་ལས་བྱང་ཆུབ་ཀྱི་སེམས་ཟེར་མི་འདི་ཉམས་ལེན་འབད་དགོཔ་ལས་དང་པ་ར་བདག་གཞན་མཉམ་པ་ཨིན་པ་དེ་ཧ་གོ། བདག་གཞན་མཉམ་པ་དེ་གི་སྟེང་ནས་ག་ཅི་འབད་དགོ། ཏེ་བདག་གཞན་བརྗེ། ཏེ་བདག་གཞན་འདི་ག་དེ་སྦེ་བརྗེཝ་སྨོ་ཟེར་བ་ཅིན་རང་གི་བདེ་བ་འདི་ཏེ་གཞན་ལུ་བྱིན། གཞན་གྱི་སྡུག་བསྔལ་འདི་ཏེ་རང་གིས་ལེན་པ་ཅིན་ཨ་ནི་ལུ་བདག་གཞན་བརྗེ་བ་ཟེར་ཨིན་མས། ཨ་ནི་འབདཝ་ད་གཞན་གྱི་སྡུག་བསྔལ་བདག་གིས་ལེན། བདག་གི་བདེ་སྐྱིད་གཞན་ལ་སྦྱིན་པ་ལུ་ཏེ་མར་ལས་ཡར་ལྷབ་དགོ་གསུངས་མས། ཐེངས་པོ་ཅིག་ནང་ཏེ་འགྱོ་ཚུགས་མི་ག་ཡང་མེད། སེམས་ཅན་ཐམས་ཅད་བདག་ཁོ་ནས་སངས་རྒྱས་ཀྱི་ས་ལ་འགོད་པའི་ཆེད་དུ་དགེ་བའི་ལས་བགྱིད་དོ་སྙམ་པའི་བྱང་ཆུབ་ཀྱི་སེམས་དང་མི་འབྲལ་ངང་ཟེར། ང་བཅས་ར་མ་ཎི་བགྱང་རུང་སྨྱུང་གནས་སྲུང་རུང་ཕྱག་འཚལ་རུང་འཕགས་པ་བཅུ་གཅིག་ཞལ་གྱི་གཟུངས་སྔགས་རིང་ཐུང་ག་ཅི་བགྱང་སྟེ་འབད་ས་ཅི་རུང་སེམས་ཅན་ཐམས་ཅད་ང་རྐྱངམ་གཅིག་གིས་སངས་རྒྱས་ཀྱི་ས་ལུ་བཀོད་ནི་ཨིན། དེ་གི་ཆེད་དུ་ལུ་ད་རེས་བདག་གིས་མ་ཎི་བགྱང་མི། དེ་གི་ཆེད་དུ་ལུ་སྨྱུང་གནས་སྲུང་མི། དེ་གི་ཆེད་དུ་ལུ་འཕགས་པའི་གི་སྐུ་སྒོམ་ནི་མནོ་སྟེ་གི་དགེ་བའི་ལས་བགྱིད་དོ་སྙམ་པའི་བྱང་ཆུབ་ཀྱི་སེམས་དང་མི་འབྲལ། བྱང་ཆུབ་ཀྱི་སེམས་ཟེར་མི་འདི་ཨ་ནི་ཨིན། བྱང་ཆུབ་ཀྱི་སེམས་ཟེར་མི་འདི་འདི་མ་ཤེས་ཤེས་ཤེས་ར་འདྲཝ་སྦེ་ཨའི་འདི་ཟེར་ཨའི་སྙིང་རྗེ་ཨའི་སྨོ་ཟེར་སླབ། ད་དོན་དག་ངོ་མ་འདི་ལྷོདཔ་ད་ལུ་འབད་ཅི་ཆ་མཉམ་ར་རང་གི་དོན་དག་སྦེ་མནོ་བསམ་བཏང་ཚད་ཅིག་ཆ་མཉམ་ར་རང་ལུ་དགོ་པའི་གི་མནོ་བསམ་སྦེ་སྡོད་པ་ཅིན་དེ་བྱང་ཆུབ་ཀྱི་སེམས་མེན། བྱང་ཆུབ་ཀྱི་སེམས་ཟེར་མི་འདི་ལཱ་ག་ཅི་ར་འབད་དེ་འབད་ས་ཅི་རུང་རང་ཉིད་རྐྱངམ་གཅིག་གི་དོན་དག་ལུ་མེན་པར་ཞིནམ་ད་སེམས་ཅན་ཐམས་ཅད་སངས་རྒྱས་ཀྱི་ས་ལུ་བཀོད་ནི། སེམས་ཅན་ཐམས་ཅད་འཁོར་བའི་གི་སྡུག་བསྔལ་ལས་བསྒྲལ་ནི་གི་ཆེད་དུ་ལུ་ང་གིས་ད་རེས་མ་ཎི་བགྱང་ནི། སེམས་ཅན་ཐམས་ཅད་འཁོར་བའི་སྡུག་བསྔལ་ལས་བསྒྲལ་ཏེ་གི་སངས་རྒྱས་ཀྱི་ས་ལུ་བཀོད་ནི་གི་ཆེད་དུ་ལུ་ང་སྨྱུང་གནས་སྲུང་ནི་ཟེར་ཨ་ནི་བཟུམ་མའི་གི་སེམས་འདི་ལུ་ཏེ་བྱང་ཆུབ་ཀྱི་སེམས་ཟེར། བྱང་ཆུབ་ཀྱི་སེམས་ཟེར་མི་འདི་མིག་ཏོ་ནང་ལུ་མིག་ཆུ་འབག་འབག་བཏང་ཕུལ་སྐྱེམས་བདུད་རྩི་བཏབ་སྦེ་སྡོད་དེ་འབད་ས་ཅི་རུང་དོན་དག་ངོ་མ་ལཱ་ངོ་མ་འདི་འབད་ག་ལས་ཏེ་ཆ་མཉམ་ར་ཏེ་ལེགས་ཤོམ་ད་རང་དགོ། བཟོ་འདི་གཞན་ལུ་བྱིན་དགོ། བདེ་བ་འདི་རང་གིས་འདོད་དགོ། སྡུག་བསྔལ་འདི་གཞན་ལུ་སྤྲོད་དགོ་པའི་མནོ་བསམ་འབད་བ་ཅིན་དེ་ནང་ལུ་བྱང་ཆུབ་སེམས་ཀྱི་དྲི་མ་ར་མ་གོས་ཟེར། ཏེ་བྱང་ཆུབ་ཀྱི་སེམས་ཟེར་མི་འདི་ར་ཧ་གོ་དགོ་སྨོ། ད་ཨ་ནི་འདི་ཚུ་ལུ་བྱང་ཆུབ་ཀྱི་སེམས་དང་མི་འབྲལ་བའི་ངང་ནས་ཉིན་རེ་ལ་འཕགས་པའི་བསྐྱེད་རིམ་ཐུན་རེ་ལྟ་བུ་ན་བུ་ཏེ་ད་དྲོ་པ་ལས་ཕྱི་རུ་ཚུན་ཚོད་འབད་ལོང་མི་འདི་འབད་ས་ཅི་རུང་ཏེ་ཉིནམ་གཅིག་ལུ་འཕགས་པའི་གི་བསྐྱེད་རིམ་ཚར་གཅིག་ཐུན་གཅིག་དེ་ཅིག་སྒོམ། གཟུངས་སྔགས་རབ་བརྒྱ་རྩ་ཨ་ནི་གཟུངས་སྔགས་ན་མོ་རཏྣ་ཏཱ་ཡ་ཡ་ཟེར་མི་ད་མ་ང་གིས་དཔེ་ཆ་འཐུ་སྦེ་སྦེ་སླབ་གེ། ན་མོ་རཏྣ་ཏཱ་ཡ་ཡ་ཟེར་མི་འདི་རབ་བརྒྱ་རྩ། དེ་ལས་འབྲིང་21། དེ་ལས་ཚར་21། ཐ་མ་ཏེ་ཚར་15དེ་རེ་མ་ཆག་པར་བགྱང་། དེ་ལས་ རིམ་པ་བཞིན་དུ་སྦེ་མ་ཎི་ག་བགྱང་ཚུགསཔ་ཅིག་རབ་བྱུང་པ་ཅིན་ཏེ་ཁྲི་དང་འབུམ། འབད་མ་ཚུགས་པའི་འོག་ལས་སྟོང་ཡང་། དེ་འབད་མ་ཚུགས་པའི་འོག་ལས་མ་ཎི་ཕྲེང་སྐོར་རེ་དེ་རེ་མ་ཆག་པར། སྤྱོད་ལམ་རྣམ་བཞི་རང་ཉིད་གང་ལ་གོམས་པའི་རྣལ་འབྱོར་དང་བསྲེས་ཏེ་ཟེར། ཏེ་སྤྱོད་ལམ་རྣམ་པ་བཞི་ར་ང་བཅས་ཀྱིས་བཟའ་བ་ཉལ་བ་འགྲོ་བ་འདུག་པ་ཟེར། ད་ཨ་ནི་སྤྱོད་ལམ་རྣམ་པ་བཞི་འདི་འགྲོ་འཆག་ཉལ་འདུག་གི་སྤྱོད་ལམ་བཞི་ཟེར། ཨ་ནི་སྤྱོད་ལམ་རྣམ་པ་བཞི་འདི་ང་བཅས་ར་ལྟ་བུ་ན་བུ་མི་ཚེ་ནང་གི་འགྲོ་སྟངས་ཨིན། ཨིན་མས། ལྟ་བུ་ན་བུ་གི་ཏེ་ང་བཅས་ཀྱི་ཏེ་ད་དེ་ད་ང་བཅས་ར་མ་ཤི་གི་ནང་འཁོད་ལུ་ཏེ་ང་བཅས་ཏེ་ད་དེ་དང་འབྲེལ་ཏེ་གི་འདུག་གོ་སྨོ། བཟའ་ནི་ཡར་ལོང་ནི་མར་ཉལ་ནི་ཏེ་ད་ཨ་ནི་འདི་ཚུ་ཏེ་ད་ང་བཅས་ཀྱི་ལྟ་བུ་ན་བུ་གི་སྤྱོད་ལམ་ཨིན་ལགས། སྤྱོད་ལམ་རྣམ་བཞི་རང་ཉིད་གང་ལ་གོམས་པའི་རྣལ་འབྱོར་དང་ཟེར། ཨ་ནི་རྣལ་འབྱོར་འདི་ཏེ་ལྟ་བུ་ན་བུ་རང་གི་སྤྱོད་ལམ་དང་བསྲེས་ཏེ་གི་སྦེ་ཏེ་དགེ་སྦྱོང་ཆུ་ཡི་རྒྱུན་ལྟ་བུའི་ཟེར། དགེ་སྦྱོང་འདི་ཏེ་ད་ལཱ་ག་ཅི་ར་འབད་དེ་འབད་ས་ཅི་རུང་རང་གི་ལཱ་ནང་བཙུགས་ཏེ་གི་འབད་ཚུགསཔ་ཅིག་དགོ་ཟེར། དཔེར་ན་ལུ་ཏེ་གོམ་གཅིག་སྤོ་སྟེ་འགྱོ་ས་ཅི་རུང་འཕགས་པ་སྤྱན་རས་གཟིགས་རང་གི་ཕྱག་ལྟག་གཡས་པ་ལུ་སྒོམ། རང་ཉིད་འཕགས་པ་སྤྱན་རས་གཟིགས་སྐོར་ར་རྐྱབ་པའི་གི་ཚུལ་དུ་ལུ་ལམ་འགྱོ། ཟས་ཅིག་ཟ་སྟེ་འབད་ས་ཅི་རུང་འཕགས་པ་སྤྱན་རས་གཟིགས་རང་གི་མགྲིན་པ་ལུ་སྒོམ། འཕགས་པ་སྤྱན་རས་གཟིགས་ལུ་མཆོད་པ་ཕུལ་བའི་ཚུལ་སྦེ་སྒོམ། ཨ་ནི་སྦེ་ཨ་བུ་ཅིག་རྩ་བ་བཀལ་ཏེ་སྡོད་དེ་འབད་ས་ཅི་རུང་འཕགས་པ་སྤྱན་རས་གཟིགས་སྤྱི་གཙུག་ལུ་སྒོམ། རང་ཉིད་འཕགས་པ་སྤྱན་རས་གཟིགས་ལུ་དབང་ཞུ་བའི་གི་མོས་པ་དང་བཅས། དེ་ལས་ག་ཅི་ལོ་ཞག་གཅིག་ཉལ་ཏེ་འབད་ས་ཅི་རུང་འཕགས་པ་སྤྱན་རས་གཟིགས་རང་གི་སྙིང་མེ་ཏོག་པདྨ་འདབ་མ་ལྟ་བུ་ཟེར། དེའི་གི་སྟེང་དུ་ལུ་འཕགས་པ་སྤྱན་རས་གཟིགས་ཟེར། འཕགས་པ་སྤྱན་རས་གཟིགས་ཀྱི་སྐུ་གསུང་ཐུགས་ཀྱི་བྱིན་རླབས་ཀྱིས་ཏེ་རང་གི་སྙིང་དེ་འོད་གསལ་དུ་སྦྱངས་པ་སྦེ་ཨ་ནི་སྦེ་འབད་བ་ཅིན་ཏེ་འགྲོ་འཆག་ཉལ་འདུག་གི་སྤྱོད་ལམ་ག་ཅི་ར་འབད་དེ་འབད་ས་ཅི་རུང་ཏེ་འཕགས་པ་སྤྱན་རས་གཟིགས་ཀྱི་རྣལ་འབྱོར་དང་མ་འབྲལ་གྱི་སྒོ་ནས་སྦེ་ཚོགས་གཉིས་ཡར་ལྡན་དུ་སྤེལ་བར་བྱའོ་ཟེར། ཚོགས་གཉིས་འདི་ད་ཨ་ནི་སྦེ་ཏེ་དགེ་བ་ཁ་ཤོར་ལག་ཤོར་ཟེར་ཏེ་འགྱོ་ཐངས་འདི་ཨ་ནི་སྦེ་འགྱོ་དགོ་ཟེར་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་གསུང་ཚུལ་གྱི་ནང་འཁོད་ལུ་ད་ནཱ་ལས་མར་བཤད་པ་ཅིན་ལེ་ཤ་འདུག། ཏེ་དེ་ཚུ་ཕན་ཡོན་གྱི་རིམ་པ་འདི་ག་ར་ཅོག་ར་འཐདཔ་སྦེ་ལགས། ཏེ་ཕན་ཡོན་གྱི་རིམ་པ་ཅོག་ར་འཐདཔ་ལས་བརྟེན་ཏེ་གི་སྦེ་ཏེ་ལ་ལུ་ཅིག་ནང་དཔེ་ཆ་ཡང་མི་འོང་། ད་ཨ་ནི་སྦེ་འབད་དེ་འབདཝ་ད་ལུ་ད་ལོགས་སུ་སྦེ་བཤད་དགོཔ་ཅིག་མིན་ནུག། ཏེ་དེ་ནང་ལུ་ཏེ་ད་དོན་དག་འདི་ག་ར་ང་གིས་ཨ་ནི་སྦེ་བལྟཝ་ད་ལུ་ཕན་ཡོན་གྱི་རིམ་པ་འདི་ཚུ་ག་ར་ཅོག་ར་འཐདཔ་སྦེ་ལགས། ད་ཨ་ནི་སྦེ་འབདཝ་ད་ལུ་ད་ད་རིས་ཀྱི་ང་བཅས་ར་ཏེ་ཡན་ལག་བརྒྱད་པའི་གི་གསོ་སྦྱོང་སྨྱུང་གནས་ཀྱི་སྒྲུབ་ཐབས་དང་འབྲེལ་བའི་ཕན་ཡོན་མདོར་བསྡུས་སྐལ་ལྡན་ངལ་གསོ་ཟེར་མི་འདི་ཏེ་ད་ང་ལུ་ལུང་དང་དེ་མེན་ག་ནི་མེད་ལགས། ཕྲང་སྟེ་ར་ཞུ་དགོ། ཨིན་རུང་ཏེ་དེ་ནང་ལུ་ལ་ལུ་ཅིག་གིས་ད་ཁོང་ལུ་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར། ཏེ་ང་ལུ་ད་ཨ་ནི་གི་ད་ཚིག་འགྲེལ་ཅིག་མར་རྐྱབ་གནང་ཟེར། ཏེ་ད་རོགས་ནེ་ནང་ལྟ་བུ་ན་བུ་སྨྱུང་གནས་སྲུང་མི་གི་ཏེ་ཁོང་ཨ་ནི་ལེ་ཤ་ཡོད་ལགས། ད་ཨ་ནི་འདི་ཚུ་གིས་ང་ལུ་སླབ་ལས་བརྟེན་ཏེ་གི་སྦེ་དེ་ལས་ད་ཁོང་རོགས་ལྟ་བུ་ན་བུ་ཆོས་དེ་ལུ་ཉམས་ལེན་འབད་དེ་ལུ་སྤྲོ་བ་སྐྱེ་སྡོད་མི་མས། དེ་དང་ཅོག་ར་འཐདཔ་སྦེ་ཏེ་ང་བཅས་ར་དེ་ནང་ལུ་སྨྱུང་གནས་ཀྱི་ཚོགས་པ་ནང་ལུ་ཡོད་མི་ཆ་མཉམ་ར་སྨྱུང་གནས་དོན་དུ་གཉེར། སྨྱུང་གནས་ལུ་སྤྲོ་བ་སྐྱེ། སྨྱུང་གནས་ལུ་ཡི་དམ་འབད། སྨྱུང་གནས་ཀྱི་སྒོ་ལས་ཉམས་ལེན་འབད་མི་ཙང་ཙང་འབདཝ་ད་ལུ་ག་ལུ་ར་ཏེ་ཕན་ཐོགས་ཏེ་འབད་ས་ཅིག་རུང་ཏེ་ང་ར་གིས་ཏེ་རང་གིས་ཏེ་སྨྱུང་གནས་ཆ་ཅིག་དུས་རེ་རེ་སྦེ་སྲུང་མ་ཚུགས། ཨིན་རུང་ཏེ་ད་ཅི་ཡར་འགོ་ལས་ཆོས་བཤད་པའི་གི་ཕན་ཡོན་ལེ་ཤ་ཅིག་ར་གསུངས་ཏེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་གཞན་ལུ་ཕནམ་ཅིག་ཡོད་པ་ཅིན་ཏེ་ག་ར་ཆོས་མས། ཆོས་ཟེར་མི་འདི་ར་ཏེ་ད་ཕན་པ་ཅིག་ལུ་སླབ་ཨིན་པས་སྨོ་ལགས། ཏེ་མ་ཕན་པ་ཅིན་འདི་ཏེ་ཁོ་ཆོས་ཟེར་མི་སླབ་ནི་མས། ཏེ་ཆོས་ཟེར་མི་འདི་ཏེ་གཞན་ལུ་ཕན་ཐོགས་ནི་ཅིག་མདོར་བསྡུ་བ་ཅིན་ཨ་ནེམ་ཅིག་མས། བྱང་ཆུབ་ཀྱི་སེམས་ཟེར་མི་འདི་ལཱ་ག་ཅི་ར་འབད་དེ་འབད་ས་ཅིག་རུང་རང་ཉིད་རྐྱངམ་གཅིག་ང་ང་ཟེར་མི་གི་བློ་འདི་ཏེ་ད་ལྷང་ལྷང་འདི་མེན་པར་ཞིན་ན་བདག་དང་གཞན་ཟེར་མི་ནང་ལས་གཞན་ཝའི་ཨ་ནི་གཞན་ནི་སེམས་ཅན་ཐམས་ཅད་ཀྱི་ཆེད་དུ་ལུ་ང་གིས་མ་ཎི་ཅིག་བགྱང་རུང་སྐོར་ར་ཅིག་རྐྱབ་རུང་ཕྱག་ཅིག་འཚལ་རུང་ཨ་ནི་གིས་སེམས་ཅན་ཐམས་ཅད་ཀྱི་སྡིག་པ་དག་བཅུག། ཨ་ནི་གིས་སེམས་ཅན་ཐམས་ཅད་སངས་རྒྱས་ཀྱི་གོ་འཕང་ཐོབ་པའི་གི་རྒྱུར་གྱུར་ཅིག་ཟེར་བའི་གི་གཞན་གྱི་སེམས་འདི་དང་མ་འབྲེལ་བ་ཅིག་ཡོད་པ་ཅིན་གཞན་ལུ་ཕན་པའི་གི་བློ་འདི་དང་མ་འབྲེལ་བ་ཅིག་ཡོད་པ་ཅིན་ཨ་ནི་ལུ་གཞན་ཕན་བྱང་ཆུབ་ཀྱི་སེམས་ཟེར་ད་ཨ་ནི་སྦེ་གསུངམ་ཨིན་པས། ད་ཨ་ནི་འདི་ཚུ་ལུ་ང་བཅས་ར་ལྟ་བུ་ན་བུ་ཏེ་ད་ཆོས་འབད་ཡི་ཟེར་ཏེ་ད་ལོགས་སུ་ཅིག་སྦེ་ཏེ་ང་གིས་འབད་བ་ཅིན་གནམ་མེད་ས་མེད་ཏེ་མ་འདྲཝ་ཅིག་རོགས་དང་མ་འདྲཝ་ཅིག་ཏེ་ག་ནི་འབད་དགོཔ་མིན་ནུག། རྩ་བ་ར་ང་བཅས་ར་ལུས་ངག་ཡིད་གསུམ་གྱི་བྱ་སྤྱོད་འདི་ད་ལྟོ་ད་འཕགས་པ་སྤྱན་རས་གཟིགས་ཡི་དམ་ལུ་བརྟེན་ནི་བཟུམ་ཅིག་གི་དབང་དུ་བཏང་བ་ཅིན་ལུས་འཕགས་པའི་གི་སྐུ་ལུ་ག་དེ་དྲག་དྲག་གསལ། ངག་ཡི་གེ་དྲུག་པ་འདི་གི་སྒོ་ལས་ག་དེ་དྲག་དྲག་གཞན་ལུ་སླབ་ནི་གི་ཚིག་གཏམ་ངན་པ་ཚིག་རྩུབ་ངག་འཁྱལ་ལ་སོགས་པ་རྫུན་ལ་སོགས་པ་ག་དེ་དྲག་དྲག་སྤང་སྟེ་གི་སྦེ་ཏེ་ང་བཅས་ར་ངག་འདི་གིས་འཕགས་པ་ཐུགས་རྗེ་ཆེན་པོ་སྤྱན་རས་གཟིགས་ཀྱི་ད་སྐུ་གསུང་ཐུགས་ཀྱི་ཆེ་ཡོན་ཏན་བརྗོད་པ། འཇིག་རྟེན་མགོན་པོ་གི་བསྟོད་པ། དེ་བཟུམ་སྦེ་འཕགས་པ་སྤྱན་རས་གཟིགས་ཀྱི་གཟུངས་སྔགས་རིང་ཐུང་ལ་སོགས་པ་ག་དེ་དྲག་དྲག་ལྷག་པར་དུ་མ་ཎི་འདི་ལུ་སྙིང་པོ་བཏོན། སེམས་འདི་གིས་བྱང་ཆུབ་ཀྱི་སེམས་རིན་པོ་ཆེ་འདི་དང་མ་བྲལ་བའི་སྒོ་ནས་ག་ཅི་ར་འབད་དེ་འབད་ས་ཅི་རུང་རང་དང་གཞན་ཟེར་གྱི་ནང་ལས་གཞན་འདི་ལུ་ཨ་ཙི་ཙི་བརྩི་བཀུར་ཆེ་སུ་ཅིག་སྦེ། ད་ཨ་ནི་སྦེ་མནོ་བསམ་བཏང་སྟེ་འབད་བ་ཅིན་ང་བཅས་ཀྱི་མི་ཚེ་འདི་ཏེ་ད་ཆོས་འབད་ཡི་ཟེར་ལོགས་སུ་ཅིག་སྦེ་གནམ་མེད་ས་མེད་ཀྱི་ཁྲོག་ཁྲོ་ཅིག་ད་ཁོ་ཆོས་འབད་བར་འགྱོཝ་མས་ཟེར་གནམ་མེད་ས་མེད་ཀྱི་ས་ཆ་ཐག་རིང་ས་ཅིག་ཁར་ལུ་འགྱོ། དེ་ལས་མཚམས་བཅདཔ་ཨིན་མས་ཟེར་བུ་ག་དམ་བཅབ། དེ་ལས་ད་འབདན་གྲུབ་ཐོབ་ཨིན་མས་ཟེར་མགུ་ཏོ་ཐོར་ཅོག་བཅིངས། ད་འབདན་ཁོ་སྔགས་པ་ཨིན་མས་ཟེར་ཧུང་ཧུང་དང་ཕེ་ཕེ་ཟེར་མི་ཅིག་འབད་མ་ཚུགས་ཏེ་འབད་ས་ཅི་རུང་རང་གི་མི་ཚེ་འདི་དགེ་བ་གི་ངང་ལུ་སྐྱེལ་ཚུགསཔ་ཅིག་འཕགས་པ་ཐུགས་རྗེ་ཆེན་པོའི་གི་ཏེ་རྗེས་འཇུག་ ཡིན་པ་ལུ་ཡིན་པ་རྟག་ཏུ་སྦེ་འགྱོ་ཚུགསཔ་ཅིག་ཏེ་དེ་གིས་མི་ཐོན་ག་ཟེར་ཏེ་ང་རའི་གི་ཚོར་སྣང་དེ་སྦེ་བྱུང་ཡི་ཟེར་ཞུ་ནི། ད་ད་སོ་སོའི་ནང་འཁོད་ལུ་ང་གིས་ད་ཨ་ནི་གསོ་སྦྱོང་ཡན་ལག་བརྒྱད་པའི་གི་ཕན་ཡོན་བཤད་པའི་གི་དགེ་བའི་རྩ་བ་འདི་གིས་ཏེ་རང་རྐྱངམ་གཅིག་མེན་པར་ཞིན་ན་རང་གཞན་སེམས་ཅན་ཐམས་ཅད་ཆ་མཉམ་ར་ཁམས་གསུམ་འཁོར་བའི་སྡུག་བསྔལ་ལས་གྲོལ། རྣམ་མཁྱེན་སངས་རྒྱས་ཀྱི་གོ་འཕང་ཅིག་དང་ལྷག་པར་དུ་ཏེ་ང་བཅས་ར་འཕགས་པ་ཐུགས་རྗེ་ཆེན་པོ་སྤྱན་རས་གཟིགས་ཀྱི་ཏེ་ད་ཞིང་ཁམས་རི་བོ་པོ་ཏ་ལ་དང་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་འདི་ཚུ་ནང་སྐྱེས། ཏེ་ང་བཅས་ར་སྙིང་ནས་ཉམས་ལེན་འབད་མི་ད་རེས་ཆོས་ང་གིས་བཤད་མི་ཁྱེད་ཀྱིས་ཉན་མི་ཆ་མཉམ་ར་ཏེ་རང་གཞན་སེམས་ཅན་ཐམས་ཅད་ཆ་མཉམ་ར་ཏེ་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ནང་ལུ་ཏེ་རྒྱལ་བ་འོད་དཔག་མེད་དང་འཕགས་མཆོག་སྤྱན་རས་གཟིགས་བྱང་ཆུབ་སེམས་དཔའ་མཐུ་ཆེན་ཐོབ་ལ་སོགས་པ་རྣམས་ཀྱི་སྐུ་མདུན་ལུ་ཏེ་ང་བཅས་ར་མེ་ཏོག་པདྨའི་སྦུབས་ལས་རྫུས་ཏེ་སྐྱེས། དེ་ནང་ལུ་བཞུགས་པའི་གི་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ཀྱི་ཞལ་མཇལ་གསུང་ཐོས་དམ་པའི་ཆོས་ཀྱི་བདུད་རྩི་ཟབ་མོ་ཉམས་སུ་མྱོང་ཞིན་ན་ང་བཅས་ར་ཆ་མཉམ་ར་ཏེ་ད་ས་དང་ལམ་གྱི་ཡོན་ཏན་རྫོགས་ཏེ་གི་སྦེ་ཏེ་རྣམ་མཁྱེན་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་པའི་གི་རྒྱུར་གྱུར་ཅིག་ཟེར་བསྔོ་བ་དང་སྨོན་ལམ་དང་འབྲེལ་ཏེ་གི་སྦེ་ཏེ་ད་བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཤིང་། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང་། བྱས་དང་བྱེད་འགྱུར་བྱེད་བཞིན་བྱེད་པ། བཟང་པོ་ཅི་མཆིས་དེ་འདྲའི་ས་དག་ལ། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག་ཟེར་ད་ནཱ་མི་ཤོང་མི་ཨམ་ཅིག་བཞག་དགོ་པས་ལགས།